ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམས་ཅད་ཁ་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ལྟོ་གི་ལས་རིམ་འདི་ནང་ལུ་ཏེ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་འོང་། དེ་གི་རྟིང་ཤུལ་ད་ཏེ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་གེ། ཏེ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཕུལ་གེ། སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་གནངས་ཚེ་ལས་འགོ་བཙུགས་ཚོགས་གནང་ནི་སྦེ་ཡོདཔ་ཨིན། ཏེ་སྤྱི་ཚོགས་ཀྱི་འགོ་བཙུགས་རྟེན་འབྲེལ་འདི་ཁར་ལུ་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ཅིག་གནང་ནི་ཨིནམ་ལས་དེ་གི་མཛད་རིམ་ཚུ་གནངས་ཚེ་དྲོ་པ་ཆུ་ཚོད་9་ལས་དངོས་མཐོང་སྦེ་རྒྱང་བསྒྲགས་ཞུ་འོང་། གསར་སྤང་རྫོང་ཁག་ནང་གླངམོ་ཆེ་ཚུ་གི་རྒྱུ་དངོས་ཚུ་མེདཔ་བཏང་མི་གི་གནད་དོན་འདི་ཡུདཔ་ཅིག་ཉིན་ལྟར་བཞིན་དུ་སྦེ་ར་ཐོན་དོ་ཡོདཔ་ལས་ཏེ་མིའི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན་མས། དེ་བཟུམ་སྦེ་ད་ས་དྲོ་པ་ཆུ་ཚོད་4:30་དེ་ཅིག་ཁར་ཡང་གླངམོ་ཆེ་ཅིག་ཐོན་ཏེ་ནམ་མཁའ་གླིང་འདེམས་ཁོངས་ནང་ཡོད་པའི་ལས་མི་འཛིན་སྐྱོང་ལྟེ་བ་གི་ཟ་ཁང་འདི་མེདཔ་བཏང་ནུག། ཏེ་གླངམོ་ཆེ་འདི་གིས་སྒོ་ཅུང་བཅག་སྟེ་ཟ་ཁང་གི་ཐབ་ཚང་ནང་འཛུལ་བའི་ཤུལ་ཕྱེ་ཀེ་ཇི་15་ལྷགཔ་ཅིག་ཟ་ཡོདཔ་ཨིན་མས། ཏེ་ལས་མི་འཛིན་སྐྱོང་ལྟེ་བ་གིས་ཕྱིའི་ལས་མི་ཚུ་ལུ་ལཱ་གི་ཆོག་ཐམ་བཟོ་ནི་དང་གསོ་བའི་བརྟག་དཔྱད་འབད་ནི། དེ་ལས་གསོག་འཇོག་གི་རྩིས་ཁྲ་ཚུ་ཕྱེ་ནི་དང་ཏེ་གཞན་མི་ཁག་ཆེ་བའི་ཡིག་ཆ་ཚུ་བཟོ་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ས་གནས་ནང་གི་མི་ཚུ་གིས་སླབ་མི་ནང་ཁོང་གི་ཚེ་སྲོག་དང་ཏེ་རྒྱུ་དངོས་ཚུ་གླངམོ་ཆེ་ཚུ་ལས་ཉེན་སྲུང་འབད་ནི་གི་དོན་ལུ་འབྲེལ་བ་ཡོད་པའི་དབང་འཛིན་ཚུ་གིས་ཐབས་ཤེས་ཚུ་སྟོན་དགོཔ་འདུག་ཟེར་བཤད་ཅི། ཏེ་དེ་ལུ་དབང་འཛིན་ཚུ་གིས་བཀོད་མི་ནང་ཁོང་གི་ཁ་ཐུག་ལས་གླངམོ་ཆེ་ཚུ་བཀག་ནི་གི་དོན་ལུ་གློག་མེ་ར་བ་བསྒོར་ནི་དང་ཏེ་ཉེན་བརྡ་གི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ཨིན་རུང་ཕན་ཐོགས་མ་ཚུགས་ཟེར་ཨིན་མས། ཏེ་དེ་འབདཝ་ལས་ད་རེས་ཁོང་ཆ་ཁྱབ་ཀྱིས་མི་སྡེ་ནང་གླངམོ་ཆེ་ཚུ་ཐོན་པའི་སྐབས་བརྡ་བཏང་ནི་ལས་བརྒལ་གཞན་མི་ཐབས་ལམ་གཞན་ག་ནི་ཡང་མིན་འདུག་ཟེར་བཤད་ཅི། ཏེ་ཁྲིམས་ལུགས་དང་འཁྲིལཝ་ད་གླངམོ་ཆེ་ཚུ་བསད་མ་ཆོགཔ་སྦེ་ཡོདཔ་ཨིན་མས། བསམ་རྩེ་ལུ་དམ་དུམ་གྱིས་མི་ཚུ་རྩི་ནང་མ་བཏང་པར་ཡོད་པའི་ལམ་ཁ་ལས་ཐལཝ་གིས་འདྲེན་མ་ཚུགས་པར་ཡོདཔ་ཨིན་མས། ཏེ་དེ་གུ་གནམ་དགུན་རན་དོ་ཡོདཔ་ལས་གནམ་གཤིས་སྐམ་དྲགས་འབདཝ་ད་ཏེ་ཐལཝ་ཧེང་སྐལ་ར་ཐོན་དོ་ལོང་དོ་ཡོདཔ་ཨིན་མས། ད་རེས་དཀའ་ངལ་སེལ་ནི་གི་ཐབས་ལམ་འདི་ཨིན་ཟེརཝ་ཅིག་མེདཔ་ལས་ཏེ་མི་ཚུ་ཁོང་རའི་འཕྲོད་བསྟེན་གྱི་ཚ་གྱང་ལང་སྟེ་འདུག། ཨ་ནི་ལམ་བདའ་སྟེ་ཉིནམ་ཨ་རྟག་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ད་ས་གཏེར་འབག་མི་སྣུམ་འཁོར་ཊཱག་ཚུ་དང་ཕུན་ཚོགས་གླིང་ལས་ཅ་ཆས་འབག་འོང་མི་དང་འགྱོ་མི་སྣུམ་འཁོར་ཚུ་གིས་རྩི་ནང་མ་བཏང་མི་ལམ་དེ་གུ་ལས་འགྱོཝ་ད་ཐལཝ་ལེ་ཤ་ལོང་དོ་ཡོདཔ་ཨིན་མས། ཏེ་སྣུམ་འཁོར་ཚུ་ཨ་ནི་ས་གོ་ནང་ལས་འགྱོཝ་ད་ར་ཐལཝ་ལོང་སྟེ་ས་གནས་དེ་ཁར་སྡོད་མི་ཚུ་བུང་ཡང་བཏང་མ་ཚུགས་པའི་གནས་སྟངས་གུ་ཐུག་དོ་ཡོདཔ་ཨིན་མས། ལམ་གྱི་འོག་ལུ་ར་མོན་མ་ཡ་བིས་ཝ་གིས་ཚོང་ཁང་ཅིག་བཙུགས་ཏེ་ཡོདཔ་ད་ལོ་57་ལང་མི་ཚོང་པ་དེ་དུས་ཡུན་མང་ཤོས་ཅིག་ར་ཐལཝ་ཚུ་ཆགས་ཏེ་ལུས་དོ་ཡོདཔ་ཨིན་མས། མོ་གིས་སླབ་མི་ནང་དེ་སྦེ་ཐལཝ་ཆགས་ཏེ་ཧ་ལམ་ཅིག་ཡར་སོ་ཡི་ཟེར་བཤད་ཅི། ཏེ་ཐལཝ་ཚུ་ག་ར་ཆགས་ཚརཝ་ཅིག་ད་རུང་ར་ལམ་བདའ་སྟེ་སྣུམ་འཁོར་ཚུ་འགྱོ་དོ་ཡོདཔ་ལས་ཡུདཔ་ཐེངས་ཅིག་ནང་ཚོང་ཁང་དེ་ཐལ་གོ་རི་རི་བཟོ་དཔ་ཨིན་མས། མོ་གིས་སླབ་མི་ནང་ཐལཝ་དེ་གིས་མོ་གི་མཐའ་འཁོར་ཁམས་ལོག་སི་སི་བཟོ་བའི་ཁར་མི་ཚུ་ཡང་ནདཔ་བསྟེན་ནི་འགོ་བཙུགས་ཡི་ཟེར་ཨིན་མས། दुःख त साह्रो पर्दैछ यसो। ཐལཝ་ཚུ་ཡུདཔ་ཐེངས་ཅིག་ནང་ཁྱིམ་ནང་འཛུལ་དོ་ཡོདཔ་ལས་ཚོང་ཁང་གི་སྒོ་དང་སྒོ་ཅུང་ཚུ་ཕྱེ་སྟེ་བཞག་མི་ཚུགས་པས། འདི་ཚུ་ཐལཝ་གིས་སྦེ་ང་བཅས་ཆ་ཁྱབ་ཁྲེལ་ཁྲེལ་སྦེ་ར་མནོཝ་མས། མང་ཤོས་ཅིག་ཚད་རིམས་ཐོབ་མས། साह्रो पर्दैछ सर हामीले। ཐལཝ་གི་སྟབས་མ་བདེཝ་ལས་བརྟེན་མཱན་མ་ཡ་གིས་ཚོད་བསྲེ་གི་ལཱ་ཚུ་ཡང་འབད་མ་ཚུགས་པས། एक खेप दुई खेप मात्रै पानी नै लगाइँदैन, त्यसले ཏེ་སྣུམ་འཁོར་སྦོམ་ཚུ་འགྱོ་བའི་སྐབས་ཐལཝ་ལེ་ཤ་ར་ལོང་བཞགཔ་མས། ཐལཝ་གིས་ཚོད་བསྲེ་ཚུ་ག་ར་མེདཔ་བཏངམ་ལས་ཚོད་བསྲེ་གི་ལཱ་ཡང་འབད་མི་ཚུགས་པས། ད་རུང་གནམ་དགུན་རན་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ལུ་ཐོན་ནི་ཨིན་མས། हामीलाई धेरै नै धुलोले गर्दाखेरि གནམ་བྱཱར་ཆརཔ་རྐྱབ་ནི་འདི་གིས་ལམ་འདི་རློན་སྦེ་སྡོདཔ་ལས་ཐལཝ་གནམ་མེད་ས་མེད་མི་ལོང་པས། ཨིན་རུང་གནམ་དགུན་ཚ་གྱང་ལངམ་མས། बर्खामा त ठिकै छ। ठन्डामा चाहिँ यसो सागसब्जीहरू हुनु अलिक गाह्रो पर्दो रहेछ। དམ་དུམ་གྱི་གཞུང་ལམ་བདའ་སྟེ་སྡོད་མི་མང་ཤོས་ཅིག་གིས་ར་ལམ་གྱི་གནས་སྟངས་བཅོ་ཁ་རྐྱབ་ནི་དང་ཡང་ཅིན་ཆུ་གཏོར་མི་སྣུམ་འཁོར་མང་སུ་སྦེ་བཙུགས་ཚུགས་པ་ཅིན་ཟེར་བའི་བསམ་འཆར་བཤདཔ་ཨིན་མས། ཏེ་ད་རེས་སྒེར་གྱི་ལས་སྡེ་ཅིག་གིས་ཆུ་གཏོར་ནི་གི་སྣུམ་འཁོར་ཅིག་རྒྱབ་སྐྱོར་འབད་དོ་ཡོདཔ་ཨིན་རུང་མི་ཚུ་གིས་སླབ་མི་ནང་འདི་གིས་མི་ལང་པས་ཟེར་ཨིན་མས། ད་ང་བཅས་ཀྱིས་ཨ་ནི་བཙུགས་ནི་བཏང་ནི་གི་ཨ་ནི་ཅིག་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་ལས་ཐལཝ་ཅིག་མི་འོང་ནི་མས་ལགས། ད་ད་ལྟོ་འབད་ར་མ་ཨམ་ཅིག་ཨ་ནི་འབད་ར་མི་ཚུགས་ཟེར་སླབ་པ་ཅིན་འདི་མ་པ་ཏེ་ཆུ་ཉིནམ་གཅིག་ནང་ཚར་ལྔ་དྲུག་དེ་ཅིག་ཆུ་ཅིག་གཏོར་བྱིན་པ་ཅིན་ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། ག་ལས་བཀོ་རུང་ལམ་གྱི་གནས་སྟངས་འདི་ཧ་ལམ་ཅིག་དེ་སྦེ་ར་ལུས་ནི་ཨིན་མས། དེ་འབདཝ་ལས་མི་ཚུ་ཡང་ཐལཝ་གིས་སྦེ་འཕྲོད་བསྟེན་ལུ་གནོད་པ་རེ་མི་འབྱུང་ག་ཟེར་མནོ་སྟེ་ཐལ་གོ་རིལ་རི་སྦེ་སྡོད་དགོ་ནི་ཨིན་མས། ཏེ་ལམ་སེལ་ལས་ཁུངས་དང་འཁྲིལ་བ་ཅིན་མ་དངུལ་མེད་ནི་དེ་གིས་ལམ་འདི་རྩི་ནག་བཏང་ནི་གི་འཆར་གཞི་ག་ནི་ཡང་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་པའི་བཟོ་བཀོད་ཀྱི་མི་བཞི་གིས་ཇོར་ཌན་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་Asian Elite Boxing Championship ཟེར་མི་བཟོ་བཀོད་འགྲན་བསྡུར་ནང་དོ་འགྲན་འབད་དོ་ཡོདཔ་ཨིན། ཏེ་ཁོང་ཆ་ཁྱབ་ཡང་འཕྲིན་ལས་དང་ཉི་མ་རྡོ་རྗེ་དེ་ལས་རྡོ་རྗེ་དབང་འདུས་དང་བསྟན་འཛིན་འབྲུག་རྒྱལ་ཚུ་ཨིན་མས། ལྗིད་ཚད་ཀེ་ཇི་71གི་དབྱེ་ཁག་ནང་ད་རེས་འཕྲིན་ལས་ཀྱིས་ཀིར་གིས་ཏཱན་གྱི་བཟོ་བཀོད་བྱེད་མི་ཅིག་ལས་ཕམ་ཡོདཔ་ཨིན་མས། དེ་དང་གཅིག་ཁར་གཞན་མི་འབྲུག་པའི་བཟོ་བཀོད་བྱེད་མི་ཚུ་གིས་ད་རེས་དོ་འགྲན་མ་འབད་བར་ཡོདཔ་ཨིན། ཏེ་ད་རེས་ལས་འགོ་བཙུགས་ཡོད་མི་འགྲན་བསྡུར་འདི་ནང་ཨེ་ཤི་ཡ་གི་རྒྱལ་ཁབ་29ནང་ལས་བཟོ་བཀོད་བྱེད་མི་300ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་ལོ་15མན་ཆད་ཀྱི་ཨམ་སྲུའི་རྐང་རྩེད་འགྲན་བསྡུར་ནང་འབྲུག་པའི་ཨམ་སྲུའི་རྐང་རྩེད་སྡེ་ཚན་གྱི་རྩེད་འགྲན་དང་པ་འདི་བང་ལ་དེཤ་གི་སྡེ་ཚན་ལས་ཕམ་ཡོདཔ་ཨིན་མས། ཏེ་ཁ་ཙ་བང་ལ་དེཤ་གི་སྡེ་ཚན་གྱིས་གོལ་བརྒྱད་བཙུགས་ཡོདཔ་ད་འབྲུག་པའི་སྡེ་ཚན་གྱིས་གཅིག་ཡང་བཙུགས་མ་ཚུགས་པས། ཏེ་ད་རེས་འགྲན་བསྡུར་འདི་ནང་གྲལ་ཁར་གཏོགས་ཏེ་ཡོད་མི་འདི་འབྲུག་དང་བང་ལ་དེཤ་དེ་ལས་བལ་པོ་གི་སྡེ་ཚན་ཚུ་གིས་རྩེད་འགྲན་འབད་དོ་ཡོདཔ་ཨིན་མས། ཏེ་སྡེ་ཚན་རེ་རེ་གིས་གཞན་མི་རྒྱལ་ཁབ་གཉིས་ཀྱི་སྡེ་ཚན་ཚུ་དང་གཅིག་ཁར་རྩེད་འགྲན་ཚར་གཉིས་གཉིས་རེ་འབད་དགོ་ནི་ཨིནམ་ད་ཏེ་དེ་གི་ནང་ལས་སྐུགས་མཐོ་ཤོས་ཐོབ་མི་སྡེ་ཚན་འདི་རྒྱལ་ཁ་ཐོབ་མི་སྦེ་བརྩི་ནི་ཨིན་མས། ནངས་པ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་དང་གཅིག་ཁར་རྩེད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་སྡོད་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ཚུ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ས་ཁ་མཐོ་ས་ལས་ཕར་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་གཞན་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་དུས་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ལེན་འབད་ནི། གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་25ལུ་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་11གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསར་བསྐོ་འབད་ནི། དུས་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་གཉེན་རྐྱབ་ནི། རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ཏེ་ཨིན་རུང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་འདི་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། བུམ་ཐང་འཇམ་དཔལ་ལྷ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་འཇམ་དཔལ་ལྷ་ཁང་སྒྲུབ་སྡེ་རང་ཟླ་9པའི་གི་ཚེས་15ལས་18་སྤྱི་ཟླ་11པའི་གི་སྤྱི་ཚེས་8ལས་11ཚུན་གནང་ནི་ཨིན་ཟེར་མས། དེ་གི་སྐབས་ལུ་ཚོང་ཁང་དང་ཟ་ཁང་དེ་ལས་རང་ལུགས་ཀྱི་རྩེདམོ་གི་རིགས་ཚུ་བཙུགས་ཆོག་ནི་ཨིན་རུང་རོང་རོ་ཆུ་ཡར་འདབས་དང་ཀ་ཀ་གླིང་མར་འདབས་ཀྱི་བར་ན་མི་མང་ག་ར་འོང་རུང་འཇམ་དཔལ་ལྷ་ཁང་སྒྲུབ་ཀྱི་ཚོགས་པ་ལས་གནང་བ་མེད་པའི་གི་ཚོང་ལཱ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། ས་ཁོངས་འདི་ནང་ཚོང་ལཱ་བཙུགས་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་འདི་ཡང་རང་ཟླ་9པའི་གི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་173668དང་77724949ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་ཏི་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། ཏི་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་དགུ་མ་རྒེད་འོག་གཡུས་འདབ་ཆགས་སྒང་ལས་སྐྱེས་ལོ་79ལང་མི་ངོམ་ཚེ་རིང་གྲགས་པ་འདི་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་ཕྱེད་དང་10དེ་ཅིག་ཁར་སྦེ་སྦེ་ནང་ལས་ག་སོང་མེདཔ་བྱུང་ཡོདཔ་ལས་ཁོ་ག་གིས་ར་མཐོང་རུང་1790000དང་1789000054གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། དེ་ལས་ཁོ་ག་གིས་ར་མཐོང་སྟེ་སྙན་ཞུ་འབད་རུང་དགའ་ཚོར་བཟུམ་ཅིག་སྦེ་འཐུས་ཡང་བྱིན་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་ལུ་བླམ་དབང་ཕྱུག་དབུ་བཞུགས་ཐོག་ལས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་འཇམ་དབྱངས་དགྱེས་པའི་གླིང་ལུ་རང་ཟླ་9པའི་གི་ཚེས་11ལས་13ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་ལྔ་པ་དེ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་ཚོགས་ཆུང་གིས་ཞུ་བ་འབདཝ་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ལས་འགུལ་སྡེ་ཚན་ནང་ལུ་བཀོད་ཁྱབ་བཟོ་རིག་འགོ་དཔོན་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་5དེ་ཅིག་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་མས། ཁ་གསལ་དང་ཁ་ཚིག་འགན་ལེན་ཚུ་གི་དོན་ལུ་ www.smcl.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་05365886གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་9པའི་ཚེས་10ལས་14ཚུན་གནང་ནི་དང་ཚེས་15ལུ་ཚེས་བཅུ་ཡི་སྐུ་འཆམ་མཇལ་ཁ་གནང་ནི་ཨིནམ་ལས་མི་མང་ག་ར་བྱོན་གནང་ཟེར་བཛྲ་གུ་རུ་ཚོགས་པ་གིས་ཞུ་བ་ཕུལཝ་ཨིན་མས། ལམ་སེལ་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་འཁོར་ལམ་བཙུགས་ནི་བཏང་ནི་གི་ལཱ་ཚུ་སྤྱི་ཟླ་11པའི་གི་སྤྱི་ཚེས་1ལས་འགོ་བཙུགས་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ནི་དང་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་ལུ་བྱ་སྟབས་མ་བདེཝ་མི་ཐོན་ནི་གི་དོན་ལུ་ག་ར་གིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། ལམ་སེལ་ལས་ཁུངས་ཀྱི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་དེད་གཡོགཔ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་གི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་དང་སྦྲགས་རྒྱང་བསྒྲགས་ལས་འཛིན་གྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་ གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཆུ་སེར་པོ་ལས་ཀྲོང་གསར་དང་ཡོ་ཏོང་ལ་ཡི་གཞུང་ལམ་དང་ཡོ་ཏོང་ལ་ལས་ནང་སྒར་ཚུན་གྱི་གཞུང་ལམ་ལྟ་སྐྱེལ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་14གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། བསམ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཆེ་བའི་དེད་གཡོགཔ་སྦྱོང་བརྡར་ནང་ས་སྟོང་36དང་བེཀ་ཧོ་ལོ་ཌར་ཨོ་པ་རེ་ཊར་12། ས་བརྐོ་འཕྲུལ་ཆས་བཏང་ནི་ནང་12། ཧེ་བི་ཨརཐ་མུ་ཝིང་འཕྲུལ་རིགཔ་12། དེ་ལས་ཨོ་ཊོ་མེ་ཀ་ནིཀ་ནང་ས་སྟོང་12ཡོདཔ་ལས་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་11པའི་སྤྱི་ཚེས་20གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་དོན་ལུ་ལཱ་གཡོག་ལྷན་ཁག་དང་བཟོ་རིག་སྦྱོང་བརྡར་སྤེལ་ཁང་གི་ཡོངས་འབྲེལ་ནང་གཟིགས་ནི་དང་ཡང་ཅིན་771-532-དང་17562226གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བྱེ་སྣ་དང་ཁོ་ཐོ་ཁ་གི་བར་ན་འཁོར་ལམ་རྩི་ནག་བཏང་ནི་འདི་སྤྱི་ཟླ་11པའི་སྤྱི་ཚེས་7ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་སྒོ་ནོར་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་ལེའུ་9པའི་དོན་ཚན་20དང་ཚག་གཉིས་པ་དང་འཁྲིལ་རང་གིས་གསོ་བཞག་པའི་སེམས་ཅན་ཚུ་ཐོ་བཀོད་དང་ངོས་འཛིན་འབད་དེ་མཆོད་གནས་བཀག་ཐབས་ཀྱི་དོན་ལུ་ཁབ་རྐྱབ་དགོ་པའི་བཀོད་དེ་ཡོད་མི་དང་འཁྲིལ་རྒྱལ་ཡོངས་རོ་ཁྱི་གྱངས་ཁ་དང་མཆོད་གནས་འཛིན་སྐྱོང་ལས་རིམ་གྱི་ཐོ་བཀོད་མཇུག་བསྡུ་ཡི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་11པའི་སྤྱི་ཚེས་11ལས་འགོ་བཙུགས་རང་སོའི་རོ་ཁྱི་ཚུ་ཐོ་བཀོད་མ་འབད་བ་ཅིན་ཉེས་བྱ་དངུལ་ཀྲམ་1000དང་ཁྱབ་བསྒྲགས་འབད་ཞིནམ་ལས་ཉིནམ་རེ་ནང་ཉེས་བྱ་དངུལ་ཀྲམ་50རེ་བཀལ་ནི་དང་གལ་སྲིད་རོ་ཁྱི་ལུ་ནད་གཞི་གཞན་ལུ་འབུ་ནི་ཉེན་ཁ་ཡོད་མི་ཚུ་རང་སོའི་ས་གོ་ལས་བཏང་བཞག་པ་ཅིན་ཉེས་བྱ་དངུལ་ཀྲམ་5000དང་མི་དང་རྒྱུ་དངོས་ལུ་གནོདཔ་བཀལ་བའི་ཉེས་བྱ་བཀལ་ནི། རོ་ཁྱི་ཚུ་ས་གོ་གཞན་ཁར་བསྐྱལ་བ་ཅིན་རོ་ཁྱི་རེ་ལུ་དངུལ་ཀྲམ་5000། རོ་ཁྱི་ཚུ་སྣང་མེད་སྦེ་བཏང་བཞག་པ་ཅིན་ཉེས་བྱ་དངུལ་ཀྲམ་1000། རོ་ཁྱི་ཚུ་མི་འཛོམས་སར་འཁྱིད་འགྱོཝ་ད་སྣང་མེད་སྦེ་བཞག་པ་ཅིན་ཉེས་བྱ་དངུལ་ཀྲམ་1000། རོ་ཁྱི་ཚུ་བདག་མེད་སྦེ་བཞག་པ་ཅིན་ཉེས་བྱ་དངུལ་ཀྲམ་5000དང་རོ་ཁྱི་གཞུང་བཞེས་འབད་ནི། རོ་ཁྱི་ཉེན་སྲུང་དང་ཚེ་ཐར་ལམ་ལུགས་ལུ་མ་གནས་པ་ཅིན་ཉེས་བྱ་དངུལ་ཀྲམ་5000། དེ་ལས་བདག་མེད་སྦེ་བཞག་མི་རོ་ཁྱི་ཚུ་མི་མང་ས་གོ་དང་གཞུང་ལམ་ཁར་གཏོར་བྱིན་པ་ཅིན་ཉེས་བྱ་དངུལ་ཀྲམ་5000རེ་ཕོག་ཟེར་ཨིན་མས། དེ་ལས་གོང་འཁོད་ཁྲིམས་ལུགས་ལས་འགལ་བའི་ལཱ་ལོག་ཅི་ར་འབད་བ་ཅིན་ཉེས་བྱ་ཡང་ལོག་ལྟབ་ཕོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་ལུ་གནས་ཏེ་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲལ་ཁམས་ཅིག་ཁར་ཁྲིམས་ཀྱི་སྟེགས་སུ་ལྟེ་བ་ཟེར་མངོན་མཐོ་ཁྲིམས་འདུན་གྱི་ས་གོ་ནང་སྦེ་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་སའི་གི་ཏེ་ཡིག་ཚང་ཅིག་སྒོ་འབྱེད་འབད་དེ་གི་སྦེ་འདུག་ཟེར་ཞུ་ནི། ད་ཡིག་ཚང་འདི་འཛིན་སྐྱོང་ག་གིས་འཐབ་ནི་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་སྦེ་འཛིན་སྐྱོང་འཐབ་ནི་ཨིན་པས་ཟེར་ཞུ་ནི། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་སྦེ་འཛིན་སྐྱོང་འཐབ་སྟེ་གི་སྦེ་ལྟེ་བ་འདི་ནང་ལས་ཁྲིམས་དང་འབྲེལ་བའི་གི་ཞབས་ཏོག་ཚུ་ག་ཅི་ར་ཐོབ་ཚུགས་ག། ཏེ་ཞབས་ཏོག་འདི་སྤྱོད་དགོཔ་འདྲཝ་ཅིག་འབད་བ་ཅིན་བྱ་སྒོའི་ལམ་ལུགས་འདི་ཚུ་ག་དེ་སྦེ་ར་ཡོད་ག། ཏེ་གོ་བརྡ་གི་ལས་རིམ་ཅིག་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་འདི་གི་དོན་ལུ་ད་རིས་ང་རའི་སྐུ་མགྲོན་འདི་ཨིན་པ་ཅིན་དང་པ་ར་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཡོངས་ཁྱབ་མདོ་ཆེན་པདྨ་དངོས་གྲུབ་དང་དེ་བཟུམ་སྦེ་ཁྲིམས་དོན་འགོ་དཔོན་གོངམ་ཚེ་རིང་དཔལམོ་གཉིས་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། ད་དང་པ་ར་ང་ནཱ་ཡོངས་ཁྱབ་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་ཟེར་ད་ད་རེས་ཡིག་ཚང་གི་མིང་ཡང་གསརཔ་ཅིག་འབདཝ་ད་དང་པ་ར་ནི་ཁྲིམས་ཀྱི་སྟེགས་སུ་ལྟེ་བ་ཟེར་མི་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། ད་འདི་གཞི་བཙུགས་འབད་དགོ་པའི་གི་རྒྱབ་ཁུངས་མདོར་བསྡུས་ཅིག་འདི་དང་དམིགས་གཏད་ཅིག་བཅུད་བསྡུ་སུ་ཅིག་སྦེ་གསུང་ཚུགས་པ་ཅིན་ལགས། མ་པ་གཙོ་བོ་ར་ཁྲིམས་ཀྱི་སྟེགས་སུ་ཟེར་ཏེ་སླབ་དགོ་མི་འདི་ཏེ་ང་བཅས་ཀྱི་ཐོན་ཁུངས་མེད་མི་གི་མི་ལྕོགས་གྲུབ་མེད་མི་གི་མི་འདི་ཚུ་ཏེ་ཉམ་ཆུང་འདི་ཚུ་ཏེ་མེད་མི་ནང་ལས་མེད་མི་ཏེ་ཉམ་ཆུང་ནང་ལས་ཉམ་ཆུང་འདི་ཚུ་ཏེ་ཁྲིམས་ཀྱི་འདུན་ས་ནང་ལུ་རྩོད་གཞི་འདི་ཆོད་ནི་གི་དོན་ལུ་ཏེ་རྒྱབ་མི་འཚོལ་ནི་གི་ལག་མཐིལ་ཡང་སྤྲོད་ནི་གི་ལྕོགས་གྲུབ་མེད། ཏེ་ད་ཕར་ཞུ་གེ་ཟེར་ཞུ་མ་ཚུགས། ཏེ་ད་ཕར་ཞུ་ཚིག་ཅིག་བཞེངས་གེ་ཟེར་རུང་བརྒལ་ལན་ཅིག་འབད་གེ་ཟེར་རུང་ཏེ་འགྲིག་ནི་གི་ཏེ་ལྕོགས་གྲུབ་ཡང་མེད། ཐོན་ཁུངས་ཡང་མེད། འབདཝ་ད་ལུ་ཏེ་འཕྲལ་འཕྲལ་ཏེ་ཁོང་ཨ་ནི་ཉམ་ཆུང་འདི་ཚུ་རྒྱབ་ཁར་ལུས་ནི་གི་ཉེན་ཁ་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་ཡང་ཏེ་རྒྱབ་ཁར་མ་ལུས་པར་འབད་ཞིནམ་ད་ཁྲིམས་ཀྱི་ཁ་ཐུག་ལས་སྟེགས་སུ་ཟེར་ཏེ་གི་སྦེ་མར་ལས་འཐུ་སྟེ་ཡར་བཏེགས་ཏེ་གི་སྦེ་ཏེ་ག་ར་འདྲན་འདྲ་སྦེ་ཏེ་དྲང་ཁྲིམས་ཐོབ་ནི་གི་འབྲེལ་གཏོགས་འདྲ་མཉམ་སྦེ་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་ཨིན་ཟེར་ཞུ་ནི་ལགས། གཅིག་འདི། ཏེ་གཉིས་པ་འདི་ང་བཅས་འདི་གཞི་བཙུགས་འབད་དགོ་མི་འདི་ཡང་ཏེ་ད་ང་བཅས་ཁྲིམས་ཀྱི་འདུན་ས་ནང་ལུ་ཏེ་རྩོད་གཞི་ཆོད་ནི་འབད་རུང་ཡང་འདྲ་ཕྱི་འགྲུལ་འབད་རུང་ཡང་འདྲ་ཏེ་འདི་ནང་ལུ་ཏེ་ལ་ལུ་རྒྱབ་མི་བཙུགས་ནི་གི་ཏེ་ཐོན་ཁུངས་ཡང་མེདཔ་སྦེ། ཏེ་ལ་ལུ་རྒྱུ་གིས་འབད་རུང་ཡང་འདྲ་དངུལ་གྱིས་འབད་རུང་ཡང་འདྲ་ཐོན་ཁུངས་འདི་ཡང་མེད། འབདཝ་ད་ལུ་ཏེ་ཨ་ནི་འདི་ཚུ་ཏེ་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འབད་དེ་གི་སྦེ་ཏེ་ཁོང་ཏེ་ཡར་ཁོང་རའི་གི་རྩོད་གཞི་ཆོད་ནི་གི་ནང་ལུ་ཏེ་ཆ་རོགས་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་ཁྲིམས་ཀྱི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གི་ཁ་ཐུག་ལས་ལྟེ་བ་གི་ཁ་ཐུག་ལས་སྟེགས་སུ་འབད་དེ་གི་སྦེ་ཏེ་ཁོང་ཆ་ཁྱབ་རྩོད་གཞི་གཅིག་རྒྱལཝ་སྦེ་བཟོ་ནི་དང་གཅིག་ཕམ་སྦེ་བཟོ་ནི་གི་ཏེ་ང་བཅས་ཀྱི་འགན་ཁུར་མེན་ཟེར་ཞུ་ནི་ལགས། ད་རྩོད་གཞི་ཕམ་ནི་དང་རྒྱལ་ནི་གི་ཐད་ཁར་འདི་ཏེ་ཁོང་ར་རྩ་བོ་ཁོང་ར་ལུ་རག་ལས་ཟེར་ཞུ་ནི་ལགས། ཏེ་ལ་ལུ་གིས་ད་མནོ་བསམ་བཏང་དོ་འོང་ལགས། ད་ཁྲིམས་ཀྱི་འདུན་ས་ནང་ལུ་རྩོད་གཞི་རྩ་བོ་གཉིས་ཏེ་འོང་ལགས། གཅིག་རྩོད་རྩ་ཟེར་ཏེ་འོང་། གཅིག་རྩོད་ཟླ་ཟེར་ཏེ་འོང་། ད་ད་ལྟོ་དཔེ་སྦེ་ཏེ་ང་བཅས་ཀྱི་རྩོད་ཟླ་ཉམ་ཆུང་ཅིག་ལུ་ཏེ་ཁྲིམས་ཀྱི་ཁ་ཐུག་ལས་སྟེགས་སུ་གི་ཞབས་ཏོག་འདི་སྤྲོད་དཔ་བཟུམ་ཅིག་འབད་བ་ཅིན་ད་རྩོད་རྩ་གི་སེམས་ཁ་ལུ་མནོ་སྟེ་འོང་ལགས། པ་ད་རུང་ཁྲིམས་ཀྱི་ཁ་ཐུག་ལས་ཁོ་ལུ་རྒྱབ་མི་གི་རྒྱབ་སྐྱོར་ཨིན་རུང་ཡང་འདྲ། དེ་གཞན་གྱི་རྒྱབ་སྐྱོར་ཨིན་རུང་ཡང་འདྲ་འབད་དེ་གི་སྦེ་ཨའོ་ད་ང་ཕམ་སྦེ་བཏང་ནི་གི་ལོ་རྒྱུས་མེན་ན་སྨོ་ཟེར་བའི་གི་མནོ་བསམ་བཏང་མི་རེ་འོང་ཟེར་ཞུ་ནི་ལགས། ཏེ་ད་རྩོད་ཟླ་ཞབས་ཏོག་ལེན་མི་རྩོད་ཟླ་ཁོ་ར་འབད་རུང་ད་ངེའི་རྒྱབ་ལས་རོགས་ཁྲིམས་ཀྱི་རྒྱབ་སྐྱོར་འབད་དོ་བ་ཟེར། ཏེ་ང་ལུ་རྒྱབ་མི་གི་གྲོགས་རམ་ཨིན་རུང་ཡང་བྱིན་དེས་ཟེར། བསླབ་བྱ་ཨིན་རུང་ཡང་བྱིན་དེས་ཟེར། ཁྲིམས་དོན་གྱི་གྲོགས་རམ་ཨིན་རུང་ཡང་བྱིན་དེས་ཟེར། ད་ཨ་ནི་འབདཝ་ད་ལུ་ཨའོ་ད་ང་བདེན་པ་མེད་རུང་ང་རྒྱལ་ནི་འདྲས་ཟེར་མི་གི་ཏེ་མནོ་བསམ་འདི་བཏང་ནི་མི་འོང་། ཏེ་ང་བཅས་ཀྱི་ཁྲིམས་ཀྱི་སྟེགས་སུ་འདི་མ་པ་གཙོ་བོ་ར་མི་ཉམ་ཆུང་འདི་ཚུ་མར་ལས་བཏེག་ཞིནམ་ད་ཡར་འཐུ་ཞིནམ་ད་ཏེ་དྲང་ཁྲིམས་ཐོབ་ཅི་འདི་འདྲན་འདྲན་ཏེ་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་ཨིན། ཏེ་རྩོད་གཞི་ཕམ་ནི་དང་རྒྱལ་ནི་འདི་ཏེ་རྩ་བོ་ཁོ་ར་ལུ་རག་ལས་ཟེར་ཞུ་ནི་ལགས། ཏེ་ང་བཅས་ལོ་རྒྱུས་སྦེ་ཉན་ད་རུང་འདྲ་ཏེ་རང་གི་མཐོང་སྣང་ལུ་འབད་རུང་ཏེ་ཁྲིམས་ལས་བརྟེན་ཏེ་གི་སྦེ་མི་ཚུ་ལུ་བརྡབ་གསིག་ཅིག་ག་ཅི་བྱུངམ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལས་ཕར་རྩོད་གཞི་འདི་ཚུ་གནམ་མེད་ས་མེད་མ་ཚུགས་པའི་གི་དཀའ་ངལ་ཐོན་སྦེ་སྦེ་མི་ལུ་བརྡབ་གསིག་ཅིག་འདི་ལས་བརྟེན་ཏེ་གི་སྦེ་བྱུང་དོ་ཟེར། ཏེ་ད་རིས་འབདཝ་ད་ལུ་ཁྲིམས་ཀྱི་སྟེགས་སུ་ལྟེ་བ་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་སའི་གི་ཡིག་ཚང་ཨ་ནི་བཟུམ་ཅིག་འགོ་བཙུགས་འབདཝ་ད་དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཕན་ཐོགས་ཅིག་ག་ཅི་ར་འབྱུང་ཚུགས་ག་ཟེར་ལགས། ནཱ་ཁྲིམས་དོན་འགོ་དཔོན་གྱིས། ལྟེ་བ་འདི་གཞི་བཙུགས་འབད་མི་དེ་ལས་བརྟེན་ཏེ་ད་དྲང་ཁྲིམས་ཀྱི་གཞི་རྩ་ལུ་འདི་ཕན་ཐོགས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དེ་ག་ཅི་སྦེ་ཟེར་བ་ཅིན་ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་མི་ཉམ་ཆུང་ཏེ་འོང་འབབ་མ་པ་ལས་ར་ཐོན་ཁུངས་མ་པ་ལས་ར་མེད་མི་གི་མི་ཅིག་ཏེ་རྩོད་གཞི་ཆོད་དགོ་པའི་ཁྲིམས་ཀྱི་འདུན་ས་ལུ་རྩོད་གཞི་ཆོད་དགོ་པའི་ཐོན་ཚར་འགྱོ་ཅི་སྦེ། ཏེ་མི་འདི་ལུ་ཡང་ངག་ཐོག་ལུ་གསལ་ཞུ་ནི་གི་ཞུ་མ་ཚུགས་པས། ཏེ་འབྲི་ལྷག་གི་ཤེས་ཡོན་ནི་ག་ནི་མེད། ཏེ་དེ་གུ་ཁྲིམས་ཀྱི་སྐོར་ལས་ག་ནི་ཧ་མ་གོ་མི་མི་ཅིག་གིས་ཏེ་ང་བཅས་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཕུལ་མི་གི་ཏེ་རྒྱབ་མི་འདི་ཁྲིམས་ནང་ལུ་མཁས་མཆོག་ཡོད་མི་གི་རྒྱབ་མི་ཅིག་འབདཝ་ལས་བརྟེན་ཏེ་ཏེ་རྩོད་གཞི་ཕྱེཝ་ད་ལུ་ཡང་ཏེ་རྩོད་གཞི་ཕར་ཁྲིམས་ཀྱི་འདུན་ས་གི་བྱ་རིམ་འདི་ཚུ་ཁྲིམས་ཀྱི་བྱ་རིམ་འདི་ཚུ་ཡང་ག་ར་ཏེ་ཧ་གོ་སྦེ་འབད་ནི་འབད་བའི་སྒང་ལས་ཏེ་རྩོད་གཞི་ཕྱེཝ་ད་ལུ་ཡང་ཏེ་ཡོངས་སུ་རྫོགས་སྦེ་ཏེ་བསམ་རྫོགས་ཏོག་ཏོ་སྦེ་འགྱོ་ཚུགས་ཟེར་ཞུ་ནི། དེ་ནང་དེ་ནི་ལས་ཏེ་ཁྲིམས་ཀྱི་དབྱེར་མེད་འདྲ་མཉམ་གྱི་གཞི་རྩ་འདི་ལུ་ཡང་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ད་ཅི་ནཱ་ཡོངས་ཁྱབ་མདོ་ཆེན་གྱི་ངོ་སྤྲོད་ནང་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་འདི་མི་ངོམ་ཡོད་ཚད་ཅིག་ལུ་མི་ཐོབ་པས་སྨོ་ལགས། མི་ངོམ་ག་བཟུམ་ཚུ་ལུ་ཉམས་རྒུདཔ་ག་བཟུམ་ཚུ་ལུ་ཁྲིམས་ཀྱི་སྟེགས་སུ་འདི་ཐོབ་ནི་ཨིན་ན། ནི་དུམ་གྲ་ཅིག་ཁ་གསལ་རྐྱབ་སྟེ་གསུང་ཚུགས་པ་ཅིན། ཁྲིམས་ཀྱི་སྟེགས་སུ་འདི་ཐོན་ཁུངས་ཡོད་མི་མི་འདི་ལུ་འདི་ཡོད་མི་མི་འདི་ལུ་འདི་འདི་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། དང་པ་འདི་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། མི་མང་གིས་མཁྱེན་དགོཔ། གཉིས་པ་འདི་མ་པ་ལས་ར་རྩ་བ་ལས་ར་ཐོན་ཁུངས་མེད་མི་གི་མི། ཏེ་གཉིས་པ་འདི་མ་པ་ལས་ར་ལྕོགས་གྲུབ་མེད་མི་གི་མི་འདི་ལུ་ཏེ་ང་བཅས་ཀྱིས་སྤྲོད་དགོཔ་ཨིན་ཟེར་ཞུ་ནི་ལགས། ད་ནི་ལྕོགས་གྲུབ་མེད་མི་གི་མི་གི་ནང་ལས་ཏེ་ག་དང་ག་སྨོ་ཟེར་བ་ཅིན་ཏེ་ལ་ལུ་ཏེ་ཁྲིམས་དང་འབྲེལ་བའི་གི་ཁྲིམས་དང་རྒྱབ་འགལ་སྦེ་བྱུང་བའི་གི་ཨ་ལོ། ཏེ་ལ་ལུ་ཁྲིམས་ཀྱི་གནས་སྟངས་ཀྱི་དཀའ་ངལ་གྱི་གནས་སྟངས་ཀྱི་ཐོག་ལུ་སྡོད་མི་གི་ཨ་ལོ། ཏེ་ནད་ཉེན་ཅན་གྱི་མི་ངོམ་ཟེར་བའི་སྒང་ལས་ཨམ་སྲུ་འབད་རུང་འདྲ་ཨ་ལོ་འབད་རུང་འདྲ་འདི་ནང་ལུ་ཚུད་པས་ཟེར་ཞུ་ནི་ལགས། ཏེ་གསུམ་པ་འདི་དབང་པོ་སྐྱོན་ཅན་གྱི་ཐོ་ཕོག་སྟེ་གིས་སྦེ། ཏེ་དེ་བཟུམ་སྦེ་སེམས་ཁམས་ཀྱི་ཐོ་ཕོག་སྟེ་གིས་སྦེ་ཏེ་སྟབས་མ་བདེཝ་སྡོད་མི་ཆ་ཁྱབ་ལུ་ཏེ་ང་བཅས་ཞབས་ཏོག་དེ་སྦེ་སྤྲོད་དོ་ཟེར་ཞུ་ནི་ལགས། ཏེ་ཨ་ནི་སྟེགས་སུ་གི་ཞབས་ཏོག་འདི་ཡོད་མི་ལུ་འདི་རྩ་དང་པོ་ལས་མེན་ཟེར། ལྕོགས་གྲུབ་ཡོད་མི་ལུ་འདི་རྩ་དང་པོ་ལས་མེན་ཟེར་ཨིན་ལགས། ད་ཉམ་ཆུང་ནང་ལས་ཉམ་ཆུང་མེད་མི་ནང་ལས་མེད་མི་ཏེ་ད་ཁྲིམས་ཀྱི་ཞབས་ཏོག་ལེན་མ་ཚུགས་པར་ཏེ་ཨ་ནི་སྡོད་མི་ཆ་ཁྱབ་ལུ་ཨིན་ཟེར་མི་འདི་མི་སེར་ག་ར་གིས་མི་མང་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། མི་ངོམ་ག་བཟུམ་ལུ་ཐོབ་ནི་ཨིན་ན་ནཱ་ཡོངས་ཁྱབ་མདོ་ཆེན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་གསལ་གནང་དེས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་སྟེགས་སུ་འདི་བརྒྱུད་དེ་གིས་སྦེ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་བརྒྱུད་དེ་གིས་སྦེ་ཞབས་ཏོག་ག་ཅི་ར་སྤྱོད་དགོ་རུང་ཡང་དེ་ནང་ལུ་ཞབས་ཏོག་གི་ལྷམ་པ་ཅིག་ཞབས་ཏོག་གི་རིམ་པ་ཅིག་ག་ཅི་ར་ཐོབ་ག་ཟེར་ལགས། མི་ག་ར་གིས་ཁྲིམས་ཀྱི་ཞབས་ཏོག་ཟེརཝ་ད་ཡོད་ཚད་ཅིག་ནི་ནཱ་ཐོབ་འདྲས་ཟེར་ཨ་ནི་བཟུམ་མའི་གི་ཐུགས་བཞེད་གནང་མི་འདུག་པ་ལགས། ཨ་ནི་འབདཝ་ད་ཞབས་ཏོག་གི་རིམ་པ་ཅིག་ག་དེ་སྦེ་ར་ཐོབ་ག་ཟེར། ལྟེ་བ་འདི་ནང་ལས་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁག་གསུམ་སྦེ་དབྱེ་སྟེ་ཡོད་ཟེར་ཞུ་ནི་ལགས། ཏེ་ད་དང་པ་གི་ཐད་ཁར་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་ཟེར་ཏེ་ད་མི་ཉམ་ཆུང་ཅིག་རུང་ཁོང་ར་གིས་ངག་ཐོག་ལས་ལེགས་ཤོམ་སྦེ་གསལ་ཏེ་ཞུ་ཚུགས་པའི་གི་ཁར་ལུ་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་ཁོང་ར་གིས་ཕྱེ་ཚུགསཔ་སྦེ་ཡོད་དེ་ར་འབད་ཟེར་ཅི་རུང་ཏེ་ཁྲིམས་ཀྱི་གོ་བ་ཅིག་ལེགས་ཤོམ་སྦེ་མ་ཐོབ་ལས་བརྟེན་ཏེ་སྦེ་ཁྲིམས་ཀྱི་སྐོར་ལས་འབད་བཏུབ་མ་བཏུབ་དེ་ཚུ་མ་ཤེས་ནི་མ་ཤེསཔ་གི་གནས་སྟངས་རེ་བྱུང་པ་ཅིན་ཏེ་ང་བཅས་ལྟེ་བ་གི་ཁ་ཐུག་ལས་སྦེ་ཏེ་ཁྲིམས་དང་བསྟུན་པ་ཅིན་ཏེ་ད་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ཨ་ནི་བཟུམ་གྱི་བསླབ་བྱ་ཅིག་ལུ་གོ་ནི་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གཉིས་པ་ཐད་ཁར་ལྷོདཔ་ད་ལུ་ཁྲིམས་དོན་གྱི་གྲོགས་རམ་ཟེར། ད་ཁྲིམས་དོན་གྱི་གྲོགས་རམ་ཟེརཝ་ད་ལུ་ད་ང་བཅས་ཁྲིམས་ཀྱི་འབྲི་ཤོག་ཕོརམ་འདི་ཚུ་བཀང་ནི་དང་ཏེ་དེ་ལས་ཁོང་གི་བཤེར་ཡིག་འདི་ཚུ་བྲིས་བྱིན་ནི། ཏེ་དེ་བཟུམ་སྦེ་ར་ངག་བརྗོད་ལེནམ་ད་ལུ་ངག་བརྗོད་འདི་ཚུ་ཡང་བྲིས་བྱིན་སྦེ་ཨ་ནི་གཉིས་པ་འདི་ཨ་ནི་ཨིན་ཟེར་ཞུ་ནི་ལགས། ཁྲིམས་དོན་གྱི་གྲོགས་རམ་འདི། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ཁྲིམས་དོན་ངོ་ཚབ་འདི་ཨིན་ཟེར་ཞུ་ནི་ལགས། ད་ཁྲིམས་དོན་ངོ་ཚབ་འདི་ཏེ་ང་བཅས་རྩོད་གཞི་ཕྱེ་ནི་གི་དོན་ལུ་སྦེ་ཏེ་རྒྱབ་མི་གི་གྲོགས་རམ་འདི་ང་བཅས་ལྟེ་བ་གི་ཁ་ཐུག་ལས་སྦེ་བྱིན་མི་འདི་ལུ་གོ་ནི་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁག་གསུམ་སྦེ་དབྱེ་སྟེ་ཡོད་མི་འདི་གུ་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ད་ང་བཅས་ལྟེ་བ་གི་ཁ་ཐུག་ལས་མི་ཉམ་ཆུང་འདི་ཚུ་ལུ་ཏེ་ང་བཅས་ཁྲིམས་ཀྱི་བརྡ་དོན་འདི་ཚུ་སྤེལ་དགོཔ་ཁག་ཆེ་ལགས། ཏེ་ཨ་ནི་ཅིག་ཏེ་དེ་ལས་ཁྲིམས་ཀྱི་ཤེས་ཡོན་དང་ཁོང་གིས་མ་ཤེས་མི་འདི་ཚུ་རེ་རེ་གཉིས་གཉིས་ཏེ་ང་བཅས་ཀྱིས་ལེགས་ཤོམ་སྦེ་ཤེས་ཡོན་སྤེལ་ནི་གི་ཞབས་ཏོག་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་རེས་ཁྲིམས་ཀྱི་སྟེགས་སུ་ལྟེ་བ་ཨ་ནི་བཟུམ་ཅིག་གཞི་བཙུགས་འབད་སྦེ་ཁྲིམས་ཀྱི་ཞབས་ཏོག་སྤྲོད་དོ་ཟེརཝ་ད་མི་ཚུ་གིས་ལ་ལུ་གིས་ཡོད་རུང་ཡང་མེད་ཚུ་བཏབ་སྨོ་ལགས། ལ་ལུ་གིས་མེད་རུང་ཡང་ཡོད་ཚུ་བཏབ་སྟེ་གིས་སྦེ་ག་བཟུམ་སྦེ་མི་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་མི་ངོམ་འདི་ཞབས་ཏོག་ཁྲིམས་ཀྱི་སྟེགས་སུ་ཞབས་ཏོག་ངེས་ཏིག་ཐོབ་ནི་ཨིན་པས་ཟེར་མི་ནི་གི་དོན་ལུ་ཁྱད་གསོད་ཅིག་དང་འདི་འོས་འབབ་ཀྱི་བརྟག་ཞིབ་འབད་ནི་གི་ལམ་ལུགས་ཅིག་ག་དེ་སྦེ་ར་ཡོད་ག་ཟེར་ལགས། ཏེ་ག་དེམ་ཅིག་སྦེ་ཏེ་ཨ་ནི་བཟའ་ཚང་ཅིག་གི་འོང་འབབ་འདི་ལོ་གཅིག་གི་ཏེ་ཨ་ནི་ཁོ་གི་དབུལ་ཕོངས་ཀྱི་མཐོ་ཚད་ཉུང་ཤོས་འདི་ཏེ་66000ལས་མར་ད་སྦེ་ཚུད་སོང་པ་ཅིན་ཏེ་ཨ་ནི་བཟུམ་ཅིག་གི་མི་འདི་ལུ་ཏེ་ང་བཅས་ཀྱིས་ཐོན་ཁུངས་རྩ་བ་ལས་མེད་མི་ལྕོགས་གྲུབ་མེད་མི་གི་གྲངས་སུ་སྦེ་བརྩི་དགོ་ཟེར་ཞུ་ནི་ལགས། ད་ཁྱད་ཚད་གཉིས་པ་འདི་ཏེ་ང་བཅས་ཀྱི་འོས་འབབ་ཀྱི་བརྟག་དཔྱད་ཨིན་ལགས། འོས་འབབ་ཟེརཝ་ད་ལུ་ མི་ཐོན་ཁུངས་མེད་མི་གི་མི་འདི་གི་ཏེ་རྩོད་གཞི་གི་འདོན་ཁུངས་ག་དེ་སྦེ་འདུག་ག། དེ་གི་རྒྱབ་ཁུངས་ག་དེ་སྦེ་འདུག་ག། ཏེ་ཁོ་ལུ་ཕར་ཁྲིམས་ཀྱི་འདུན་ས་ནང་ལུ་ཏེ་རྩོད་གཞི་འདི་བཙུགས་ནི་གི་ད་ཨ་ནི་གི་འབད་ནི་གི་འོས་འབབ་འདི་ཚུ་ཡོད་ག་མེད་ག། ང་བཅས་ཁྲིམས་ཀྱི་སྟེགས་སུ་བྱིན་ནི་གི་འོས་འབབ་ཡོད་ག་མེད་ག་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་དཔེ་སྦེ་ཞུ་བ་ཅིན་ད་ཉོ་རྫས་ཀྱི་རྩོད་རྙོག་བཟུམ་ཅིག་སྦེ་ཆ་བཞག་གེ་ལགས། ད་མི་གཅིག་གིས་མར་རྒྱལ་ཁང་འགྱོ་སྟེ་ཉོ་རྫས་ཅིག་ནང་འདྲེན་འབད་ནི་མས་ལགས། ད་ནང་འདྲེན་འབདཝ་ད་ལུ་མར་རྒྱལ་ཁང་ལས་ཕུན་ཚོགས་གླིང་ནང་ན་འབག་འོང་ནི་གི་དོན་ལས་ཏེ་ནང་འདྲེན་འབདཝ་ད་ལུ་ཏེ་ཁྲིམས་འགལ་ཨིན་ཟེར་མི་འདི་ཁོ་གིས་ཤེས་པས་ལགས། དེ་ལས་ཕུན་ཚོགས་གླིང་ལས་ནཱ་ཐིམ་ཕུག་ཁ་ཐུག་འབག་འོངམ་ད་ལུ་ཏེ་ལམ་བདའ་སྟེ་གིས་སྦེ་ཁྲིམས་སྲུང་འགག་པ་འདི་ཚུ་གིས་ང་བཅས་ཞིབ་དཔྱད་འབད་འོང་འཛིན་བཟུང་འབད་འོང་ཟེར་མི་ཁོ་གིས་ཤེས་པས་ལགས། དེ་ལས་འཛིན་བཟུང་འབད་དེ་གིས་སྦེ་ཏེ་ཁྲིམས་ཀྱི་འདུན་ས་ནང་ལུ་བཀལ་བ་ཅིན་ཏེ་ཁྲིམས་འདི་སྦོམ་སྦེ་ར་ཡོད་ཟེར་ཉེས་ཁྲིམས་ཉེས་བྱ་ཉེས་ཁྲིམས་སྦོམ་སྦེ་ར་ཡོད་ཟེར་མི་འདི་ཁོ་གིས་ཤེས་པས་ལགས། ད་ཨ་ནི་བཟུམ་སྦེ་ཤེས་བཞིན་དུ་ཏེ་ཁོ་གིས་འབད་སྦེ་ཏེ་ང་བཅས་ཀྱི་ནང་ལུ་ཏེ་ཞབས་ཏོག་འདི་ལེན་པར་འོང་པ་ཅིན་ཏེ་ཨ་ནི་འདི་ཚུ་འོས་འབབ་ཡོད་ག་མེད་ག་བལྟ་འོང་ལགས། ཏེ་ང་བཅས་ཀྱིས་རྒྱབ་མི་གི་འཐུས་སྤྲོད་དེ་གིས་སྦེ་ཁོ་རྒྱབ་ལས་རྒྱབ་མི་གིས་བཙུགས་ཏེ་གིས་འབད་རུང་ཡང་ཏེ་ཉོ་འཛིན་ཁོ་གི་ལགཔ་ལས་ཐོན། དེ་ལས་གཉིས་པ་ཟེརཝ་ད་ལུ་འབག་འོང་མི་ཁོ་ར་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་རྒྱབ་མི་བཙུགས་ཏེ་གིས་སྦེ་ཕར་འབད་དེ་ར་འབད་རུང་དེ་གིས་ཁྱད་པར་སྦོམ་ཅིག་ག་ནི་མི་བཟོ་ཟེར་ཞུ་ནི་ལགས། ཏེ་ཨིན་རུང་ཡང་འདི་ནང་ལུ་ཏེ་ང་བཅས་ཀྱི་སྟེགས་སུ་གི་ཁ་ཐུག་ལས་ལྟེ་བ་གི་ཁ་ཐུག་ལས་ཏེ་ཆ་རོགས་འབད་དགོཔ་ཟེར་རུང་ཡང་ཏེ་ཁྲིམས་ཀྱི་བསླབ་བྱ་འདྲཝ་རྩོད་གཞི་དང་འབྲེལ་བའི་གི་བསླབ་བྱ། ཏེ་གཉིས་པ་ལུ་ཁོ་ལུ་དགོཔ་རེ་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ཕར་བརྒལ་ལན་རེ་བྲིས། ཏེ་ཁྲིམས་ཀྱི་གྲོགས་རམ་ཟེར་སླབ་མས་ལགས། ཨ་ནི་ཕར་འབྲི་ཤོག་རེ་བཀང་ནི་གི་ཆ་རོགས་འདི་ཚུ་ཏེ་ཨ་ནི་འདི་ཚུ་གི་འབད་ནི་གི་འོས་འབབ་འདི་ཚུ་ཡང་ང་བཅས་ཀྱིས་བལྟ་འོང་ཟེར་ཞུ་ནི་ལགས། ད་ནི་འབྲུག་གི་ཞི་རྩོད་དང་ཉེས་རྩོད་རྒྱ་བོད་གནས་གཅིག་གི་ཁྲིམས་དེབ་ཀྱི་དོན་ཚན་34པའི་ནང་ལུ་ཨ་ནི་ཉེས་འཛུགས་ཅན་གཅིག་གི་དོན་ལུ་ཁྲིམས་ཀྱི་མཐའ་དོན་ལུ་ཏེ་ཁྲིམས་ཀྱི་སྟེགས་སུ་གནང་དགོ་ཟེརཝ་ད་ཨ་ནི་ལུ་ཉེས་འཛུགས་ཅན་ཟེརཝ་ད་ལུ་ཕར་ཉེས་རྩོད་ནང་ཐོབ་ནི་བཟུམ་སྦེ་ཨིན་པས་ལགས། ཞི་རྩོད་དང་ཉེས་རྩོད་ཀྱི་ཁྱད་པར་ཅིག་ཕྱེ་སྟེ་གིས་སྦེ་ཁྲིམས་ཀྱི་སྟེགས་སུ་ཐོབ་དང་མ་ཐོབ་པའི་གི་རིམ་པ་ཅིག་ཡོད་ག་ཟེར། ད་ཨ་ནི་ཞི་རྩོད་དང་ཉེས་རྩོད་ཀྱི་དབྱེ་བ་ཕྱེ་སྟེ་ཞུ་འདྲཝ་ཅིག་འབད་བ་ཅིན་ལགས། ད་ཞི་རྩོད་ཀྱི་ཐད་ཁར་ལྷོདཔ་ད་འདི་ད་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འདི་རྐྱངམ་ཅིག་མ་གཏོགས་ཏེ་ཁྲིམས་ཀྱི་ངོ་ཚབ་ཁྲིམས་དོན་ངོ་ཚབ་ཀྱི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ཀྱིས་དྲང་ཁྲིམས་ཀྱི་མཐའ་དོན་ལུ་དམིགས་ཏེ་སྦེ་ཏེ་གལ་སྲིད་ག་དེམ་ཅིག་སྦེ་ཏེ་ཁྲིམས་དོན་གྱི་ངོ་ཚབ་འདི་དགོཔ་སྦེ་ར་ཐོན་སོངམ་འདྲཝ་ཅིག་འབད་བ་ཅིན་གནས་སྟངས་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ཏེ་ད་ཉེས་རྩོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་ནི་འདི་ཏེ་བྱ་བའི་ཉེས་སྤྱོད་དང་འཁྲིལ་བ་ཅིན་འདི་ཏེ་ག་ར་ལུ་ཐོབ་པས། ཉེས་འཛུགས་ཅན་ག་ར་ལུ་ཐོབ་པས་ཨིན་ཟེར་ཞུ་ནི། ཨིན་རུང་ར་ད་ལྟོ་ང་བཅས་ལྟེ་བ་འདི་ཞི་རྩོད་འབད་ཚརཝ་ཅིག་འབད་ནི་འདི་གིས་ཏེ་ག་ར་ལུ་ཞབས་ཏོག་ཏེ་ད་མ་ཕུལ་ག་ར་ལུ་ཞབས་ཏོག་སྤྲོད་མི་ཚུགས་ནི་མས་ཟེར་མནོ་སྟེ་ད་ལྟོ་གནས་སྐབས་ཅིག་ལྟེ་བ་འདི་གཞི་བཙུགས་འབད་ཚརཝ་ཅིག་འབད་ནི་འདི་གིས་ཏེ་ད་ཉེས་ཅན་གྱི་དབྱེ་རིམ་དང་པ་གཉིས་པ་གསུམ་པ་བཞི་པ་ནང་གི་ཉེས་འཛུགས་ཅན་འདི་ཚུ་ལུ་རྐྱངམ་ཅིག་ཏེ་ཁྲིམས་དོན་གྱི་ངོ་ཚབ་འདི་རྐྱངམ་ཅིག་ཁྲིམས་དོན་གྱི་ངོ་ཚབ་ཟེརཝ་ད་ད་ཡ་གི་བསླབ་བྱ་དང་ཏེ་ཁྲིམས་དོན་གྱི་གྲོགས་རམ་འདི་ཚུ་ག་ར་འདི་ནང་ལུ་ཚུད་ནི་མས་པ་ལགས། ཏེ་ཨ་ནི་གསུམ་ཆ་ར་ལུ་ཏེ་ཐོབ་ཟེར་ཞུ་ནི་ལགས། ད་ནཱ་ཁྲིམས་དོན་འགོ་དཔོན་གྱིས་གསུངས་མི་དང་འཕྲོ་ནེམ་འདི་གིས་འབད་ནཱ་ཡོངས་ཁྱབ་མདོ་ཆེན་གྱི་ཁ་ཐུག་ལས་ཨ་ནི་ཅིག་གསལ་གནང་པ་ཅིན་ལགས། རྩོད་གཞི་གི་གནད་དོན་ཆེ་ཆུང་ལུ་གཞི་བཞག་སྟེ་གིས་སྦེ་ཞབས་ཏོག་འདི་ཆ་མེད་འགྱོ་འོང་ག་ཟེར། ལ་ལུ་ཅིག་ཆ་མེད་འགྱོ། ལ་ལུ་ཅིག་འོས་འབབ་ཡོདཔ་སྦེ་ཐོན་འོང་ག་ཟེར་ལགས། ད་ཉེས་རྩོད་འབད་རུང་རྩོད་གཞི་གི་གནད་དོན་ཆེ་ཆུང་ཅིག་ཐོན་འོང་སྨོ་ལགས། ལ་ལུ་ཅིག་གིས་གནོད་འགེལ་སྦོམ་སྦེ་འཐབ་འོང་། ལ་ལུ་ཅིག་གིས་གནོད་འགེལ་ཆུང་ཀུ་སྦེ་འཐབ་ནི་ཨིན་པས། དེ་བཟུམ་སྦེ་ཞི་རྩོད་ནང་འབད་རུང་ལ་ལུ་ཅིག་ཡིག་ཆ་དང་འབྲེལ་བའི་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་གིས་སྦེ་རྩོད་གཞི་གི་གནད་དོན་འདི་སྦོམ་སྦེ་ཐོན་མི་ཅིག་དང་ལ་ལུ་ཅིག་ཆམ་ཆིམ་རེ་ཐོན་འབདཝ་ད་ཨ་ནི་གཉིས་ལུ་ཁྱད་པར་བཞག་སྟེ་གིས་སྦེ་ཏེ་ཞབས་ཏོག་འདི་ཐོབ་དང་མ་ཐོབ་པའི་འོས་འབབ་ཅིག་ག་དེ་སྦེ་ཡོད་ཟེར། ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་རྩོད་གཞིའི་གནད་དོན་ཆེ་ཆུང་ལུ་རག་ལས་འོང་ཟེར་ཞུ་ནི་ལགས། ཏེ་ད་ལྟོ་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཉེས་རྩོད་ནང་ལུ་ཨིན་པ་ཅིན་མ་པ་འདི་ཉེས་རྩོད་ནང་ལུ་འདི་ཐོབ་དང་མ་ཐོབ་ཀྱི་ལོ་རྒྱུས་གནམ་མེད་ས་མེད་ར་མེད་ལགས། མ་པ་སྤྱིར་བཏང་མ་པ་ང་བཅས་ཀྱི་འདི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་བྱ་བའི་གནད་སྤྱོད་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་འབད་རུང་ཡང་ཏེ་རོགས་ལུ་སྤྲོད་དགོ་པའི་གི་ཐོབ་དབང་བཟུམ་སྦེ་ར་ཏེ་དེ་སྦེ་ར་བྱེལཝ་མས་ཟེར་ཞུ་ནི། ཨིན་རུང་ཡང་ཞི་རྩོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཞི་རྩོད་ཀྱི་ག་ར་གི་ནང་ལུ་ཏེ་ཁྲིམས་ཀྱི་སྟེགས་སུ་འདི་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ད་ཞི་རྩོད་ཀྱི་གྲས་ལས་དཔེ་འབད་བ་ཅིན་བཙག་འཐུ་དང་འབྲེལ་བའི་གི་རྩོད་རྙོག་ལགས། ཏེ་ཨ་ནི་མི་ཐོབ་པས་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱི་མི་དཀར་ལ་བཞག་ནང་འབད་བའི་གི་ཟེར་ཁ་ངན་ཚིག་ངན་སྐུར་འདེབས་ཟེར་སླབ་མས་ལགས། ད་ཨ་ནི་འདི་ཚུ་ཡང་མི་ཐོབ་པས་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་བུ་ལོན་ཕར་སྐྱིན་ཚབ་སྤྲོད་ནི་གི་དུས་ཚོད་འགྱངས་དགོ་མི་མས་ལགས། དུས་ཚོད་ཕར་འགྱངས་འབད་ནི་ལུ་ཚུར་བཀུག་སྟེ་གི་སྦེ་ཏེ་སྤྲོད་ནི་གི་ཐད་ཁར་ཨིན་མས། དེ་ཚུ་ཡང་མི་ཐོབ་པས་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་རྒྱུ་དངོས་མིང་ཐོ་སྤོ་སོར་འབད་ནི་གི་དུས་ཚོད་ཡང་མི་ཐོབ་པས་ལགས། སྤྱིར་བཏང་གི་ཞབས་ཏོག་གི་གྲངས་སུ་ཚུདཔ་མས་ལགས། དེ་ལས་མ་རྩ་རྩ་སྟོང་གི་རྩིས་གཞི་འདྲཝ། དེ་ལས་ང་བཅས་ཀྱི་གཏམ་གཞུང་བཞེས་འབད་ནི་གི་རྩིས་གཞི་འདྲཝ་དེ་ཚུ་ག་ར་གནད་དོན་ཆམ་ཆིམ་དེ་ཚུ་ཨིན་མས་ཞུ་ནི་ལགས། ཏེ་ཨ་ནི་དེ་ཚུ་ལུ་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་དེ་མི་ཐོབ་ཟེར། ཏེ་གཞན་རྣམས་ཀྱི་རིགས་དེ་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་དེ་ཐོབ་ཟེར་ཞུ་ནི་ལགས། ཞབས་ཏོག་དེ་ག་གིས་སྦེ་སྤྲོད་ནི་ཨིན་ན་ཟེར་ལགས། ད་ཞབས་ཏོག་དེ་ག་གིས་སྤྲོད་ནི་སྨོ་ཟེར་བ་ཅིན་ཏེ་ང་བཅས་རབ་བྱུང་པ་ཅིན་ཏེ་ང་བཅས་ནཱ་ཁྲིམས་དོན་འགོ་དཔོན་དེ་ཚུ་ཡོད་པ་ཅིན་ཏེ་ང་བཅས་ནཱ་ལས་སྤྲོད་ད་རུང་ཏེ་མ་བཏུབ་མེད་ལགས། ཨིན་རུང་ང་བཅས་ལྟེ་བ་ནང་ལུ་ད་ལྟོ་ཁྲིམས་དོན་འགོ་དཔོན་དེ་ཚུ་ལངམ་སྦེ་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱབ་མི་ཚོགས་སྡེ་དང་གཅིག་ཁར་ལུ་ཁ་སླབ་སྟེ་གི་སྦེ་ཏེ་ད་རུང་ཁྲིམས་ཀྱི་བསླབ་བྱ་དང་ཏེ་ཁྲིམས་ཀྱི་གྲོགས་རམ་དེ་ཨིན་པ་ཅིན་ཏེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་སློབ་ཕྲུག་དེ་ཚུ་གིས་སྤྲོད་འོང་ཟེར་ཞུ་ནི་ལགས། གཅིག། ཏེ་གཉིས་པ་དེ་ཏེ་ང་བཅས་རྫོང་ཁག་ག་ཏེ་ར་འབད་དེ་ར་འབད་རུང་ཏེ་ཧེ་མ་རྒྱབ་མི་ཟེར་སླབ་ཨིན་མས། ཏེ་ད་རེས་ནངས་པ་འབད་བ་ཅིན་ཁྲིམས་དོན་ཞབས་ཏོག་བཙུགས་ཏེ་གི་སྦེ་ཁྲིམས་དྲུང་ཟེར། ཏེ་ཨ་ནི་ཆ་ཁྱབ་ཀྱིས་ཡང་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་དོན་གྲོགས་རམ་གྱི་ཞབས་ཏོག་དེ་ཁོང་གིས་སྦེ་སྤྲོད་འོང་ཟེར་ཞུ་ནི་ལགས། ད་གཉིས་པ་ང་བཅས་ཁྲིམས་དོན་ངོ་ཚབ་ཀྱི་ཞབས་ཏོག་གི་ཐད་ཁར་ལྷོད་པ་ཅིན་ཏེ་རྒྱབ་མི་ཚོགས་སྡེ་དང་གཅིག་ཁར་ལུ་ཏེ་ཐོ་བཀོད་འབད་དེ་ཡོད་མི་སྒེར་གྱི་རྒྱབ་མི་ཚུ་གིས་རྐྱངམ་ཅིག་ཏེ་ཞབས་ཏོག་དེ་དེ་སྦེ་སྤྲོད་ནི་ཨིན་ཟེར་ཞུ་ནི། ཁྲིམས་དང་འབྲེལ་བའི་གི་ཞབས་ཏོག་གཅིག་དེ་ཁྲིམས་དོན་གྱི་བསླབ་བྱ་ཨིན་པས། གཅིག་དེ་ཁྲིམས་དོན་གྱི་ཞབས་ཏོག་ཨིན་པས། གཅིག་དེ་ངོ་ཚབ་ཀྱི་ཞབས་ཏོག་འབདཝ་ད་ངོ་ཚབ་དེ་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་པའི་གི་རྒྱབ་མི་ཅིག་གིས་སྦེ་སྤྲོད་ནི་ཨིན་ཟེར་དེ་སྦེ་གསུངས་དེས་ལགས། ཨ་ནི་འབདཝ་ད་ད་རེས་ཐོ་ཅིག་བལྟ་བ་ཅིན་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་པའི་གི་རྒྱབ་མི་ཁྲིམས་ཀྱི་ངོ་ཚབ་སྦེ་འབད་ཆོག་མི་དེ་119་དེ་ཅིག་ར་ཨིན་པས་པ་ལགས། ད་དེ་ཚུ་ག་ར་རོགས་སྒེར་གྱི་ཚོང་རྐྱབ་མི་ཅིག་བཟུམ་སྦེ་ང་བཅས་ཀྱིས་ཨ་ནི་སྦེ་མཐོངམ་ཨིན་པས་ལགས། ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་ནི་ནཱ་ཞབས་ཏོག་སྤྲོད་ནི་ནང་ལུ་དང་འདོད་བསྐྱེད་དེ་གིས་སྦེ་བཅའ་མར་ཅིག་མ་གཏོགས་འདྲཝ་ཅིག་འབད་བ་ཅིན་ཞབས་ཏོག་འདི་སྤྲོད་མ་ཚུགས་པའི་གི་གནས་སྟངས་རེ་ཡང་མི་ཤར་ག་ཟེར། ད་ལྟོ་ཁྲལ་ར་འདི་ཏེ་ང་བཅས་ཚ་གྱང་ཨ་ནི་སྦེ་ར་ཡོད་ལགས། ད་ང་བཅས་ལྟེ་བ་གི་ཚ་གྱང་འདི་ཡང་འདི་ར་ཨིན་ལགས། ཏེ་ནཱ་གི་ཞུ་དོ་བཟུམ་སྦེ་ར་ཨིན། མ་པ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ཁྲིམས་དོན་འགོ་དཔོན་གྱི་གྱངས་ཁ་འདི་བལྟ་བ་ཅིན་ཧ་ལམ་200་ལྷགཔ་ཅིག་ར་ཡོད་ལགས། དེ་འབདཝ་ད་ད་ལྟོ་119་དེ་ཅིག་འདི་ཐོ་བཀོད་འབད་དེ་ཡོད་པའི་གི་སྒེར་གྱི་རྒྱབ་མི་ཨིན་རུང་འདྲ་གཞུང་གི་རྒྱབ་མི་གཞུང་གི་ནང་ལཱ་འབད་མི་ཁྲིམས་དོན་འགོ་དཔོན་ཨིན་རུང་འདྲ་དེམ་ཅིག་འདུག་ཞུ་ནི་ལགས། ཏེ་ཨ་ནི་ཚུ་ག་ར་སྡོད་ས་ནཱ་ཨིན་མས་ལགས་ཐིམ་ཕུག་ལུ་ལགས། ཏེ་ང་བཅས་ཀྱིས་ཞིབ་འཚོལ་ཅིག་བལྟ་སྟེ་གིས་འབདཝ་ད་ལུ་རྫོང་ཁག་བདུན་དེ་ཅིག་ལས་བརྒལ་ཏེ་མིན་འདུག་ལགས། ཕར་ང་བཅས་ཀྱི་སྒེར་གྱི་རྒྱབ་མི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་མང་ཤོས་ཅིག་ནཱ་འབདཝ་ད་ལུ་ཏེ་ཨ་ནི་ཏེ་ཞབས་ཏོག་འདི་ཕར་དཔེ་འབད་བ་ཅིན་བཀྲ་ཤིས་གཡང་རྩེ་བཟུམ་ཅིག་ལས་དགོ་པས་ཟེར་འབདཝ་ད་ལུ་ཏེ་ཕར་རྒྱབ་མི་འདི་མེད་པ་ཅིན་ཏེ་ཨ་ནི་ཏེ་དུམ་གྲ་ཅིག་ད་ལྟོ་ནཱ་ལས་ཕར་མི་རྐང་བཙུགས་ཏེ་གིས་སྦེ་ཕར་བཏང་ནི་འདི་དམ་ཅིག་གཞུང་གི་བང་མཛོད་ནང་ལུ་ཡང་ཏེ་ཡོད་ག་མེད་ག་འདི་བལྟ་དགོ་པས་ལགས། གཉིས་པ་ཅིག་ལུ་ཏེ་ནཱ་ཁོང་ལུ་འཐུས་སྤྲོད་དེ་གིས་སྦེ་ད་མི་འདི་གིས་ནཱ་ལས་ཕར་རོགས་ལཱ་གི་རླུང་སྤུབས་ཏེ་གིས་སྦེ་ཕར་བཀྲ་ཤིས་གཡང་རྩེ་ལུ་འགྱོ་བཏུབ་ག་མི་བཏུབ་ག་ཡང་ཏེ་ང་བཅས་ཀྱིས་བལྟ་དགོ་པས་ཞུ་ནི་ལགས། ད་ལྟོ་ཨ་ནི་གདོང་ལེན་སྦོམ་ཤོས་ཅིག་ཏེ་ད་ལྟོ་ང་བཅས་རྒྱབ་མི་མེདཔ་འདི་མེན་ལགས། ང་བཅས་ནཱ་ལུ་རྒྱབ་མི་འདི་གྱངས་ཁ་འདི་ལེ་ཤ་ཅིག་ར་འདུག། དེ་འབདཝ་ད་ལུ་ཨ་ནི་ཞབས་ཏོག་ནཱ་གིས་ཞུ་དོ་བཟུམ་སྦེ་ཏེ་ཞབས་ཏོག་སྤྲོད་མི་འདི་ད་ནཱ་ལས་མི་ཐོན་འོང་ག་མི་ཐོན་ག་དམ་ཅིག་ཁོང་གིས་ང་བཅས་ཀྱིས་སྤྲོད་གེ་ཟེར་མི་འདི་ཏེ་ཨ་ནི་སྤྲོད་པ་ཅིན་ཏེ་ཕར་འགྱོཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་འབྱུང་ག་ཟེར་ང་བཅས་ཚ་གྱང་སྦོམ་སྦེ་ར་ཡོད། ཏེ་ཨ་ནི་འདི་ཚུ་ཡང་ད་ལྟོ་རྒྱབ་མི་ཚོགས་སྡེ་དང་གཅིག་ཁར་ལུ་ཏེ་ཁ་ཙ་ཁ་ཉིནམ་ཅིག་ང་བཅས་མཉམ་འབྲེལ་གྱི་ཞལ་འཛོམས་ཅིག་ཡང་ཚོགས་ཏེ་གིས་སྦེ་འདི་ཚུ་མ་པ་ང་བཅས་ཧ་ལམ་ཅིག་སེལ་ཚུགས་ཅི་ཟེར་ཞུ་ནི་ལགས། ལགས་ལགས། ད་རྩིས་ཞིབ་རྩ་ཕན་ག་ར་འབད་རུང་ད་རེས་ཁྲིམས་ཀྱི་སྟེགས་སུ་ལྟེ་བ་བརྒྱུད་དེ་གིས་སྦེ་ཞབས་ཏོག་ལེན་མི་ལེ་ཤ་ཐོན་འབད་བ་ཅིན་འདི་ནང་ལུ་མ་དངུལ་དང་འབྲེལ་བའི་གི་སྟབས་མ་བདེཝ་ཅིག་ཐོན་ནི་བཟུམ་སྦེ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ད་རེས་རྒྱལ་ཁམས་ལས་ལེན་ཏེ་གིས་སྦེ་ཁོང་ངོ་ཚབ་འབད་མི་ཁྲིམས་དོན་གྱི་བསླབ་བྱ་རྐྱབ་མི་དེ་ལས་ལམ་སྟོན་འབད་མི་ཚུ་ལུ་འཐུས་སྤྲོད་དགོ་པས་སྨོ་ལགས། ག་དེམ་ཅིག་སྦེ་ཕར་རྒྱལ་ཁམས་ལས་གནང་མི་གཞུང་ལས་གནང་མི་གི་ཏེ་མ་དངུལ་འདི་གིས་འགབ་མ་ཚུགསཔ་འདྲཝ་ཅིག་འབད་བ་ཅིན་གཞུང་མིན་ལས་ཚོགས་འདྲཝ་ཡང་ཅིན་གཙུག་སྡེ་གཞན་མི་ཚུ་ལས་ཏི་རུ་དེ་དུས་འབད་དེ་གིས་སྦེ་བཏང་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ར་ཡོད་ག་ཟེར་ལགས། མ་པ་ད་ལྟོ་ང་བཅས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལཝ་ད་འདི་ཏེ་སྟེགས་སུ་གི་མ་དངུལ་འདི་ཨིན་ཅི་མིན་ཅི་ར་ཏེ་ད་རྒྱལ་ཁམས་ཀྱི་ཁ་ཐུག་ལས་ཏེ་རྒྱལ་ཁམས་ཟེར་བ་ལས་གཞུང་གི་ཨིན་མས་ལགས། ཏེ་གཞུང་གིས་ར་ང་བཅས་ལུ་ཏེ་རྒྱབ་སྐྱོར་འབད་དགོཔ་སྦེ་ར་ཨིན་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་གཞུང་གིས་གནང་མི་འདི་གིས་ཡང་ཏེ་ལང་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ཕྱི་ཁ་ལས་གྲོགས་རམ་ལེན་ནི་དང་འདི་ཚུ་ཡང་མནོ་བསམ་ཡང་མ་བཏང་། ཏེ་ད་ལྟོ་ཏེ་ད་གཞུང་གིས་གནང་མི་འདི་གིས་ར་ ཏེ་ང་བཅས་ཀྱི་ཟད་འགྲོ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་མེན་པར་འབད་ཞིནམ་ད་ཏེ་ད་ང་བཅས་ཀྱི་ཞབས་ཏོག་སྤྲོད་མི་ག་འབད་རུང་ཡང་ཁོང་དང་གཅིག་ཁར་ལུ་ཏེ་ད་ང་བཅས་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གོང་ཚད་ཅིག་བཟོ་སྟེ་གིས་སྦེ་ག་དེ་ཉུང་ཉུང་ཅིག་ཏེ་ད་རེས་རྒྱལ་ཁབ་ཨ་ནེམ་ཅིག་ཏེ་ནཱ་དཔལ་འབྱོར་གྱི་གནས་སྟངས་ལཱ་ཁག་ཅིག་ནང་ལས་སྦེ་འགྱོ་བའི་ནམ་དུས་ལུ་ཏེ་ང་བཅས་ཀྱིས་ཁོང་ལུ་གནམ་མེད་ས་མེད་འཐུས་འདི་ཚུ་འབོར་ཆེ་ཏོག་ཏོ་མེན་པར་འབད་ཞིནམ་ད་ད་ལྟོ་འགོ་བཙུགསཔ་ད་ལུ་པྲོ་གརམ་བཟུམ་ཅིག་སྦེ་ཁོང་ཁ་ཐུག་ལས་ཀྱི་ཏེ་ཨ་ནི་ང་བཅས་ཀྱི་འཐུས་འདི་ཉུང་སུ་ཅིག་སྦེ་ཏེ་མང་ཤོས་ཅིག་སྦེ་ཏེ་ང་བཅས་ཨ་ནི་གུ་ད་ལྟོ་འབད་དོ་ཞུ་ནི་ལགས། ད་མཇུག་ལས་མཇུག་སུ་ད་གཞུང་གིས་མ་དངུལ་གནང་མི་གི་ལང་ར་མ་ཚུན་ཏེ་ཕྱི་རྒྱལ་ཁབ་ལས་ད་ལྟོ་པྲོ་གརམ་ལེན་ནི་དང་འདི་ཚུ་འདི་ལོ་རྒྱུས་མེད། ཏེ་ག་དེམ་ཅིག་སྦེ་ཁོང་གིས་ཏེ་ང་བཅས་ཨ་ནི་བཟུམ་སྦེ་པྲོ་གརམ་རེ་འབད་ནི་ཟེར་བ་ཅིན་འདི་ལུ་ཡང་ཏེ་ང་བཅས་ཀྱིས་ཏེ་ལེན་ཏེ་གིས་སྦེ་འབད་ནི་སྦེ་མ་པ་ང་བཅས་ཀྱི་ཏེ་ཡིག་ཆ་ནང་ལུ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ནཱ་རྩིས་གཞི་ག་ཅི་ར་ཐོ་བཀོད་འབད་རུང་ཡང་ནཱ་ལས་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་རྩིས་གཞི་འདི་ནཱ་ཞབས་ཏོག་ཐོབ་པའི་གི་གྲལ་ཁར་བཙུགས་ནཱ་ཆ་མེད་བཏང་ནི་གི་ལམ་ལུགས་ཅིག་ཡང་འདུག་པ་སྨོ་ལགས། ད་ཨ་ནི་འབད་བ་ཅིན་ཁྲིམས་ཀྱི་འདུན་ས་ཡང་འགྱོ་མ་དགོཔ་བཟུམ་སྦེ། ག་ཅི་སྨོ་ཟེར་བ་ཅིན་ཁྲིམས་འདུན་བརྒྱུད་དེ་གིས་སྦེ་མི་འདི་ཉེས་པ་ཡོད་ག་མེད་ག་འདི་ཏེ་མངོན་མཐོ་ཁྲིམས་ཀྱི་འདུན་ས་ཚུན་ཚོད་ར་མཐོ་གཏུགས་འགྱོ་ད་ཆོག་པས་སྨོ་ལགས། ཨ་ནི་འབདཝ་ད་ཉེས་པ་འདུག་ཟེར་མི་འདི་འཁྲུན་ཆོད་བཏོན་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་མི་ཤེས་པས་པ་ལགས། ཏེ་ནཱ་ལས་ར་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་ཁྱོད་ཀྱི་རྩིས་གཞི་འདི་འོས་འབབ་མིན་འདུག་ཟེར་བ་ཅིན་ཐོབ་དབང་འདི་མེདཔ་བཏང་དོ་བཟུམ་སྦེ་མི་འགྱོ་ཡ་ག་ཟེར་ལགས། ང་བཅས་ནཱ་ཐོ་བཀོད་འབད་འོངམ་ད་ལུ་ཏེ་ད་རྩིས་གཞི་འདི་ཆ་མེད་བཏངམ་མེན་ལགས། ཏེ་ང་བཅས་ཀྱིས་ཏེ་རྩིས་གཞི་འདི་བཙུགས་ནི་གི་འོས་འབབ་ཡོད་ག་མེད་ག་ཟེར་མི་གི་བརྟག་དཔྱད་འདི་ར་ད་སྦེ་ད་ཅི་འབད་ནི་ཟེར་མི་ཨ་ནི་འབད་དོ། ཏེ་ག་དེམ་ཅིག་ང་བཅས་ཀྱིས་བརྟག་དཔྱད་འབད་མི་འདི་ཁོ་གི་རྩིས་གཞི་འདི་ར་ཕར་ཁྲིམས་ཀྱི་འདུན་ས་ནང་ལུ་བཙུགས་ན་བཞག་ན་འདི་རྩ་བ་ཁོ་ར་གི་ལག་པར་ཨིན་མས་ལགས། ཁོ་ར་གི་དབང་ཚད། ང་བཅས་ནཱ་ལས་འདི་ཁྱོད་འོས་འབབ་མིན་འདུག་བཙུགས་མི་དགོ་ཟེར་ཆ་མེད་བཏང་ནི་གི་དབང་ཚད་འདི་ང་བཅས་ནཱ་ལུ་མེད་ཟེར་ཞུ་ནི་ལགས། དེ་འབདཝ་ད་ག་དེམ་ཅིག་སྦེ་ཁོ་གི་རྩིས་གཞི་འདི་ཁྲིམས་ཀྱི་སྟེགས་སུ་བྱིན་ནི་གི་འོས་འབབ་མེད་པ་ཅིན་ང་བཅས་སྟེགས་སུ་འདི་ཆ་མེད་བཏང་འོང་ཟེར་མི་གི་ལོ་རྒྱུས་ཨིན་ལགས། ད་ལྟོ་ཏེ་ད་མི་མང་གིས་མཁྱེན་དགོཔ་འདི་ཨ་ནི་ཨིན་ལགས། ད་ཁོང་རྩིས་གཞི་གི་ཐད་ཁར་འདི་ང་བཅས་ཀྱིས་ཆ་མེད་བཏང་ནི་དབང་ཚད་མེད། ད་ཁོང་ཁྲིམས་ཀྱི་འདུན་ས་ཨིན་ཅི་མིན་ཅི་ར་བཅར་དགོ། ཏེ་ད་ག་དེ་སྦེ་ཨིན་རུང་ཡང་དེ་རུང་ཁྲིམས་དང་འཁྲིལ་ཏེ་སྦེ་ར་ཏེ་དེ་སྦེ་ར་ཨིན་ལགས། དོ་རུང་འཁྲུན་ཆོད་བཏོན་ཏེ་གིས་སྦེ་ཉེས་པ་མེདཔ་ཚུན་ཚོད་ཏེ་ཁོང་ལུ་རོགས་རྩིས་གཞི་རྩ་བ་འདི་གི་བཙུགས་ནི་གི་ཏེ་འོས་འབབ་འདི་དེ་སྦེ་ར་འདུག་ཟེར། ད་མཇུག་ཅིག་སྨོ་ལགས། འགོ་བདག་གི་ལས་རིམ་འབདཝ་ད་ང་ར་གི་དྲི་བ་ནང་མ་ཚུད་པའི་གི་གནད་དོན་ཡང་ལེ་ཤ་ཅིག་ར་ཡོདཔ་འོང་། དེ་ནང་ང་ར་གི་དྲི་བ་ཞུ་དགོཔ་ཚུ་ཡང་ཏེ་ཞུ་མི་ཚར་ནི་ཨིན་པས་ཟེར། ཨ་ནི་འབདཝ་ད་མི་གིས་ངེས་ཏེ་མཁྱེན་དགོཔ་ཡོད་མི་ཅིག་ཡོངས་ཁྱབ་སྟོབས་ཆེན་གྱིས་གསལ་ཏོག་ཏོ་སྦེ་གསུངས་ཚུགས་པ་ཅིན་ལགས། ད་མི་མང་གིས་ད་རེས་མཁྱེན་དགོཔ་ཟེར་རུང་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་ལྟེ་བ་ཟེར་མི་ཅིག་གཞི་བཙུགས་འབད་དེ་ཟེར་མི་ཅིག་ག་ར་གིས་མཁྱེན་གནང་དགོ་ནི་མས་ལགས། ད་ཨ་ནི་གི་དམིགས་ཡུལ་འདི་ཡང་ད་རུང་ཁྲིམས་ཀྱི་འདུན་ས་ནང་ལུ་རྩིས་གཞི་ཆེ་ནི་ཨིན་རུང་འདྲ་ཏེ་རྩིས་གཞི་ཆེ་ཆུང་ཨིན་རུང་འདྲ་ཨ་ནི་བྱ་མི་བཙུགས་ནི་གི་ཏེ་ལྕོགས་གྲུབ་དང་ཐོན་ཁུངས་མེད་མི་འདི་ཚུ་ལུ་ཏེ་ང་བཅས་ཁྲིམས་ཀྱི་སྟེགས་སུ་འདི་བྱིན་དོ་ཟེར། ད་ཨ་ནི་འབདཝ་ད་ལུ་སྤྱིར་བཏང་ཁྲིམས་ཀྱི་ཞབས་ཏོག་དང་ཏེ་ང་བཅས་ཁྲིམས་ཀྱི་སྟེགས་སུ་གཉིས་ཀྱི་འདི་མི་འདྲ་ཟེར་ཞུ་ནི་ལགས། ད་དཔེ་འབད་བ་ཅིན་སྤྱིར་བཏང་ཁྲིམས་ཀྱི་ཞབས་ཏོག་བཟུམ་ཅིག་འབད་བ་ཅིན་ད་རེས་མི་གཉིས་ས་ཆ་ཉོ་བཙོང་པོ་གི་འདི་འབད་ཞིནམ་ད་ད་ཨའུ་ད་གན་རྒྱ་བཟོ་བ་འདི་ང་བཅས་ཡར་ཁྲིམས་ཀྱི་སྟེགས་སུ་ནང་ལུ་ཡར་སོང་གེ་ཟེར་བ་ཅིན་ཨ་ནི་ཞབས་ཏོག་འདི་ང་བཅས་ཀྱིས་ཕུལ་མི་ཚུགས་ཟེར། ག་ཅི་སྨོ་འདི་སྤྱིར་བཏང་ཁྲིམས་དང་འབྲེལ་བའི་གི་ཞབས་ཏོག་ཨིན་མས་ཟེར། ང་བཅས་ནཱ་འདི་མེད་མི་ནང་ལས་མེད་མི་ཏེ་རོགས་ཉམ་ཆུང་ནང་ལས་ཉམ་ཆུང་འདི་ཚུ་ལུ་ཨིན། ཡོད་མི་ཆ་ཁྱབ་ལུ་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། ཨ་ནི་ག་དེམ་ཅིག་སྦེ་ཏེ་ཨ་ནི་ཞབས་ཏོག་ལེན་ཏེ་ཡོད་མི་འདི་ཚུ་གིས་ཏེ་ང་བཅས་ནཱ་ལྟེ་བ་ནང་ལུ་འོང་སྟེ་འབད་རུང་ཡང་སྟབས་མ་བདེཝ་ག་ནི་ཡང་མེད། ཡང་ཅིན་མ་བརྒྱུད་འཕྲིན་གྱི་ཐོག་ལས་འབྲེལ་བ་འཐབ་སྟེ་རུང་ཡང་སྟབས་མ་བདེཝ་ག་ནི་ཡང་མེད་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ཞབས་ཏོག་ལེན་མི་འདི་ཡང་རྩེ་ནང་ལས་ཨིན་པ་ཅིན་ལཱ་ཁག་སྦེ་ཉིནམ་གཉིས་དེ་ཅིག་ཏེ་ལག་ཐོག་བཅར་ཏེ་གིས་སྦེ་ནཱ་འོང་དགོཔ་འོང་ནི་མས། ཨ་ནི་འདི་ཚུ་ཡང་བྱོན་མ་གནང་སྟེ་ཕར་ཁྲིམས་ཀྱི་འདུན་ས་བརྒྱུད་དེ་གིས་སྦེ་ཡང་ཅིན་མ་ཁྱེད་ར་གི་རང་སོ་གི་རྒེད་འོག་བརྒྱུད་དེ་གིས་སྦེ་ཤེས་ཏེ་ཞབས་ཏོག་འདི་ཚུ་དེ་སྦེ་ལེན་གནང་ཟེར། ཡང་ཅིན་མ་བརྒྱུད་འཕྲིན་གནང་སྟེ་གིས་བཀའ་དྲིན་བསྐྱང་གནང་། ཏེ་ང་བཅས་ཀྱི་བརྒྱུད་འཕྲིན་ཨང་གྲངས་འབད་བ་ཅིན་ཀླད་ཀོར་2331628 ཀྱི་ཐོག་ལས་འབྲེལ་བ་འཐབ་པ་ཅིན་ཏེ་ང་བཅས་ནཱ་ལྟེ་བ་ནང་ལུ་ཐོན་འོང་། ཏེ་ཨ་ནི་ང་བཅས་ཀྱིས་ག་ཅི་ར་ཨིན་རུང་ཏེ་བརྒྱུད་འཕྲིན་གྱི་ཏེ་ཡོངས་འབྲེལ་གྱི་ཐོག་ལས་སྦེ་ལག་ལེན་འཐབ་སྟེ་ར་བཏུབ་ཟེར། ཏེ་ལཱ་ཁག་སྦེ་ནཱ་ཞབས་ཏོག་ལེན་པར་ང་བཅས་ནཱ་ལྟེ་བ་ནང་ལུ་ཡང་བྱོན་མི་དགོ་ཟེར་ད་རེས་ག་ར་ལུ་ཏེ་ང་བཅས་ཀྱིས་ཏེ་དེ་སྦེ་ཞུ་ནི་ཨིན་ཟེར། ལས་རིམ་གཟིགས་མི་ཚུ་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ཁྲིམས་ཀྱི་སྟེགས་སུ་ལྟེ་བ་ཟེརཝ་ད་ལུ་ཏེ་ཁྲིམས་དང་འབྲེལ་བའི་གི་ཞབས་ཏོག་ཡོད་ཚད་ཅིག་ནི་ནཱ་ལས་མི་ཐོབ་པས་ཟེར་མི་འདི་མཁྱེན་དགོ་པས་ཟེར་ཞུ་ནི། ནཱ་ལས་ཐོབ་མི་འདི་ཁྲིམས་དང་འབྲེལ་བའི་གི་བསླབ་བྱ་ཐོབ་ཚུགས་པས་ཟེར་ཞུ་ནི། དེ་ལས་ཁྲིམས་དོན་གྱི་ཞབས་ཏོག་ཅིག་ཐོབ་ཚུགས་པས། དེ་ལས་ངོ་ཚབ་ཀྱི་ཞབས་ཏོག། ཏེ་ནཱ་ལས་ཐོབ་མི་གི་ཞབས་ཏོག་གསུམ་འདི་ཨ་ནི་ཨིན་པས་ཟེར། ཨ་ནི་ཐུགས་ཁར་བསྣམས་ཏེ་གིས་སྦེ་ཏེ་ང་བཅས་ག་ར་འབད་རུང་ཁྲིམས་ཀྱི་སྟེགས་སུ་ལྟེ་བ་འདི་ནང་ལས་ཁྲིམས་དང་འབྲེལ་བའི་གི་ཞབས་ཏོག་ཡོད་ཚད་ཅིག་ཐོབ་མི་ཚུགས་པས་ཟེར་མི་འདི་མཁྱེན་དགོ་པས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཞུ་དགོཔ་འདི་ད་རེས་ཁྲིམས་ཀྱི་སྟེགས་སུ་ལྟེ་བ་དེ་སྦེ་གཞི་བཙུགས་འབད་མི་འདི་གིས་ ཏེ་ཁྲིམས་ཀྱི་རིང་ལུགས་དང་འཁྲིལ་ཏེ་གིས་སྦེ་མི་ག་ར་ལུ་རང་སོའི་གཞི་རྟེན་ཐོབ་དབང་དང་དལ་དབང་ཚུ་ཐོབ་ཚུགས་པའི་གི་ཁར་ལུ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཕུལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ནཱ་ནི་ལུ་ཡང་ད་རེས་ང་ར་གིས་ཞུ་བ་ཕུལ་བཞིན་དུ་ནཱ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཆུ་སེར་པོ་ལས་ཀྲོང་གསར་དང་ཡོ་ཏོང་ལ་ཡི་གཞུང་ལམ་དང་ཡོ་ཏོང་ལ་ལས་ནང་སྒར་ཚུན་གྱི་གཞུང་ལམ་ལྟ་སྐྱེལ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་14གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། བསམ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཆེ་བའི་དེད་གཡོག་སྦྱོང་བརྡར་ནང་ས་སྟོང་36དང་བེག་ཧོ་ལོ་ཌར་ཨོ་པ་རེ་ཊར་12། ས་བརྐོ་འཕྲུལ་ཆས་བཏང་ནི་ནང་12། ཧེ་བི་ཨརཐ་མུ་ཝིང་འཕྲུལ་རིགཔ་12། དེ་ལས་ཨོ་ཊོ་མེ་ཀ་ནིཀ་ནང་ས་སྟོང་12ཡོདཔ་ལས་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་11པའི་སྤྱི་ཚེས་20གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་དོན་ལུ་ལཱ་གཡོག་ལྷན་ཁག་དང་བཟོ་རིག་སྦྱོང་བརྡར་སྤེལ་ཁང་གི་ཡོངས་འབྲེལ་ནང་གཟིགས་ནི་དང་ཡང་ཅིན་771-532-1756དང་17562226གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བྱེ་སྣ་དང་ཁོ་ཐོ་ཁ་གི་བར་ན་འཁོར་ལམ་རྩི་ནག་བཏང་ནི་འདི་སྤྱི་ཟླ་11པའི་སྤྱི་ཚེས་7ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་ཐང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་སྒོ་ནོར་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་ལེའུ་9པའི་དོན་ཚན་20དང་ཚེག་གཉིས་པ་དང་འཁྲིལ་རང་གིས་གསོ་བཞག་པའི་སེམས་ཅན་ཚུ་ཐོ་བཀོད་དང་ངོས་འཛིན་འབད་དེ་ཕྱུགས་ནད་བཀག་ཐབས་ཀྱི་དོན་ལུ་ཁབ་རྐྱབ་དགོ་པའི་བཀོད་དེ་ཡོད་མི་དང་འཁྲིལ་རྒྱལ་ཡོངས་རོ་ཁྱི་གྱངས་ཁ་དང་ཕྱུགས་ནད་འཛིན་སྐྱོང་ལས་རིམ་གྱི་ཐོ་བཀོད་མཇུག་བསྡུ་ཡི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་11པའི་སྤྱི་ཚེས་11ལས་འགོ་བཙུགས་རང་སོའི་རོ་ཁྱི་ཚུ་ཐོ་བཀོད་མ་འབད་བ་ཅིན་ཉེས་བྱ་དངུལ་ཀྲམ་1000དང་ཁྱབ་བསྒྲགས་འབད་ཞིནམ་ལས་ཉིནམ་རེ་ནང་ཉེས་བྱ་དངུལ་ཀྲམ་50རེ་བཀལ་ནི་དང་གལ་སྲིད་རོ་ཁྱི་ལུ་ནད་གཞི་གཞན་ལུ་འབུ་ནིའི་ཉེན་ཁ་ཡོད་མི་ཚུ་རང་སོའི་ས་གོ་ལས་བཏང་བཞག་པ་ཅིན་ཉེས་བྱ་དངུལ་ཀྲམ་5000དང་མི་དང་རྒྱུ་དངོས་ལུ་གནོདཔ་བཀལ་བའི་ཉེས་བྱ་བཀལ་ནི། རོ་ཁྱི་ཚུ་ས་གོ་གཞན་ཁར་བསྐྱལ་བ་ཅིན་རོ་ཁྱི་རེ་ལུ་དངུལ་ཀྲམ་5000། རོ་ཁྱི་ཚུ་སྣང་མེད་སྦེ་བཏང་བཞག་པ་ཅིན་ཉེས་བྱ་དངུལ་ཀྲམ་1000། རོ་ཁྱི་ཚུ་མི་འཛོམས་སར་འཁྱིད་འགྱོཝ་ད་སྣང་མེད་སྦེ་བཞག་པ་ཅིན་ཉེས་བྱ་དངུལ་ཀྲམ་1000། རོ་ཁྱི་ཚུ་བདག་མེད་སྦེ་བཞག་པ་ཅིན་ཉེས་བྱ་དངུལ་ཀྲམ་5000དང་རོ་ཁྱི་གཞུང་བཞེས་འབད་ནི། རོ་ཁྱི་ཉེན་སྲུང་དང་ཚེ་ཐར་ལམ་ལུགས་ལུ་མ་གནས་པ་ཅིན་ཉེས་བྱ་དངུལ་ཀྲམ་5000། དེ་ལས་བདག་མེད་སྦེ་བཞག་མི་རོ་ཁྱི་ཚུ་མི་མང་ས་གོ་དང་གཞུང་ལམ་ཁར་གཏོར་བྱིན་པ་ཅིན་ཉེས་བྱ་དངུལ་ཀྲམ་5000རེ་ཕོག་ཟེར་ཨིན་མས། དེ་ལས་གོང་འཁོད་ཁྲིམས་ལུགས་ལས་འགལ་བའི་ལཱ་ལོག་ཅི་ར་འབད་བ་ཅིན་ཉེས་བྱ་ཡང་ལོག་ལྟབ་ཕོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་ལུ་གནས་ཏེ་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPSསིསི་ཊེམ་གྱི་དོན་ལུ་maintenance free batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྤ་རོ་རྫོང་འདི་ཕ་ཇོ་འབྲུག་སྒོམ་གྱི་གདུང་བརྒྱུད་ཐིམ་ཕུག་གི་བླམ་དམ་སྤྲུལ་བློ་ལྡན་རྒྱལ་པོའི་སྲས་དྲུང་དྲུང་རྒྱལ་མཆོག་གིས་དུས་རབས་15པའི་ནང་སྤ་རོ་ལུ་བྱོནམ་ད་དོལ་པོའི་མི་སེར་ཚུ་གིས་ཧུང་རལ་བསྒྲགས་ཏེ་བླམ་ལུ་ཕུལ་ཏེ་འདི་ནང་དགོན་པ་ཆུང་ཀུ་ཅིག་ཆགས་ཡོདཔ་ཨིན་མས། དེ་ལས་རྫོང་ཐོག་ཚད་ལྔ་འབད་མི་ཅིག་བཞེངས་གནང་སྟེ་ཧུང་རལ་རྫོང་ཟེར་སླབ་སྲོལ་དར་ཡོདཔ་མ་ཚད་བླ་མའི་མཚན་ཡང་ཧུང་རལ་བླམ་ཟེར་ཡོངས་གྲགས་སོང་ཡོདཔ་ཨིན་མས། དེ་ཤུལ་ལས་ཧུང་རལ་བླ་མའི་གདུང་བརྒྱུད་ཚུ་གིས་རྫོང་འདི་ཞབས་དྲུང་རིན་པོ་ཆེ་ལུ་ཕུལ་ཞིནམ་ལས་ཞབས་དྲུང་རིན་པོ་ཆེ་གིས་སྤྱི་ལོ་1644ལུ་རྩ་བ་ལས་ར་གཞི་འགྱམ་བཙུགས་ཏེ་རྫོང་སྦོམ་སྦེ་བཞེངས་གནང་སྟེ་མིང་ཡང་སྤ་རོ་རིན་སྤུངས་རྫོང་ཟེར་བཏགས་གནང་ཡོདཔ་ཨིན་མས། ཏེ་རྫོང་གི་ལྟག་ལུ་ཡོད་མི་སྟག་རྫོང་འདི་སྤ་རོ་སྤྱི་བླ་གཉིས་པ་ལ་སྔོན་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1641ལོ་ལུ་བཞེངས་གནང་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། བུམ་ཐང་འཇམ་དཔལ་ལྷ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་འཇམ་དཔལ་ལྷ་ཁང་སྒྲུབ་སྟེ་རང་ཟླ་9པའི་གི་ཚེས་15ལས་18་སྤྱི་ཟླ་11པའི་གི་སྤྱི་ཚེས་8ལས་11ཚུན་གནང་ནི་ཨིན་ཟེར་མས། དེ་གི་སྐབས་ལུ་ཚོང་ཁང་དང་ཟ་ཁང་དེ་ལས་རང་ལུགས་ཀྱི་རྩེདམོ་གི་རིགས་ཚུ་བཙུགས་ཆོག་ནི་ཨིན་རུང་རོང་རོ་ཆུ་ཡར་ཐབས་དང་ཀ་ཀ་གླིང་མར་ཐབས་ཀྱི་བར་ན་མི་མང་ག་ར་འོང་རུང་འཇམ་དཔལ་ལྷ་ཁང་སྒྲུབ་ཀྱི་ཚོགས་པ་ལས་གནང་བ་མེད་པའི་གི་ཚོང་ལཱ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། ས་ཁོངས་དེ་ནང་ཚོང་ལཱ་བཙུགས་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་འདི་ཡང་རང་ཟླ་9པའི་གི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་17683668དང་77724949ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ཊ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་གནས་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་དགུ་མ་རྒེད་འོག་གཡུས་འདབ་ཆགས་སྒང་ལས་སྐྱེས་ལོ་79ལང་མི་ངོམ་ཚེ་རིང་གྲགས་པ་འདི་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་ཕྱེད་དང་10དེ་ཅིག་ཁར་སྦེ་སྦེ་ནང་ལས་གར་སོང་མེདཔ་བྱུང་ཡོདཔ་ལས་ཁོ་ག་གིས་ར་མཐོང་རུང་17900000དང་1789000054གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། དེ་ལས་ཁོ་ག་གིས་ར་མཐོང་སྟེ་སྙན་ཞུ་འབད་རུང་དགའ་ཚོར་བཟུམ་ཅིག་སྦེ་འཐུས་ཡང་བྱིན་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་ལུ་བླམ་དབང་ཕྱུག་དབུ་བཞུགས་ཐོག་ལས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་འཇམ་དབྱངས་དགྱེས་པའི་གླིང་ལུ་རང་ཟླ་9པའི་གི་ཚེས་11ལས་13ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་ལྔ་པ་དེ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་ཚོགས་ཆུང་གིས་ཞུ་བ་འབདཝ་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ལས་འགུལ་སྡེ་ཚན་ནང་ལུ་བཀོད་ཁྱབ་བཟོ་རིག་འགོ་དཔོན་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་5དེ་ཅིག་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་མས། ཁ་གསལ་དང་ཁ་ཚིག་འགན་ལེན་ཚུ་གི་དོན་ལུ་www.smcl.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་9པའི་ཚེས་10ལས་14ཚུན་གནང་ནི་དང་ཚེས་15ལུ་ཚེས་བཅུ་ཡི་སྐུ་འཆམ་མཇལ་ཁ་གནང་ནི་ཨིནམ་ལས་མི་མང་ག་ར་བྱོན་གནང་ཟེར་བཛྲ་གུ་རུ་ཚོགས་པ་གིས་ཞུ་བ་ཕུལཝ་ཨིན་མས། ལམ་སེལ་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་འཁོར་ལམ་བཙུགས་ནི་བཏང་ནི་གི་ལཱ་ཚུ་སྤྱི་ཟླ་11པའི་གི་སྤྱི་ཚེས་1ལས་འགོ་བཙུགས་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ནི་དང་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་ལུ་བྱ་སྟབས་མ་བདེཝ་མི་ཐོན་ནི་གི་དོན་ལུ་ག་ར་གིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། ལམ་སེལ་ལས་ཁུངས་ཀྱི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་དེད་གཡོགཔ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་གི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་དང་སྦྲགས་རྒྱང་བསྒྲགས་ལས་འཛིན་གྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། རྫོང་འདི་འགོ་དང་པ་ར་བླམ་ལྷ་པ་གིས་ད་ལྟོ་བདེ་ཆེན་ཕོ་བྲང་གི་ས་གནས་ནང་བཏབ་སྟེ་མིང་ཡང་རྡོ་སྔོན་རྫོང་ཟེར་བཏགས་གནང་ནུག། སྤྱི་ལོ་1641ལུ་ཞབས་དྲུང་རིན་པོ་ཆེ་གི་ཕྱག་ལུ་ཚུད་ཞིནམ་ལས་ཞབས་དྲུང་རིན་པོ་ཆེ་གིས་རབ་གནས་གནང་སྟེ་མིང་ཡང་བཀྲ་ཤིས་ཆོས་རྫོང་ཟེར་བཏགས་གནང་ནུག། རྫོང་འདི་སྤྱི་ལོ་1772ལུ་མེ་མཆོད་བཞེས་དཔ་ལས་སྡེ་སྲིད་16པ་བསོད་ནམས་ལྷུན་གྲུབ་ཀྱིས་ད་ལྟོ་བཀྲ་ཤིས་ཆོས་རྫོང་ཡོད་སའི་ས་ཁོངས་འདི་ནང་ར་གསར་བཞེངས་གནང་ནུག། དེ་གི་ཤུལ་ལས་ད་རེས་ཡོད་པའི་རྫོང་འདི་འབྲུག་རྒྱལ་གསུམ་པ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1962ལུ་ཧེ་མ་གི་དབུ་རྩེ་མགོན་ཁང་དེ་ལས་ལྷ་ཁང་གསརཔ་གསུམ་མ་བརྩི་བར་གཞན་ག་ར་ཧེ་མ་དང་མ་འདྲཝ་སྦེ་རྩ་བ་ལས་ར་གསར་བཞེངས་གནང་ཡོདཔ་ཨིན་མས། ཏེ་རྫོང་འདི་དེ་སྒང་ཞབས་དྲུང་རིན་པོ་ཆེ་གིས་དབུ་གཙོས་པའི་དགེ་འདུན་གྲྭ་ཚང་གི་གནམ་བྱཱར་གྱི་བཞུགས་གནས་ཨིན་མི་འདི་ད་རེས་བར་ན་ཡང་སྔར་ག་ཨིནམ་སྦེ་རྒྱལ་ཁྱིམ་དང་གཞུང་གྲྭ་ཚང་གི་དགེ་འདུནཔ་ཚུ་གིས་གནམ་བྱཱར་གྱི་བཞུགས་གནས་གཙོ་བོ་ཅིག་སྦེ་བཟུང་སྟེ་ཡོདཔ་ཨིན། བཀྲ་ཤིས་ཆོས་རྫོང་འདི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཆོས་སྲིད་ལུགས་གཉིས་ཀྱི་ཆབ་སྲིད་འཛིན་སྐྱོང་གནང་སའི་ལྟེ་བ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ཟླ་9པའི་ནང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་ཤུལ་འབྲུག་ལུ་ལྟ་བཤལཔ་སྟོང་ཕྲག་དྲུག་ལྷགཔ་ཅིག་འོང་ནུག། བསམ་རྩེ་ལུ་དམ་དུམ་གྱིས་མི་ཚུ་རྩི་ནག་མ་བཏང་པར་ལྷོད་པའི་ལམ་ཁ་ལས་ཐལཝ་གིས་འདྲེན་མ་ཚུགས་པར་ལྷོདཔ་ཨིན་མས། ད་གནས་ཚུལ་ཁ་གསལ། སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་གནངས་ཚེ་ལས་ཚོགས་གནང་ནི་སྦེ་ཡོདཔ་ཨིན། ཏེ་སྤྱི་ཚོགས་འགོ་བཙུགས་ཀྱི་རྟེན་འབྲེལ་འདི་ཁར་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ཅིག་གནང་ནི་ཨིནམ་ལས་དེ་གི་མཛད་རིམ་ཚུ་གནངས་ཚེ་དྲོ་པ་ཆུ་ཚོད་9་ལས་དངོས་མཐོང་སྦེ་རྒྱང་བསྒྲགས་ཞུ་འོང་། གསར་སྤང་རྫོང་ཁག་ནང་རླངས་ཆུ་ཚུ་གི་རྒྱུ་དངོས་ཚུ་མེདཔ་བཏང་མི་གི་གནད་དོན་འདི་ཡུདཔ་ཅིག་ཉིན་ལྟར་བཞིན་དུ་ར་ཐོན་དོ་ཡོདཔ་ལས་མིའི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན་མས། དེ་བཟུམ་སྦེ་ད་ས་དྲོ་པ་ཆུ་ཚོད་4:30་དེ་ཅིག་ཁར་ཡང་རླངས་ཆུ་ཅིག་ཐོན་ཏེ་ནམ་མཁའ་གླིང་འདེམས་ཁོངས་ནང་ཡོད་པའི་ལས་མི་འཛིན་སྐྱོང་ལྟེ་བ་གི་ཟ་ཁང་འདི་མེདཔ་བཏང་ནུག། ཏེ་རླངས་ཆུ་འདི་གིས་སྒོ་ཕྱུགས་བཅའ་སྟེ་ཟ་ཁང་གི་ཐབ་ཚང་ནང་འཛུལ་བའི་ཤུལ་ཕྱེ་ཀེ་ཇི་15་ལྷགཔ་ཅིག་ཡང་ཟ་ཡོདཔ་ཨིན་མས། ཏེ་ལས་མི་འཛིན་སྐྱོང་ལྟེ་བ་གིས་ཕྱིའི་མི་ཚུ་ལུ་ལཱ་གི་ཆོག་ཐམ་བཟོ་ནི་དང་གསོ་བའི་བརྟག་དཔྱད་འབད་ནི་དེ་ལས་གསོག་འཇོག་གི་རྩིས་ཁྲ་ཚུ་ཕྱེ་ནི་དང་གཞན་མི་ཁག་ཆེ་བའི་ཡིག་ཆ་ཚུ་བཟོ་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ས་གནས་ནང་གི་མི་ཚུ་གིས་སླབ་མི་ནང་ཁོང་རའི་ཚེ་སྲོག་དང་རྒྱུ་དངོས་ཚུ་རླངས་ཆུ་ཚུ་ལས་ཉེན་སྲུང་འབད་ནིའི་དོན་ལུ་འབྲེལ་བ་ཡོད་པའི་དབང་འཛིན་ཚུ་གིས་ཐབས་ཤེས་ཚུ་སྟོན་དགོཔ་འདུག་ཟེར་བཤད་ཅི། ཏེ་དེ་ལུ་དབང་འཛིན་ཚུ་གིས་བཀོད་མི་ནང་ལུ་ཁོང་གི་ཁ་ཐུག་ལས་རླངས་ཆུ་ཚུ་བཀག་ནི་གི་དོན་ལུ་གློག་མེ་ར་བ་བསྒོར་ནི་དང་ཉེན་བརྡ་གི་འཕྲུལ་ཆས་ཚུ་བཙུགས་ཡོདཔ་ཨིན་རུང་ཕན་ཐོགས་མ་ཚུགས་ཟེར་ཨིན་མས། དེ་འབདཝ་ལས་ད་རེས་ཁོང་ཆ་ཁྱབ་ཀྱིས་མི་སྡེ་ནང་རླངས་ཆུ་ཚུ་ཐོན་པའི་སྐབས་ལུ་བརྡ་བཏང་ནི་ལས་བརྒལ་གཞན་མི་ཐབས་ལམ་ག་ནི་ཡང་མིན་ནུག་ཟེར་བཤད་ཅི། ཏེ་ཁྲིམས་ལུགས་དང་འཁྲིལཝ་ད་རླངས་ཆུ་ཚུ་བསལ་མ་ཆོགཔ་སྦེ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལམ་གྱི་གནས་སྟངས་ལེགས་ཤོམ་མེད་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་ཁྲོམ་སྡེ་འདི་ནང་འདེམས་ཁོངས་དྲུག་ཡོད་མི་ཚུ་གི་གྲས་ལས་བསམ་གྲུབ་ལྗོངས་མཁར་སྟོད་ཀྱི་འཁོར་ལམ་ཚུ་ག་དེ་མགྱོགས་མགྱོགས་སྦེ་ཉམས་བཅོས་འབད་རན་ཏེ་འདུག། ཀི་ལོ་མི་ཊར་5་འབད་མི་བསམ་གྲུབ་ལྗོངས་མཁར་ཁ་ཐུག་གི་འཁོར་ལམ་འདི་གནས་སྟངས་སྐྱོ་དྲགས་སྦེ་ཡོད་པའི་གུ་ཁ་ཙ་ཁ་ཉིནམ་ཅིག་ཁར་ཆརཔ་རྐྱབ་མི་དེ་གིས་ཧེང་སྐལ་ར་སྐྱོ་སུ་ཐལ་ཏེ་འདུག། ད་རེས་འཁོར་ལམ་འདི་བདའ་སྟེ་ཧོ་ཀ་ཚུ་སྦོམ་སྦེ་ཐལ་ཏེ་ཡོདཔ་ལས་ཆུ་འཁྱིལ་དོ་ཡོདཔ་ཨིན་མས། ཏེ་འཁོར་ལམ་འདི་གིས་རྫོང་ཁག་བདག་སྐྱོང་དང་ཚོང་འབྲེལ་ཡིག་ཚང་དེ་ལས་སྣུམ་འཁོར་བཅོ་ཁང་དང་སློབ་གྲྭ་བཟུམ་གྱི་མི་མང་གི་ཡིག་ཚང་ཚུ་མཐུད་དོ་ཡོདཔ་ལས་ལམ་འདི་མི་མང་ཤོས་ཅིག་གིས་ར་ལག་ལེན་འཐབ་ཨིན་མས། ཨིན་རུང་ལོ་ལེ་ཤ་ཅིག་གི་རིང་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ར་ལུས་ཡོདཔ་ལས་ས་གནས་ཀྱི་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། སྐྱོ་སུ་ཙམ་ཅིག་ར་འདུག་ལགས། ལེགས་ཤོམ་མིན་འདུག་ལགས་ལམ་ལགས། ག་ཏེ་ལས་ཕར་འགྱོ་ད་རུང་ཨ་ནི་སྦེ་ར་ཨིན་མས་ལགས། སྡོདཔ་ནང་པ་འདི་ལགས། ཏེ་ཆརཔ་རྐྱབ་ད་འདམ་པ་ཏེ་ཉིམ་ཤར་ད་ཐལཝ་གིས་འབད་ར་མི་ཚུགས་ལགས། སྟབས་མ་བདེཝ་འདི་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་མ་པ་ལམ་ཡང་ལེ་ཤ་འདུག་ལགས། ཏེ་མངམ་ལས་ཧོ་ཀ་ལས་འདི་ཚུ་སྦེ་ཏེ་ཉིམ་ཤརཝ་ད་ལུ་ཐལཝ་གིས་འདྲེན་མི་ཚུགས་པས་ལགས། ཏེ་ཆརཔ་རྐྱབ་ད་ལུ་འདམ་པ་གིས་འདྲེན་མ་ཚུགས་པར་ཏེ་ནཱ་ཐོན་ཡི་ལས་མར་ལགས། ཨ་ནི་པ་རའི་མ་རི་སི་ཀུལ་འགྱོ་སའི་གི་ལམ་ད་འདི་གནམ་མེད་ས་མེད་ཨ་ནི་ད་ག་རི་མི་འདི་ཚུ་བཏུབ་པས་ཟེར་ཞུ་ནི་ལགས། ཏེ་ག་རི་མེད་མི་འདི་ཚུ་འདི་གནམ་མེད་ས་མེད་གདོང་ལེན་འགྱོ་དོ་ཟེར་མནོཝ་མས་ལགས། ད་རེས་རྫོང་ཁག་བདག་སྐྱོང་ཁ་ཐུག་འགྱོ་སའི་འཁོར་ལམ་བདའ་སྟེ་བཙོག་ཆུ་དང་ཆུ་བཀྲམ་སྤེལ་གྱི་ཐོན་སྐྱེད་ཚུ་ཡུདཔ་ཅིག་རྐྱབ་ཚར་ཏེ་ཡོདཔ་ལས་ཁྲོམ་སྡེ་གིས་ལམ་ཀི་ལོ་མི་ཊར་1་མ་ལངམ་ཅིག་གནམ་དགུན་ལུ་རྩི་ནག་བཏང་ནི་གི་ལཱ་འགོ་ཡོདཔ་ཨིན་མས། ཨིན་རུང་ཁྲོམ་སྡེའི་ཁ་ཐུག་ལས་ཚོང་འབྲེལ་ཡིག་ཚང་དང་སྣུམ་འཁོར་བཅོ་ཁང་ཁ་ཐུག་འགྱོ་སའི་ལམ་འདི་མགྱོགས་སུ་ཅིག་སྦེ་རྩི་ནག་བཏང་ནི་གི་འཆར་གཞི་མེདཔ་ད་དེ་ཡང་ད་རེས་ལམ་འདི་ཚུ་བདའ་སྟེ་བཙོག་ཆུ་དང་ཆུ་བཀྲམ་སྤེལ་གྱི་ཐོན་སྐྱེད་ཚུ་རྐྱབ་པའི་བསྒང་ར་ཡོད་ནི་དེ་གིས་ཨིན་མས། ཏེ་ལཱ་ཚུ་ཡང་སང་ཕོད་སྤྱི་ཟླ་11་པའི་ནང་རྐྱངམ་ཅིག་འབད་ཚར་ནི་ཨིན་མས། ད་རེས་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་མི་10000་ལྷགཔ་ཅིག་སྡོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤྱི་ཟླ་9་པའི་ནང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་བའི་ཤུལ་འབྲུག་ལུ་ལྟ་བཤལཔ་6000་ལྷགཔ་ཅིག་འོང་ནུག། ཏེ་ལྟ་བཤལཔ་ཚུ་གི་གྲས་ལས་མང་ཤོས་ཅིག་ར་ཧེ་མའི་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་65་རེ་སྤྲོད་དེ་ཨིན་རུང་ཏེ་ལྟ་བཤལཔ་2000་ལྷགཔ་ཅིག་གིས་ཡུན་བརྟན་གོང་འཕེལ་གྱི་འཐུས་གསརཔ་ཡུ་ཨེསི་ཌོ་ལར་200་རེ་སྤྲོད་དེ་འོང་ནུག། ཏེ་ད་རུང་རྒྱ་གར་གྱི་ལྟ་བཤལཔ་1000་ལྷགཔ་ཅིག་གིས་ཡང་ཏེ་ཡུན་བརྟན་གོང་འཕེལ་གྱི་འཐུས་དངུལ་ཀྲམ་1200་རེ་སྤྲོད་དེ་འོང་ཡོདཔ་ཨིན་མས། ནད་ཡམས་ཀོ་ཝིཌ་19་ལུ་བརྟེན་འབྲུག་རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལ་པའི་དོན་ལུ་སྒོ་བསྡམས་ཏེ་ལོ་ཕྱེད་དང་གསུམ་གྱི་རྒྱབ་ལས་སྤྱི་ཟླ་9་པའི་སྤྱི་ཚེས་23་གྱི་ཚེ་ལོག་སྟེ་སྒོ་ཕྱེ་ཡོདཔ་ཨིན། ས་མཚམས་ཚུ་ལོག་སྒོ་ཕྱེ་བའི་སྒང་ལས་འབྲུག་རྒྱལ་ཁབ་འདི་ལྟ་བཤལ་པའི་དོན་ལུ་ས་གོ་རིན་ཐང་ཅན་ཅིག་སྦེ་བཞག་ཐབས་ལུ་ལྟ་བཤལཔ་ཚུ་གི་འཐུས་ཡང་ཡར་སེང་འབད་ཡོདཔ་ཨིན། དེ་སྦེ་གྲལ་མཐའ་བཅད་པའི་སྐབས་ལྟ་བཤལ་ལས་སྡེ་ནང་ལཱ་འབད་མི་ལྟ་བཤལ་ལག་ལེན་པ་དང་ཟ་ཁང་དེ་ལས་ལམ་སྟོན་པ་དང་ཐ་ན་འབྲུག་པའི་མི་སེར་གཞན་ཚུ་ཡང་ཚ་གྱང་ལང་དགོཔ་ཐོན་ཡི། ཨིན་རུང་སྤྱི་ཟླ་9་པ་ལས་ཚུར་ཟླཝ་གཅིག་ནང་ར་རྒྱལ་ཁབ་ནང་ལྟ་བཤལཔ་4700་ལྷགཔ་ཅིག་འོང་ནུག། ཏེ་གྱངས་ཁ་གི་ཐད་ལས་བལྟ་བ་ཅིན་དེ་སྦེ་འཐུས་ཡར་སེང་འབད་དེ་འབད་རུང་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལུ་ས་གོ་གཙོ་བོ་ཅིག་སྦེ་ཡོད་དོ་བཟུམ་མའི་སྣང་བ་ཤརཝ་ཨིན་མས། ལྟ་བཤལཔ་ཚུ་གིས་གཞུང་ལུ་ཡུན་བརྟན་གོང་འཕེལ་གྱི་འཐུས་སྦེ་ཉིནམ་རེ་ལུ་ཡུ་ཨེསི་ཌོ་ལར་200་རེ་སྤྲོད་དོ་ཡོད་མི་དང་བསྟུན་ང་བཅས་རྒྱང་བསྒྲགས་ཀྱིས་ལྟ་བཤལཔ་དག་པ་ཅིག་ལུ་དེ་སྦེ་ཏི་རུ་མ་ཧེ་བཟོཝ་སྤྲོད་དེ་འབྲུག་ལུ་འོང་ནི་སྦེ་འོས་འབབ་འདུག་ག་ཟེར་དྲིས་བལྟ་ཡི། I thought we had such a fantastic tour. ང་གིས་འབད་བ་ཅིན་ལྟ་སྐོར་འདི་ཡིད་ངེས་ཐེངས་ངེས་ཡར་སོ་ཡི། ཌོ་ལར་200་འདི་འོས་འབབ་འདུག། ལྟ་ ད་རུང་ལོ་དག་པ་ཅིག་གི་ནང་ཌོ་ལར་200་ར་སྤྲོད་དེ་ལོག་འོང་ནི་མནོ་བསམ་བཏང་དོ། ང་ནཱ་ལུ་ལོ་25་གི་ཧེ་མ་ཡང་འོང་ཡི། ཌོ་ལར་200་སྤྲོད་དེ་ཞབས་ཏོག་ཚུ་ལེགས་ཤོམ་ཐོབ་ཅི། Amazing. We got very, very good service for the $200 a day. It's very clean. ས་ཆ་ཚུ་ཧིང་སངས་ས་སྦེ་འདུག། བཞེས་སྒོ་ཡང་བཏུབ་པས། ནཱ་ལུ་ཉམས་དགའ་ཏོག་ཏོ་འདུག། Yeah, we feel very comfortable here. One day, maybe I spend $400 to all of ཉིནམ་གཅིག་ལུ་ང་གིས་བཞེས་སྒོ་དང་ཟ་ཁང་ཚུ་རྩིས་ཏེ་ཌོ་ལར་400་དེ་ཅིག་འགྲོ་སོང་བཏངམ་ཨིན་མས། ཞབས་ཏོག་ཚུ་ག་ར་དེ་ནང་ཚུདཔ་ལས་གོང་ཚད་འདི་མི་མཐོ་བས། ད་རུང་ས་ཆ་མཛེས་ཏོག་ཏོ་བལྟ་ས་ཡང་འདུག། Full service and very nice seaside in here. ཁོང་ལ་ལུ་ཅིག་གིས་མགྱོནམ་ཚུ་ལུ་བཞེས་སྒོ་བྱིན་ནི་དང་མཐུན་རྐྱེན་ཚུ་གི་ཐད་ལུ་ཡར་དྲག་གཏང་དགོཔ་འདུག་ཟེར་བཤད་ཅི། Here the first time, I feel very peaceful and the Bhutan is very natural. ང་འགོ་དང་པ་འོང་པའི་སྐབས་ཉམས་དགའ་ཏོག་ཏོ་སྦེ་མཐའ་འཁོར་ཡང་ཧིང་སངས་ས་རླུང་མ་ཡང་གཙང་ཏོག་ཏོ་སྦེ་ཚོར་ཡི། ནཱ་ལུ་གནམ་མེད་ས་མེད་དགའ་བས། ང་གིས་འབད་བ་ཅིན་འབྲུག་གཞུང་གིས་འཁོར་ལམ་ཚུ་ཡར་དྲག་བཏང་སྟེ་ལེགས་ཤོམ་བཟོ་ཚུགས་པ་ཅིན་ལྟ་བཤལཔ་ཚུ་འཇམ་ནི་ཨིན་མས། Easier for the guests, for the tourists. I think the food is so ངེ་གི་དོན་ལུ་བཞེས་སྒོ་འདི་ཁ་ཚཝ་མེད། གཞན་མི་ག་ར་བཏུབ་པས། མི་ག་ར་སེམས་ལེགས་པས། གོང་ཚད་དང་ཞབས་ཏོག་ཚུ་བལྟཝ་ད་ལུ་གོང་མི་མཐོ་བས་ཟེར་མནོ་དོ། Very not expensive. Some feels for the pristine and untouched. ལ་ལུ་ཅིག་གིས་རང་བཞིན་དང་མཐའ་འཁོར་མཛེས་ཏོག་ཏོ་ཚུ་བལྟཝ་མས། ཨིན་རུང་ཁོང་མང་ཤོས་ཅིག་གིས་འབད་བ་ཅིན་གོང་འདི་ཨ་ཙི་མཐོ་བས་ཟེར་མནོ་མས། མི་ཚུ་གྲ་སྒྲིག་མེད་པའི་ཁར་ཞབས་ཏོག་ཚུ་ཡང་མགྱོནམ་ཚུ་གིས་མནོ་དོ་བཟུམ་ཅིག་བྱིན་མི་ཚུགས་པས། ང་བཅས་ཀྱིས་ཚ་ངེས་བཏོན་ཏེ་ཞབས་ཏོག་དང་མཐུན་རྐྱེན་ཚུ་ཡར་དྲག་མ་བཏང་པ་ཅིན་མི་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་གསརཔ་འདི་གི་སྐོར་ལས་འབྲུག་རྒྱལ་ཁབ་ལུ་ཁ་བཏང་འོང་། About Bhutan and on new SDF. ད་རེས་འབྲུག་ལུ་འོང་མི་ལྟ་བཤལཔ་ཚུ་གིས་ཉིནམ་རེ་ནང་ཡུ་ཨེསི་ཌོ་ལར་350་ལས་400་གི་བར་ན་འགྲོ་སོང་བཏང་དོ་ཡོདཔ་ད་དེ་ནང་ལུ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་དང་བཞེས་སྒོ་དང་ཞག་སྡོད་ས་ཚུ་རྩིས་ཏེ་ཨིན་མས། ལྟ་བཤལ་ལས་ཁུངས་དང་འཁྲིལ་བ་ཅིན་སང་ཕོད་སྤྱི་ཟླ་དང་པའི་ནང་འཁོད་ལྟ་བཤལཔ་1700་ལྷགཔ་ཅིག་འབྲུག་ལུ་འོང་ནི་སྦེ་ཐོ་བཀོད་འབད་དེ་ཡོད་ཟེར་ཨིན་མས། ད་རུང་ལས་ཁུངས་ཀྱིས་བཀོད་མི་ནང་གྱངས་ཁ་འདི་ཡར་སེང་འགྱོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་ལུ་དམ་དུམ་གྱིས་མི་ཚུ་རྩི་ནང་མ་བཏང་པར་ལྷོད་མི་ལམ་ཁ་ལས་ཐལཝ་གིས་འདྲེན་མ་ཚུགས་པར་ཡོདཔ་ཨིན་མས། ཏེ་དེ་གུ་གནམ་དགུན་རན་དོ་ཡོདཔ་ལས་གནམ་གཤིས་སྐམ་དྲགས་འབདཝ་ལས་ཐལཝ་ཧེང་སྐལ་ར་ལྷོང་དོ་ཡོདཔ་ཨིན་མས། ཏེ་ད་རེས་དཀའ་ངལ་འདི་སེལ་ནི་གི་ཐབས་ཤེས་འདི་ཨིན་ཟེར་བ་ཅིག་མེདཔ་ལས་མི་ཚུ་ཁོང་རའི་འཕྲོད་བསྟེན་གྱི་ཚ་གྱང་ལང་སྟེ་འདུག། ཨ་ནི་ལམ་བདའ་སྟེ་ཉིནམ་ཨ་རྟག་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ད་ས་གཏེར་འབག་མི་སྣུམ་འཁོར་ཊཱག་ཚུ་དང་ཕུན་ཚོགས་གླིང་ལས་ཅ་ཆས་འབག་འོང་མི་དང་འགྱོ་མི་སྣུམ་འཁོར་ཚུ་གིས་རྩི་ནང་མ་བཏང་མི་ལམ་དེ་གུ་ལས་འགྱོཝ་ད་ཐལཝ་ལེ་ཤ་ལྷོང་དོ་ཡོདཔ་ཨིན་མས། ཏེ་སྣུམ་འཁོར་ཚུ་ཨ་ནི་ས་གོ་ནང་ལས་འགྱོཝ་ད་ར་ཐལཝ་ལྷོང་སྟེ་ས་གནས་དེ་ཁར་སྡོད་མི་ཚུ་བུང་ཡང་བཏང་མ་ཚུགས་པའི་གནས་སྟངས་གུ་ཐུག་དོ་ཡོདཔ་ཨིན་མས། ལམ་གྱི་འོག་ལུ་ར་མོན་མ་ཡ་བིས་ཝ་གིས་ཚོང་ཁང་ཅིག་བཙུགས་ཏེ་ཡོདཔ་ད་ལོ་57་ལང་མི་ཚོང་པ་དེ་དུས་ཡུན་མང་ཤོས་ཅིག་ར་ཐལཝ་ཚུ་ཆགས་ཏེ་ལུས་དོ་ཡོདཔ་ཨིན་མས། མོ་གིས་སླབ་མི་ནང་དེ་སྦེ་ཐལཝ་ཆགས་ཏེ་ཧ་ལམ་ཅིག་ཡར་སོ་ཡི་ཟེར་བཤད་ཅི། ཏེ་ཐལཝ་ཚུ་ག་ར་ཆགས་ཚརཝ་ཅིག་ད་རུང་ར་ལམ་བདའ་སྟེ་སྣུམ་འཁོར་ཚུ་འགྱོ་དོ་ཡོདཔ་ལས་ཡུདཔ་ཐེངས་ཅིག་ནང་ཚོང་ཁང་དེ་ཐལ་གོ་རི་རི་བཟོ་དཔ་ཨིན་མས། མོ་གིས་སླབ་མི་ནང་ཐལཝ་དེ་གིས་མོ་གི་མཐའ་འཁོར་ཁམས་ལོག་སི་སི་བཟོ་བའི་ཁར་མི་ཚུ་ཡང་ནདཔ་བསྟེན་ནི་འགོ་བཙུགས་ཡི་ཟེར་ཨིན་མས། दुःख त साह्रो साह्रो पर्दैछ, यसो। ཐལཝ་ཚུ་ཡུདཔ་ཐེངས་ཅིག་ནང་ཁྱིམ་ནང་འཛུལ་དོ་ཡོདཔ་ལས་ཚོང་ཁང་གི་སྒོ་དང་སྒོ་ཅུང་ཚུ་ཕྱེ་སྟེ་བཞག་མི་ཚུགས་པས། དེ་ཚུ་ཐལཝ་གིས་སྦེ་ང་བཅས་ཆ་ཁྱབ་ཁྲེལ་ཁྲེལ་སྦེ་ར་མནོཝ་མས། མང་ཤོས་ཅིག་ཚ་རིམས་ཐོབ་མས། साह्रो पर्दैछ सर हामीलाई। ཐལཝ་གིས་སྟབས་མ་བདེཝ་ལས་བརྟེན་མོན་མ་ཡ་གིས་ཚོད་བསྲེ་གི་ལཱ་ཚུ་ཡང་འབད་མ་ཚུགས་པས། एक खेप दुई खेपमा त पानी नै लगाइँदैन, त्यसले ཏེ་སྣུམ་འཁོར་སྦོམ་ཚུ་འགྱོ་བའི་སྐབས་ཐལཝ་ལེ་ཤ་ར་ལྷོང་བཞགཔ་མས། ཐལཝ་གིས་ཚོད་བསྲེ་ཚུ་ག་ར་མེདཔ་བཏངམ་ལས་ཚོད་བསྲེ་གི་ལཱ་ཡང་འབད་མི་ཚུགས་པས། ད་རུང་གནམ་དགུན་རན་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ལུ་ཐོན་ནི་ཨིན་མས། हामीलाई धेरै नै धुलोले गर्दाखेरि གནམ་བྱཱར་ཆརཔ་རྐྱབ་ནི་དེ་གིས་ལམ་འདི་རློན་སྦེ་སྡོདཔ་ལས་ཐལཝ་གནམ་མེད་ས་མེད་མི་ལྷོང་པས། ཨིན་རུང་གནམ་དགུན་ཚ་གྱང་ལངམ་མས། बर्खामा त ठिकै छ। ठन्डामा चाहिँ यसो सागसब्जीहरू हुनु अलिक गाह्रो पर्दो रहेछ। དམ་དུམ་གྱི་གཞུང་ལམ་བདའ་སྟེ་སྡོད་མི་མང་ཤོས་ཅིག་གིས་ར་ལམ་གྱི་གནས་སྟངས་བཅོ་ཁ་རྐྱབ་ནི་དང་ཡང་ཅིན་ཆུ་གཏོར་མི་སྣུམ་འཁོར་མང་སུ་སྦེ་བཙུགས་ཚུགས་པ་ཅིན་ཟེར་བའི་བསམ་འཆར་བཤདཔ་ཨིན་མས། ཏེ་ད་རེས་སྒེར་གྱི་ལས་སྡེ་ཅིག་གིས་ཆུ་གཏོར་ནི་གི་སྣུམ་འཁོར་ཅིག་རྒྱབ་སྐྱོར་འབད་དོ་ཡོདཔ་ཨིན་རུང་མི་ཚུ་གིས་སླབ་མི་ནང་དེ་གིས་མི་ལང་པས་ཟེར་ཨིན་མས། ད་ང་བཅས་ཀྱིས་ཨ་ནི་བཙུགས་ནི་བཏང་ནི་གི་ཨ་ནི་ཅིག་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་ལས་ཐལཝ་ཅིག་ཡང་མི་འོང་ནི་མས་ལགས། ད་ད་ལྟོ་འབད་ར་མ་ཨ་ནི་ཅིག་ཨ་ནི་འབད་ར་མི་ཚུགས་ཟེར་སླབ་པ་ཅིན་འདི་མ་པ་ཏེ་ཆུ་ཉིནམ་གཅིག་ནང་ཚར་ལྔ་དྲུག་དེ་ཅིག་ཆུ་ཅིག་གཏོར་བྱིན་པ་ཅིན་ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། ག་ལས་བཀོ་རུང་ལམ་གྱི་གནས་སྟངས་འདི་ཧ་ལམ་ཅིག་དེ་སྦེ་ར་ལུས་ནི་ཨིན་མས། དེ་འབདཝ་ལས་མི་ཚུ་ཡང་ཐལཝ་གིས་སྦེ་འཕྲོད་བསྟེན་ལུ་གནོད་པ་རེ་མི་འབྱུང་ག་ཟེར་མནོ་སྟེ་ཐལ་གོ་རིལ་རི་སྦེ་སྡོད་དགོ་ནི་ཨིན་མས། ཏེ་ལམ་སེལ་ལས་ཁུངས་དང་འཁྲིལ་བ་ཅིན་མ་དངུལ་མེད་ནི་དེ་གིས་ལམ་འདི་རྩི་ནག་བཏང་ནི་གི་འཆར་གཞི་ག་ནི་ཡང་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་པའི་མཛོ་ཁལ་རྒྱུག་མི་བཞི་གིས་ཇོར་ཌན་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་Asian Elite Boxing Championship ཟེར་མི་མཛོ་ཁལ་འགྲན་བསྡུར་ནང་དོ་འགྲན་འབད་དོ་ཡོདཔ་ཨིན། ཏེ་ཁོང་ཆ་ཁྱབ་ཡང་འཕྲིན་ལས་དང་ཉི་མ་རྡོ་རྗེ་དེ་ལས་རྡོ་རྗེ་དབང་འདུས་དང་ཏེ་བསྟན་འཛིན་འབྲུག་རྒྱལ་ཚུ་ཨིན་མས། ལྗིད་ཚད་ཀེ་ཇི་71གི་དབྱེ་ཁག་ནང་ད་རེས་འཕྲིན་ལས་ཀྱིས་ཀིར་གིས་ཏཱན་གྱི་མཛོ་ཁལ་རྒྱུག་མི་ཅིག་ལས་ཕམ་ཡོདཔ་ཨིན་མས། དེ་དང་གཅིག་ཁར་གཞན་མི་འབྲུག་པའི་མཛོ་ཁལ་རྒྱུག་མི་ཚུ་གིས་ད་རེས་དོ་འགྲན་མ་འབད་བར་ལྷོདཔ་ཨིན་མས། ཏེ་ད་རེས་ལས་འགོ་བཙུགས་ལྷོད་མི་འགྲན་བསྡུར་འདི་ནང་ཨེ་ཤི་ཡ་གི་རྒྱལ་ཁབ་29ཡི་ནང་ལས་མཛོ་ཁལ་རྒྱུག་མི་300ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་ལོ་15མན་ཆད་ཀྱི་ཨམ་སྲུའི་རྐང་རྩེད་འགྲན་བསྡུར་ནང་འབྲུག་པའི་ཨམ་སྲུའི་རྐང་རྩེད་སྡེ་ཚན་གྱི་རྐང་རྩེད་འགྲན་དང་པ་འདི་བང་ལ་དེཤ་གི་སྡེ་ཚན་ལས་ཕམ་ཡོདཔ་ཨིན་མས། ཏེ་ཁ་ཙ་བང་ལ་དེཤ་གི་སྡེ་ཚན་གྱིས་གོལ་8བཙུགས་ཡོདཔ་ད་འབྲུག་པའི་སྡེ་ཚན་གྱིས་གཅིག་ཡང་བཙུགས་མ་ཚུགས་པས། ཏེ་ད་རེས་འགྲན་བསྡུར་འདི་ནང་གྲལ་ཁར་གཏོགས་མི་འདི་འབྲུག་དང་བང་ལ་དེཤ་དེ་ལས་བལ་པོ་སྡེ་ཚན་ཚུ་གིས་རྩེད་འགྲན་འབད་དོ་ཡོདཔ་ཨིན་མས། ཏེ་སྡེ་ཚན་རེ་རེ་གིས་གཞན་མི་རྒྱལ་ཁབ་གཉིས་ཀྱི་སྡེ་ཚན་ཚུ་དང་གཅིག་ཁར་རྩེད་འགྲན་ཚར་གཉིས་གཉིས་རེ་འབད་དགོ་ནི་ཨིནམ་ད་ཏེ་དེའི་ནང་ལས་སྐུགས་མཐོ་ཤོས་ཐོབ་མི་སྡེ་ཚན་འདི་རྒྱལ་ཁ་ཐོབ་མི་སྦེ་བརྩི་ནི་ཨིན་མས། ཏེ་ནངས་པ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་དང་གཅིག་ཁར་རྩེ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྤྱི་ཟླ་དགུ་པའི་ནང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་ཤུལ་འབྲུག་ལུ་ལྟ་བཤལཔ་6000ལྷགཔ་ཅིག་འོང་ནུག། བསམ་རྩེ་ལུ་དམ་དུམ་གྱིས་མི་ཚུ་རྩི་ནག་མ་བཏང་པར་ལྷོད་པའི་ལམ་ཁ་ལས་ཐལཝ་གིས་འབྲལ་མ་ཚུགས་པར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་སྡོད་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ས་ཁ་མཐོ་ས་ལས་ཕར་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ས་གནས་གཞན་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་ཨིནམ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དགུ་པའི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ཏེ་ས་དང་བ་དན་ཡོདཔ་ལས་ཐབ་ཆག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་པས། ཏེ་ཨིན་རུང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་ཚེས་11གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ཏེ་ཨིན་རུང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཏེ་གནམ་བཟང་ངན་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལས་ཁུངས་དང་ལྷན་ཁག་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། བུམ་ཐང་འཇམ་དཔལ་ལྷ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་འཇམ་དཔལ་ལྷ་ཁང་སྒྲུབ་སྟེ་རང་ཟླ་9པའི་གི་ཚེས་15ལས་18་སྤྱི་ཟླ་11པའི་གི་སྤྱི་ཚེས་8ལས་11ཚུན་གནང་ནི་ཨིན་ཟེར་མས། དེ་གི་སྐབས་ལུ་ཚོང་ཁང་དང་ཟ་ཁང་དེ་ལས་རང་ལུགས་ཀྱི་རྩེདམོ་གི་རིགས་ཚུ་བཙུགས་ཆོག་ནི་ཨིན་རུང་རོང་རོང་ཆུ་ཡར་བཏབ་དང་ཀ་ཀ་གླིང་མར་བཏབ་ཀྱི་བར་ན་མི་མང་ག་ར་འོང་རུང་འཇམ་དཔལ་ལྷ་ཁང་སྒྲུབ་ཀྱི་ཚོགས་པ་ལས་གནང་བ་མེད་པའི་གི་ཚོང་ལཱ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། ས་ཁོངས་དེ་ནང་ཚོང་ལཱ་བཙུགས་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་འདི་ཡང་རང་ཟླ་9པའི་གི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་17683668དང་77 244949ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་ཏི་རུ་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། ཏི་རུ་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་སྐྱོབ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་དགུ་མ་རྒེད་འོག་གཡུས་འདབ་ཆགས་སྒང་ལས་སྐྱེས་ལོ་79ལང་མི་ངོམ་ཚེ་རིང་གྲགས་པ་འདི་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་ཕྱེད་དང་10དེ་ཅིག་ཁར་སྦེ་སྦེ་ནང་ལས་གར་སོང་མེདཔ་བྱུང་ཡོདཔ་ལས་ཁོ་ག་གིས་ར་མཐོང་རུང་179008000དང་1789000054གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། དེ་ལས་ཁོ་ག་གིས་ར་མཐོང་སྟེ་སྙན་ཞུ་འབད་རུང་དགའ་ཚོར་བཟུམ་ཅིག་སྦེ་འཐུས་ཡང་བྱིན་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232260000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་ལུ་བླམ་དབང་ཕྱུག་དབུ་བཞུགས་ཐོག་ལས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་འཇམ་དབྱངས་དགྱེས་པའི་གླིང་ལུ་རང་ཟླ་9པའི་གི་ཚེས་11ལས་13ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་ལྔ་པ་དེ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་ཚོགས་ཆུང་གིས་ཞུ་བ་འབདཝ་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ལས་འགུལ་སྡེ་ཚན་ནང་ལུ་བཀོད་ཁྱབ་བཟོ་རིག་འགོ་དཔོན་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་5དེ་ཅིག་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་མས། ཁ་གསལ་དང་ཁ་ཚིག་འགན་ལེན་ཚུ་གི་དོན་ལུ་www.smcl.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་05365886གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་9པའི་ཚེས་10ལས་14ཚུན་གནང་ནི་དང་ཚེས་15ལུ་ཚེས་བཅུ་ཡི་སྐུ་འཆམ་མཇལ་ཁ་གནང་ནི་ཨིནམ་ལས་མི་མང་ག་ར་བྱོན་གནང་ཟེར་བཛྲ་གུ་རུ་ཚོགས་པ་གིས་ཞུ་བ་ཕུལཝ་ཨིན་མས། ལམ་སེལ་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་འཁོར་ལམ་བཙུགས་ནི་བཏང་ནི་གི་ལཱ་ཚུ་སྤྱི་ཟླ་11པའི་གི་སྤྱི་ཚེས་1ལས་འགོ་བཙུགས་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ནི་དང་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་ལུ་བྱ་སྟབས་མ་བདེཝ་མི་ཐོན་ནི་གི་དོན་ལུ་ག་ར་གིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། ལམ་སེལ་ལས་ཁུངས་ཀྱི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་དེད་གཡོགཔ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་གི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་དང་སྦྲགས་རྒྱང་བསྒྲགས་ལས་འཛིན་གྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་ གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ལགས། ཏེ་ད་ད་རིས་བདེན་གཏམ་ཟེར་བདེན་པའི་གི་གཏམ་བཤད་ནི་གི་ལས་རིམ་ཅིག་ཨིན་པའི་གི་ནང་ལུ་ཏེ་དོན་ཚན་འདི་འབད་བ་ཅིན་ཏེ་ད་ང་བཅས་ག་ར་གིས་མ་མཁྱེན་མི་ཏེ་ན་གཞོན་མང་ཤོས་ཀྱིས་ར་ད་གོ་སྐབས་འདི་ཐོབ་འགྱོ་ཅི་འབད་བ་ཅིན་ཏེ་གོ་སྐབས་དང་པ་འདི་ཏེ་ཕྱི་རྒྱལ་ཁབ་ལས་མར་འགྱོ་སྟེ་གི་སྦེ་ཏེ་ཆོས་ཡོན་ཏན་སྦྱང་སྟེ་ལག་ཁྱེར་དེ་དང་བསྟུན་སྦེ་འབད་དེ་གི་སྦེ་ཏེ་འབད་ནི་གི་མནོ་བསམ་ཏེ་དེ་བཟུམ་སྦེ་སྦྱོང་བརྡར་ག་ཅི་ནང་འབད་རུང་སྦེ་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་ཏེ་མང་ཤོས་ཀྱིས་ར་ད་ག་ར་ཟེར་ཞུ་ནི་མེད། ཏེ་མང་ཤོས་ཀྱིས་ར་ཏེ་ཕྱི་ལས་མར་བྱོན་ཏེ་གི་སྦེ་ཏེ་ལཱ་འབད་ནི་གི་མནོ་བསམ་བཏངམ་ཨིན་པས། ཏེ་དེ་ལུ་ཏེ་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་རྒྱབ་སྐྱོར་འདི་ཚུ་ག་དེ་སྦེ་ཏེ་གནང་ནི་གི་སྦེ་ཡོད་ག། ཏེ་དེ་བཟུམ་སྦེ་ནཱ་ལས་ཕར་ད་གི་ཏེ་གཞུང་གི་ཁ་ཐུག་ལས་འཆར་གཞི་ལས་རིམ་འདི་ཚུ་ག་དེ་སྦེ་ཡོད་ག་གི་སྐོར་ལས་ཏེ་དྲི་ལན་གྱི་ཏེ་ལས་རིམ་ཅིག་ནང་ཕུལ་ནི་སྦེ་ཏེ་ད་རིས་ང་བཅས་ཀྱི་ནཱ་ལུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ང་ར་གིས་ཞུ་བ་འབདཝ་བཞིན་དུ་ཏེ་ཕྱི་འབྲེལ་བློན་པོ་ནཱ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་བློན་པོ་ལུ་ཏེ་ང་རའི་ཁ་ཐུག་ལས་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་སྤྱིར་བཏང་གི་ཏེ་ད་ག་ར་ཏེ་ལེགས་བསྒྱུར་ཟེར་ཏེ་རི་ཕོརམསི་ཏེ་ལེ་ཤ་ཅིག་ར་འགོ་བཙུགས་ཏེ་གི་སྦེ་ཡོད་ལགས། ཏེ་དེ་དམིགས་གཏད་ལེགས་ཤོམ་བསྐྱེད་དེ་གི་སྦེ་ཏེ་ནཱ་ལས་ཕར་ད་མ་འོངས་པའི་རྒྱལ་ཁབ་སྒྲིང་སྒྲིང་བཟོ་ནི་གི་དོན་ལུ་ཏེ་དེ་བཟུམ་སྦེ་ད་ཐད་ཀར་ཏེ་ཕྱི་འབྲེལ་ལྷན་ཁག་ནང་བཟུམ་ཅིག་འབད་བ་ཅིན་ལེགས་བསྒྱུར་གྱི་འཆར་གཞི་ཏེ་ག་ཅི་ར་ཏེ་ཡོད་ག། ནཱ་ལས་ཕར་ད་དེ་བཟུམ་སྦེ་ད་ལྟོ་ག་ཅི་འགོ་བཙུགས་ཏེ་ཡོད་ག། ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཡང་ཏེ་དེ་བཟུམ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། ད་རེས་ནངས་པ་ང་བཅས་ར་མི་སེར་ཚུ་གིས་ཨ་ནི་ཚུ་ག་ར་ཧ་གོ་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་ད་ད་རེས་ང་བཅས་རའི་གི་རྒྱལ་ཁབ་ནང་ལུ་ལེགས་བཅོས་དང་བསྒྱུར་བཅོས་སྦོམ་སྦེ་ར་འགྱོ་དགོ་མི་གི་གནད་དོན་འདི་ཏེ་ཁྱོད་ར་གིས་ནཱ་ལུ་ཞུ་དོ་བཟུམ་སྦེ་ཨིན། ཏེ་ག་ར་ང་བཅས་ར་མ་འོངས་པ་འདི་ལེགས་ཤོམ་སྦེ་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ད་རེས་འགོ་བཙུགསཔ་ད་འདི་ང་བཅས་གཙོ་བོ་ར་ཞི་གཡོགཔ་ལྷན་ཚོགས་ལས་སྦེ་འགོ་བཙུགས། མ་གཞི་འདི་ད་ཞི་གཡོགཔ་ལྷན་ཚོགས་འདི་གནམ་མེད་ས་མེད་བསྒྱུར་བཅོས་ལེགས་བཅོས་སྦོམ་སྦེ་ར་འགྱོ་དོ་ཟེར་ག་ར་གིས་མཁྱེན་མས། ལགས། དེ་འབདཝ་ད་དེ་དང་གཅིག་ཁར་བཙུགས་ཏེ་དེ་ལས་ང་བཅས་རའི་གི་ལས་ཁུངས་དང་ལྷན་ཁག་གཞན་མི་འདི་ཚུ་ག་ར་བསྒྱུར་བཅོས་སྦོམ་སྦེ་ར་འགྱོ་དོ་ཟེར་ཞུ་ནི་ཨིན་ལགས། ཤེས་རིག་ནང་ལུ་ཡང་གནམ་མེད་ས་མེད་ལེགས་བཅོས་དང་བསྒྱུར་བཅོས་འགྱོ་དོ། དེ་བཟུམ་སྦེ་གསོ་བ་ནང་འགྱོ་དོ། ཏེ་ག་ཏེ་ལས་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ད་རེས་མང་ཤོས་ཅིག་ཞི་གཡོགཔ་ལྷན་ཚོགས་ཀྱི་ལེགས་བཅོས་འདི་ར་གོ་དེས་ཟེར། ཏེ་ཨ་ནི་འབདཝ་ད་ལུ་ལས་ཁུངས་དང་ལྷན་ཁག་འདི་ཚུ་ག་ར་བསྒྱུར་བཅོས་འགྱོ་དོ་ཟེར་ཞུ་ནི་སྦེ་ཨིན། དེ་ནང་ལུ་ང་བཅས་ཕྱི་འབྲེལ་ལྷན་ཁག་ནང་ལུ་ཁྱོད་ར་གི་དྲི་བ་ནང་ལུ་ང་ལུ་བཀོད་མི་འདི་འབད་བ་ཅིན་ང་བཅས་ཕྱི་འབྲེལ་ལྷན་ཁག་གི་ལཱ་འབད་ཐངས་འདི་ཚུ་མ་གཞི་འདི་ང་བཅས་ད་རེས་གཞུང་གསརཔ་འོང་མི་ག་ལས་ར་ང་བཅས་བསྒྱུར་བཅོས་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན། ལགས། དེ་གུ་ད་རེས་ཞི་གཡོགཔ་ལྷན་ཚོགས་དང་གཅིག་ཁར་འབད་ག་ལས་ར་ང་བཅས་ལས་ཁུངས་ལ་ལུ་ཅིག་ང་བཅས་ཀྱིས་ཁོང་གི་ལཱ་འདི་ཨ་ཙི་བསྒྱུར་བཅོས་བཟོ་ད་ཡི་ཟེར་ཞུ་ནི་སྦེ་ཨིན་ལགས། སྦོམ་ཤོས་སྦོམ་ཤོས་ཅིག་ག་ཅི་བཟོ་ཡི་ཟེར་བ་ཅིན་ང་བཅས་ཕྱི་འབྲེལ་ལྷན་ཁག་ནང་ལུ་ད་རེས་Economic and Tax Diplomacy ཟེར་མི་ཅིག་ང་བཅས་ལས་ཁུངས་ཅིག་གསརཔ་ཅིག་གཞི་བཙུགས་ཡི་ཟེར་ཞུ་ནི་སྦེ་ཨིན། ལགས། དེ་གཞི་བཙུགས་དགོ་མི་གི་གནད་དོན་འདི་ང་བཅས་རའི་གི་དཔལ་འབྱོར་དང་མ་འོངས་པ་ནང་ལུ་རྒྱལ་ཁབ་ནང་ལུ་གནམ་མེད་ས་མེད་ཁག་ཆེ་ཤོས་ཅིག་ཏེ་གཅིག་འདི་ཊེཀ་ནོ་ལོ་ཇི་མས། དེ་ལས་གཅིག་འདི་ང་བཅས་རའི་ཁ་ཐུག་ལས་ད་དཔལ་འབྱོར་གྱི་གོང་འཕེལ་བཏང་ནི་འདི་མས་པ་ལགས། ཨ་ནི་འབདཝ་ད་ང་བཅས་ཕྱི་འབྲེལ་ལྷན་ཁག་གིས་རོགས་ཕྱི་རྒྱལ་ཁབ་དང་མཉམ་ཅིག་ཕྱི་རྒྱལ་ཁབ་ཀྱི་གཙུག་སྡེ་ཚུ་དང་མཉམ་འབྲེལ་བ་འཐབ་ད་ལུ་ང་བཅས་རའི་གི་རྒྱལ་ཁབ་ཀྱི་མཐའ་དོན་ལུ་དཔལ་འབྱོར་གྱི་གནས་སྟངས་དང་ཊེཀ་ནོ་ལོ་ཇི་གི་གནས་སྟངས་ག་དེ་ཡར་དྲག་བཟོ་ནི་གི་དོན་ལུ་ལཱ་ག་ཅི་འབད་དགོཔ་ཨིན་ན། ཨ་ནི་འགན་ཁུར་འདི་པུ་ར་ང་བཅས་ཀྱིས་ཁ་བ་རི་བ་བ་ང་བཅས་ར་གིས་ལེན་ཡི་ཟེར་ཞུ་ནི་སྦེ་ཨིན། ལགས། དེ་ལས་ཕྱི་ཚོང་ཨེགསི་ཊར་ནཱལ་ཊེ་ཌི་ཟེར་སླབ་མས་ལགས། ཕྱི་བཙོང་ནི་དང་ནང་འདྲེན་འབད་ནི་འདི་ཚུ་ཡང་ག་ར་ཕྱི་རྒྱལ་ཁབ་དང་མཉམ་འབྲེལ་བ་འཐབ་དགོ་པ་ཅིན་དེ་ང་བཅས་ཕྱི་འབྲེལ་ལྷན་ཁག་གི་འགན་ཁུར་འབག་ནི་སྦེ་ལགས། ང་བཅས་དེ་སྦེ་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན། ཏེ་ནང་འཁོད་ཀྱི་ཚོང་དང་ང་བཅས་ཁྱིམ་ཚང་རྒྱལ་ཁབ་དང་མཉམ་ཅིག་ཚོང་རྐྱབ་མི་ཚུ་འདི་ཚུ་ག་ར་ད་ལྟོ་ཚུན་ཚོད་བསྟན་རྒྱས་ལྷན་ཁག་གིས་འབད་དེ་ནུག། དེ་ཚུ་འབད་དེ་ར་སྡོད་འོང་ལགས། ལགས། དེ་འབདཝ་ད་ཕྱི་རྒྱལ་ཁབ་དང་མཉམ་མ་འོངས་པ་ནང་ལུ་ང་བཅས་ར་འཛམ་གླིང་ཊེ་ཌི་WTO ཟེར་མི་ཅིག་འདུག། ཨ་ནི་ཚུ་དང་མཉམ་ཅིག་ང་བཅས་དེ་གི་འཐུས་མི་སྦེ་འཛུལ་དགོ་པ་ཅིན་ག་དེ་སྦེ་གསུང་གྲོས་གནང་ནི་ཨིན་ན། ཕྱི་རྒྱལ་ཁབ་དང་མཉམ་ཅིག་ང་བཅས་ཕྱི་ཚོང་དང་ནང་འདྲེན་འབད་དགོ་པ་ཅིན་ག་དེ་སྦེ་གསུང་གྲོས་གནང་ནི་ཨིན་ན། ང་བཅས་བསྟན་རྒྱས་ལྷན་ཁག་དང་ང་བཅས་གཅིག་ཁར་སྦེ་སྡོད་ཞིན་ན་སྦེ་ཁ་སླབ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ད་རེས་ང་ར་ཕར་ཨོསི་ཊྲེ་ལི་ཡ་དང་ནིའུ་ཡོག་ལུ་ཕར་འགྱོ་སྦེ་འབདཝ་ད་གཙོ་བོ་ར་ང་བཅས་རའི་གི་འབྲུག་པའི་གི་རྒྱལ་ཁབ་དང་འབྲུག་པའི་གི་མི་སེར་གྱི་མཐའ་དོན་ལུ་ག་དེ་སྦེ་གོ་སྐབས་མངམ་ལེན་ཚུགས་ག། ལགས། ཨ་ནི་ང་བཅས་ཕར་ང་བཅས་རའི་སྐུ་ཚབ་ཡོད་ས་ག་ར་ལུ་འགན་ཁུར་སྦོམ་སྦེ་ར་བཀལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། གཅིག་འདི་ང་བཅས་རའི་ཚོང་འབྲེལ་ཡར་དྲག་བཏང་ནི་གི། གཉིས་པ་བཟུམ་ད་ང་བཅས་ར་ཨ་ལུ་དཔེ་ཆ་ལྟ་ནི་གི་སི་ཀོ་ལར་ཤིཔ། གསུམ་པ་བཟུམ་ད་ང་བཅས་རའི་གི་འབྲུག་པའི་མི་ཕར་ཕྱི་ཁར་སྡོད་མི་འདི་ཚུ་ག་དེ་སྦེ་ང་བཅས་ཀྱིས་བདག་འཛིན་འབད་ནི་ཨིན་ན་ཨ་ནི་བཟུམ་ག་ར་བསྒྱུར་བཅོས་འགྱོ་དོ་ཟེར་ཞུ་ནི་སྦེ་ཨིན། ལགས་ལགས། ད་བསྒྱུར་བཅོས་ཀྱི་ཐད་ཁར་ལུ་འབད་དེ་འབད་ས་ཅིག་རུང་ཏེ་མ་བཏུབ་བཏུབ་སྦེ་ར་ཏེ་ད་འཆར་གཞི་ཏེ་ད་འཁྲིད་དེ་གི་སྦེ་ར་ཏེ་མཛད་གནང་མི་གི་ལོ་རྒྱུས་མས། ད་གཅིག་འདི་ད་ང་བཅས་ར་གི་ད་མི་རློབས་འབུམ་བདུན་ལྷག་ཙམ་ཅིག་ལས་མནོ་བསམ་བཏང་པ་ཅིན་འདི་ཏེ་ད་གནམ་མེད་ས་མེད་རྒྱ་ཆེཝ་དང་དཔངས་མཐོཝ་འདི་མེན་པས། ཨིན་དེ་འབད་ས་ཅིག་རུང་ཏེ་ད་གོ་སྐབས་འདི་ག་དེམ་ཅིག་སྦེ་ཐོབ་འགྱོ་ཅི་འབད་བ་ཅིན་ཏེ་ད་གཡོག་ནང་ཡོད་མི་ཟེར་ནི་མིན་ནུག། ཏེ་ན་གཞོན་ཏེ་ད་ཆོས་ཡོན་ཏན་འདི་བལྟ་ཚརཝ་ཅིག་ཏེ་ག་ར་གིས་ཏེ་ཕྱི་རྒྱལ་ཁབ་ལས་མར་འགྱོ་ནི་གི་ཏེ་དང་འདོད་བསྐྱེད་མི་ཙང་ཙང་མས། དེ་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ར་ཡོད་ག་ཨ་ནི་ཅིག་ལགས། ལགས། མ་གཞི་འདི་ད་ག་ར་གནམ་མེད་ས་མེད་ཐུགས་ཚ་གྱང་བཞེསཔ་མས་པ་ལགས། ང་བཅས་ར་འབད་རུང་ཏེ་ང་བཅས་རའི་འབྲུག་པའི་གི་ན་གཞོན་དང་འབྲུགཔ་ལེ་ཤ་ཕྱི་ཁར་འགྱོཝ་ད་ལུ་ང་བཅས་ར་ལྟ་མ་ནཱ་ལུ་མི་མི་སྡོད་ནི་མས་ཟེར་ཏེ་ཚ་གྱང་འདི་ག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཚ་གྱང་ཡོད་དེ་ར་འབད་རུང་ཏེ་མ་བཏང་མ་བཞག་ནི་གི་དབང་ཚད་ང་བཅས་ལུ་མེད་ཟེར་ཞུ་ནི་སྦེ་ཨིན། གསུམ་པ་བཟུམ་ད་རུང་ཏེ་ད་རུང་ཕྱི་ཁར་འགྱོ་མི་འདི་ཚུ་ཡང་ག་ར་ལེགས་ཤོམ་གྱི་དོན་ལས་འགྱོཝ་མས་པ་ལགས། མ་གཞི་འདི་མང་ཤོས་ཅིག་ར་རུང་ཁོང་རའི་གི་འོང་འབབ་ཡར་དྲག་བཟོ་ནི་ཁོང་རའི་གི་བཟའ་ཚང་འདི་ཨ་ཙི་ཅིག་ལེགས་ཤོམ་སྦེ་བཟོ་ཚུགས་ནི་གི་དོན་ལུ་འགྱོཝ་མས་པ་ལགས། ད་ཨ་ནི་འབདཝ་ད་ང་བཅས་ཁ་ཐུག་ལས་འདི་གཞུང་གི་ཁ་ཐུག་ལས་འདི་ག་དེ་དྲག་དྲག་རྒྱབ་སྐྱོར་ཕུལ་དོ་ཟེར་ཞུ་ནི་སྦེ་ཨིན། ཏེ་བཀག་ནི་གི་ལོ་རྒྱུས་དང་ཅིག་ལེ་ཤ་ར་ཐོན་ཡི། ང་ར་མར་ཨོསི་ཊྲེ་ལི་ཡ་དང་ཏེ་ཕར་ནིའུ་ཡོག་ལུ་ཕར་འགྱོ་སྦེ་འབདཝ་ད་ཁོང་གི་གཞུང་དང་མཉམ་ཁ་སླབ་ད་ག་དེ་དྲག་དྲག་ཡར་དྲག་རྒྱབ་སྐྱོར་འབད་ནི་སྦེ་ར་ང་བཅས་ཀྱིས་ཞུ་བ་དེ་སྦེ་ར་ཕུལ་ཡི་ལགས། ཏེ་གཅིག་འདི་ཏེ་ང་བཅས་འབྲུགཔ་འདི་ཚུ་མར་འགྱོ་སྦེ་འབདཝ་ད་རུང་ག་ར་གནམ་མེད་ས་མེད་ལཱ་རྩ་འགེངས་ལེགས་ཤོམ་འབད་མི་ཙང་ཙ་ར་འདུག། ཁ་ལྟེམ་ལྟེ་འདུག་ཟེར་ཞུ་ནི་སྦེ་ཨིན། ལཱ་ག་ཅི་ནང་ར་འབད་རུང་གདམ་ཁ་འདི་ང་བཅས་འབྲུགཔ་ཚུ་ར་གོ་སྐབས་དང་པ་ར་ཐོབ་མས་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ང་བཅས་འབྲུགཔ་ག་ར་མ་གཞི་འདི་ལེགས་ཤོམ་རྩ་འགེངས་གནམ་མེད་ས་མེད་སྒྲིང་སྒྲི་སྦེ་ལཱ་འབད་ཤོབ་མ་རྐྱབ་གནམ་མེད་ས་མེད་བརྩོན་ཤུགས་བསྐྱེད་འབད་འབད་འབད་བློ་གཏད་ཚུགས་མི་གི་ཙང་ཙ་ར་འདུག་པ་ལགས། ད་ཨ་ནི་བཟུམ་ཚུ་ཡང་ང་བཅས་ནཱ་འབྲུག་རྒྱལ་ཁབ་ནང་སྡོད་རུང་ཡང་ཨ་ནི་སྦེ་ར་འབད་དགོཔ་ཅིག་ཨིན་ལགས་མ་པ་ལགས། ཏེ་མང་ཤོས་ཅིག་འདི་ད་ཕྱི་རྒྱལ་ཁབ་འགྱོཝ་ད་འདི་ཨ་ནི་སྦེ་སྡོདཔ་མས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབདཝ་ད་འདི་ཏེ་ཨ་ཙི་ཅིག་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་དོ་བཟུམ་སྦེ་ངར་ཤོར་སུ་ཅིག་སྦེ་སྡོདཔ་མས་པ་ལགས། ཏེ་ད་ང་བཅས་ཁ་ཐུག་ལས་གཞུང་གི་ཁ་ཐུག་ལས་འདི་ད་རེས་ནཱ་ང་བཅས་ར་གི་རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ཏེ་ད་དཔེ་ཆ་མཐར་འཁྱོལ་མི་སྟོང་ཕྲག་12་13་རེ་ཐོནམ་མས་ལགས། ཏེ་ད་ཀོ་བིཌ་ནང་ལས་ཐོན་ཞིནམ་ལས་ཏེ་ལཱ་གི་གོ་སྐབས་གནམ་མེད་ས་མེད་ཕུལ་མ་ཚུགས། ཚོང་འབྲེལ་ལས་འཐབ་མ་ཚུགས་པར་ཡོངས་བསྡོམས་ཀྱིས་ང་ར་གི་རྩིས་ལས་འབད་བ་ཅིན་འདི་ཡོདཔ་ཅིག་སྟོང་ཕྲག་40་50་དེ་ཅིག་ཏེ་ད་ལཱ་ཡང་གནམ་མེད་ས་མེད་མེད། ན་གཞོན་ལེ་ཤ་ར་ཏེ་ད་ང་བཅས་ར་གི་ལཱ་མེད་མི་གི་ཐོ་ཡང་གནམ་མེད་ས་མེད་ཡར་འཛེགས་ཡར་སོ་ནུག་པ་མཁྱེན་སྨོ་ལགས། ཨ་ནི་འབདཝ་ད་ཏེ་མར་འགྱོ་མི་ཚུ་གནམ་མེད་ས་མེད་གྱངས་ཁ་ཡར་འཛེགས་དོ་བཟུམ་སྦེ་ཚོརཝ་མས། མ་གཞི་འདི་ང་ར་མར་ང་བཅས་ཀྱི་མར་ཨོས་ཊྲེ་ལི་ཡ་གཞུང་ལས་ཐོ་ལེན་སྦེ་བལྟཝ་ད་ལུ་ཏེ་སྟོང་ཕྲག་13་དེ་ཅིག་ལས་བརྒལ་མིན་ནུག་ལགས། ཏེ་ཕར་ཨོས་ཊྲེ་ལི་ཡ་གི་སྐུ་ཚབ་ཀྱི་ཡིག་ཚང་ཕར་ལྡི་ལི་ལས་འབད་བ་ཅིན་ཟླ་རིམ་བཞིན་དུ་ཏེ་བི་ཟ་200་རེ་ཏེ་སྤྲོདཔ་ཨིན་ཟེར་དེ་སྦེ་ཁོང་གིས་ང་བཅས་ལུ་དེ་སྦེ་ཞུ་བ་ཕུལ་དེས་ལགས། ད་ཨ་ནི་འབདཝ་ད་ཟླ་རིམ་བཞིན་དུ་མི་200་དེ་ཅིག་ཏེ་ཨོས་ཊྲེ་ལི་ཡ་ལུ་འགྱོ་དོ་ཟེར་ཞུ་ནི་སྦེ་ཨིན། ཏེ་ད་ང་བཅས་ར་གྱངས་ཁ་འབད་ས་གནམ་མེད་ས་མེད་སྦོམ་སྦེ་ཚོར་མི་འདི་ག་ར་མི་རློབས་ཆུང་ཀུ་སྦེ་གཅིག་གཅིག་ངོ་ཤེས་སྦེ་འབད་ནི་འདི་གིས་ཏེ་ག་ར་གིས་ཕར་འགྱོ་མི་ངོ་ཤེས་ནི་འདི་གིས་གནམ་མེད་ས་མེད་གྱངས་ཁ་སྦོམ་བཟུམ་སྦེ་ཚོར་དོ་འོང་། ཏེ་ད་དེམ་ཅིག་ར་འདི་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་ཞུ་དོ་བཟུམ་སྦེ་ཏེ་ང་བཅས་ནཱ་ལུ་སྟོང་ཕྲག་40་50་ཨ་ལུ་ལཱ་མེད་པར་སྡོདཔ་ད་ལུ་ཏེ་ད་སྟོང་ཕྲག་10་དེ་ཅིག་འགྱོ་དེ་ར་འབད་རུང་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་གནམ་མེད་ས་མེད་ཚ་གྱང་སྐྱེ་དགོཔ་ཅིག་འདི་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་འདི་ད་ང་བཅས་ར་ནཱ་ལས་ཕར་མི་འགྱོ་ཡི་ར་འདུག། ནཱ་ལུ་གོ་སྐབས་འདི་བཟོ་མ་ཚུགས་པ་ཅིན་ཏེ་ཨ་ནི་ཨ་ཙི་ཅིག་མ་བཏུབ་པས། ཨ་ནི་འབདཝ་ད་ནཱ་ལས་ཕར་ང་བཅས་ལེགས་བཅོས་དང་བསྒྱུར་བཅོས་འབད་མི་འདི་ཚུ་ཡང་ག་ར་ཏེ་ནཱ་ལུ་གོ་སྐབས་ལེགས་ཤོམ་བཟོ། ང་བཅས་ཀྱི་ཨ་ལུ་འདི་ཚུ་ནཱ་ལུ་ཁོང་ར་གི་ལཱ་གི་ཐོག་འོང་འབབ་སྦེ་ལེགས་ཤོམ་བཟོ་ཚུགས་པའི་གི་རེ་བ་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལོ་གཉིས་གསུམ་དེ་ཅིག་ནང་ཏེ་སང་ཕོད་ལས་རྒྱལ་ཚོང་གི་ལས་རིམ་ཡང་ཏེ་མི་དབང་མངའ་བདག་རིན་པོ་ཆེ་གཞི་བཙུགས་མི་འདི་ཚུ་འགོ་བཙུགས་སྦེ་འབད་སྒང་ལས་འདི་ཏེ་ང་གིས་འབད་བ་ཅིན་འདི་གྱངས་ཁ་འདི་མར་ཉུང་སུ་འགྱོ་འོང་ཟེར་ཞུ་ནི་སྦེ་ཨིན། ལགས་ལགས། ད་ཅི་ཨ་ནི་ཁར་ལུ་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་སྦྱོང་བརྡར་འདི་ཚུ་མ་བཏུབ་བཏུབ་འབད་ཅིན་ཏེ་ཆོས་ཡོན་ཏན་འདི་རིན་མེད་སྟོང་པ་སྦེ་ཏེ་ག་ཏེ་ལུ་ཡང་ཏེ་ད་དཔེ་ཅིག་ཞུ་བ་ཅིན་ཏེ་ད་སློབ་དཔོན་གྱི་སྦྱོང་བརྡར་རྐྱབ་མི་ཨིན་པས། ཏེ་སློབ་དཔོན་གྱི་སྦྱོང་བརྡར་འདི་མ་བཏུབ་བཏུབ་སྦེ་བྱིན་ཚརཝ་ད་ལུ་ཏེ་ཟད་འགྲོ་མ་ཧེ་ཟེབ་བཏང་སྟེ་གི་སྦེ་འབད་ཚརཝ་ད་ལུ་ཏེ་མཇུག་མཐའ་མཇུག་ལུ་ཏེ་མཐར་འཁྱོལཝ་ད་ལུ་ཏེ་ཕྱི་ཁར་འགྱོ་ནི་ཟེར་འབད་འབདཝ་ད་ལུ་ཏེ་དེ་ནང་ལུ་ག་དེ་སྦེ་ཐུགས་བཞེད་ཅིག་གནངམ་མས་ལགས། ད་མང་ཤོས་ཅིག་ད་ཨ་ནི་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ཕྱི་ཁར་འགྱོ་མི་འདི་མི་ཨ་ཙི་ལྕོགས་གྲུབ་ཅན་ཏེ་མགུ་བདེ་དྲགས་ཚུ་གིས་ར་འགྱོཝ་མས་པ་ལགས། ཏེ་ད་ནཱ་ལུས་མི་ཆ་ཁྱབ་ཏེ་ད་མགུ་འཐོམ་མ་ཚུགསཔ་ད་ཏེ་ཨ་ནི་བཟུམ་ཙང་ཙང་ལུས་འབདཝ་ད་ལུ་དེ་ཁར་ལུ་ཏེ་ཐུགས་བཞེད་ཅིག་ག་དེ་སྦེ་གནངམ་མས་ལགས། ལགས། མ་པ་དེ་སྦེ་གོཝ་མས་ལགས། ད་ང་བཅས་ར་ལས་ཁུངས་དང་ལྷན་ཁག་དེ་ལས་ བཙུགས་ཏེ་ལེ་ཤ་ནང་ལས་ར་མི་ཅོག་རུབ་ཅིག་ནེ་ཤ་ར་འགྱོ་དོ་ཟེར། ཏེ་ང་བཅས་ཕྱི་འབྲེལ་ལྷན་ཁག་ནང་བཟུམ་ཅིག་འབད་བ་ཅིན་འདི་མི་བརྒྱད་དེ་ཅིག་དགོངསམ་ཞུ་ཡར་སོ་ཡི་ཟེར་ཞུ་ནི་སྦེ་ཨིན། ཏེ་མ་གཞི་འདི་ང་ར་ད་ཅི་གོང་ལས་ཞུ་དོ་བཟུམ་སྦེ་ཚ་གྱང་འདི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་རུང་མ་པ་ལས་ར་དགོངསམ་ཞུ་འགྱོ་དགོ་མནོ་མི་འདི་ཚུ་ཡང་ད་མ་པ་མ་ད་སྤུ་ལས་འགྱོ་ནི་མེད་ཟེར་སླབ་ནི་གི་དབང་ཚད་མིན་ནུག་པ་ལགས་ང་བཅས་ནང་ལུ། ཏེ་མང་ཤོས་ཅིག་འགྱོ་མི་འདི་ཚུ་ང་ར་གིས་འབད་བ་ཅིན་འདི་ད་རེས་ལེགས་བཅོས་དང་བསྒྱུར་བཅོས་སྦོམ་འགྱོ་མི་འདི་ལེགས་ཤོམ་སྦེ་ཧ་གོ་མ་ཚུགས་པར་འོང་ཟེར། ག་ར་ཨ་ཙི་ཚ་གྱང་སྐྱེ་ནུག་པ་ལགས། ག་ཅི་སྦེ་དེ་སྦེ་འབད་ཨིན་ན་ཟེར། ད་མ་ང་བཅས་ཏེ་ད་མ་གཡོག་མི་བྱང་ག་ཟེར། དེ་འབདཝ་ད་ལེགས་བཅོས་དང་བསྒྱུར་བཅོས་བཟོ་དགོ་མི་གི་གནད་དོན་ངོ་མ་ར་ང་བཅས་ར་གི་རྒྱལ་ཁབ་འདི་ནི་བ་ཡང་དྲག་སྦེ་འགྱོ། ནི་བ་ཡང་དྲག་སྦེ་ང་བཅས་ར་གི་ཞབས་ཏོག་འདི་ཚུ་མི་སེར་ཚུ་ལུ་ཕུལ། མི་སེར་ཚུ་གིས་ཨ་ནི་གོ་སྐབས་འདི་ལེན་ཞིན་ན་ཏེ་ཁོང་ར་གི་དཔལ་འབྱོར་གོང་འཕེལ་བཏང་ནི་དང་རྒྱལ་ཁབ་ལུ་ཕྱག་ཞུ་ནི་འདི་ཚུ་གོ་སྐབས་མངམ་བཟོ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་གཙོ་བོ་ར་ལེགས་བཅོས་དང་བསྒྱུར་བཅོས་བཟོ་མི་གི་དོན་དག་འདི་ལེགས་ཤོམ་སྦེ་ཧ་གོ་ད་པ་ཅིན་ང་གིས་འབད་བ་ཅིན་འདི་ད་རེས་ཨ་ནེམ་ཅིག་ཁར་ང་བཅས་འབྲུག་རྒྱལ་ཁབ་ནང་ལུ་ཕྱག་ཞུ་མི་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། ད་རེས་ཨ་ནེམ་ཅིག་ཁར་ང་བཅས་ར་གི་རྒྱལ་ཁབ་འདི་མ་འདྲཝ་ཅིག་སྦེ་འགྱོཝ་ད་ལུ་ཏེ་དེ་ནང་ལུ་རང་གི་ཁ་ཐུག་ལས་ཕྱག་ཞུ་ཚུགས་པའི་གི་གོ་སྐབས་ཅིག་སྦོམ་སྦེ་ར་མཇལཝ་མས་ཟེར། ཏེ་ད་མང་ཤོས་ར་ཚ་གྱང་འདི་ད་མ་ང་གཡོག་ལས་བྱང་མ་བྱངམ་ལས་ར་ང་བཅས་ར་དེ་བ་དགོངསམ་ཞུ་སྦེ་ཡར་སོང་གེ་ཟེར་སླབ་མི་ཙང་ཙ་ར་མས་པ་ལགས། དེ་སྦེ་མ་པ་ད་སྤུ་ལས་མི་བདེན་ཟེར་སླབ་ཨིན། ད་ལྟོ་ནཱ་བསོད་ནམས་ཆོས་ར་གིས་འབད་བ་ཅིན་སློབ་དཔོན་གྱི་དཔེ་སྦེ་ཞུ་དེས། ཏེ་ཨ་ནི་དཔེ་འདི་སློབ་དཔོན་དང་ཌོག་ཊར་ཨིན་ཇི་ནི་ཡར་འདི་ཚུ་ག་ར་པོརོ་ཕེ་ཤ་ནཱལ་མས་པ་ལགས། ཁོང་གིས་ཏེ་ལཱ་འདི་མི་བྱངམ་འོང་ཟེར་མནོ་ཡི་ལགས། ཏེ་ནཱ་ང་བཅས་ར་གི་ཤེས་རིག་ནང་ལུ་གནམ་མེད་ས་མེད་བསྒྱུར་བཅོས་འགྱོ་དོ། བྷུ་ཊཱན་བེ་ཀ་ལོ་རེཊ་ཟེར་མི་གི་ཏེ་ལམ་ལུགས་གསརཔ་ཅིག་གཞི་བཙུགས་དོ་ལགས། མི་དབང་མངའ་བདག་རིན་པོ་ཆེ་གིས། ཨ་ནི་འབདཝ་ད་ཨ་ནི་འདི་ཚུ་འདི་ང་བཅས་ར་གི་ཨ་ལུ་ཚུ་མ་འོངས་པ་ནང་ལུ་ང་བཅས་ར་བ་དྲག་སྦེ་ལྕོགས་གྲུབ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་སློབ་དཔོན་འདི་ཚུ་ཡང་མང་ཤོས་ར་ད་རེས་ནཱ་བཞུགས། ཁོང་ར་ཨ་ནི་བཟུམ་གྱི་སྦྱོང་བརྡར་རེ་འབད། བྷུ་ཊཱན་བེ་ཀ་ལོ་རེཊ་སིསི་ཊེམ་འདི་བཏོན་ནི་གི་ཏེ་སྦྱོང་བརྡར་རེ་ཡོད་པའི་འབད་བ་ཅིན་འདི་རྒྱལ་ཁབ་ནང་ལུ་ཕྱག་ཞུ་ཚུགས་པ་ཅིན་ད་རེས་གོ་སྐབས་འདི་ད་རེས་བཟུམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་མ་ད་སྤུ་ལས་ར་རུང་ཏེ་རུང་ད་རུང་དགོངསམ་ཞུ་སྟེ་ར་འགྱོ་ནི་ཟེར་རུང་ཏེ་དེ་མ་པ་ཅིག་འདི་ལེགས་ཤོམ་མས། ནཱ་ལུ་ཡང་རུང་ཁོང་ར་ཕམ་སྤུན་ཆ་བཀོ་བཞག་མར་རྒྱལ་ཁབ་ཕྱི་རྒྱལ་ཁབ་འགྱོ། ཏེ་མར་འོང་འབབ་བཟོ་མི་འདི་ཚུ་ཡང་ལོག་མང་ཤོས་ཅིག་ར་རུང་ནཱ་འབྲུག་རྒྱལ་ཁབ་ལུ་ར་བཏངམ་མས། དེ་ལས་རུང་མ་འོངས་པ་ཡང་རུང་ཁོང་ར་ང་ར་མར་ཁོང་དང་ཁ་སླབ་སྦེ་འབདཝ་ད་རུང་མང་ཤོས་ཅིག་ར་ལོག་འབྲུག་རྒྱལ་ཁབ་ནང་ལུ་འོང་ནི་གི་རེ་བ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གནས་སྐབས་ཅིག་གི་དོན་ལུ་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་འོང་གོ་སྐབས་བཟོ་མ་ཚུགས་པའི་གི་སྐབས་ལུ་ཏེ་བྱོན་མི་འདི་ཚུ་ཡང་ཅིག་ཏེ་ད་ལེགས་ཤོམ་མས། ལོ་གཉིས་གསུམ་དེ་ཅིག་ནང་འདི་ང་བཅས་རའི་ནང་ལུ་གནམ་མེད་ས་མེད་སྒྲིང་སྒྲིང་ཡར་ནུག་ཟེར་ཞུ་ནི་སྦེ་ཨིན་ལགས། ད་ཅི་ད་ཨ་ནི་ཁར་ད་ན་གཞོན་ལཱ་གཡོག་མ་ཐོབ་ཟེརཝ་ད་ལུ་ད་ང་བཅས་ར་རྒྱལ་ཁབ་ནང་ལུ་ལཱ་འབད་ས་གི་གོ་སྐབས་ཡོདཔ་དང་མེད་པའི་གི་ཁྱད་པར་མེན་པར་འབད་ཞིནམ་ད་ལུ་ལཱ་འབདཝ་ད་ལུ་ཏེ་དེ་དང་བསྟུན་པའི་གི་འོང་འབབ་ཏེ་འབོར་ཆེ་ཏོག་ཏོ་སྦེ་བཟོ་མ་ཚུགས་པའི་གི་དཀའ་ངལ་ཨིནམ་བཟུམ་སྦེ་ཏེ་ག་ར་གིས་ཏེ་ད་ནཱ་འདི་ཏེ་ཟླཝ་གཅིག་ལཱ་འབདཝ་མ་ཉིནམ་གཅིག་ལཱ་འབདཝ་ཟེར་ཏེ་དེ་སྦེ་ར་སླབ་མི་ཨིན་པས་ལགས། ཨ་ནི་འབདཝ་ད་ང་བཅས་རའི་རྒྱལ་ཁབ་ནང་ལུ་ཡང་ཏེ་ཨ་ནི་བཟུམ་མའི་གི་གནས་ཚད་ཅིག་བཟོ་ཚུགས་པའི་གི་ཏེ་འཆར་གཞི་དང་གོ་སྐབས་ཅིག་ག་དེ་སྦེ་གཟིགསམ་སྨོ་ལགས། ལགས། གནམ་མེད་ས་མེད་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ང་དཔེ་འདི་ང་བཅས་ར་ལྟ་བཤལ་གྱི་སྲིད་བྱུས་གསརཔ་འདི་གི་སྐོར་ལས་སྦེ་ཞུ་གེ་ལགས། ལགས། གཙོ་བོ་ར་ང་བཅས་ར་གི་ལྟ་བཤལ་གྱི་སྲིད་བྱུས་གསརཔ་བཟོ་དགོ་མི་གནད་དོན་འདི་ར་ད་ལྟོ་ནཱ་གི་དྲི་བ་བཀོད་མི་འདི་གི་ལན་བཟུམ་ཅིག་ཨིན་ཟེར་ཞུ་ནི་སྦེ་ཨིན། ལགས། ང་བཅས་ར་གི་ཨ་ལུ་ན་གཞོན་ཏེ་ང་བཅས་ར་ནཱ་ལྟ་བཤལ་ནང་ལུ་ལཱ་འབད་མི་ད་དཔེར་ན་ལུ་ཧོ་ཊེལ་ནང་འབད་རུང་གའིཌ་སྦེ་འབད་རུང་འབད་མི་འདི་ཚུ་ག་ར་ཁོང་གི་ཏེ་ཟླ་རིམ་གྱི་འོང་འབབ་འདི་གནམ་མེད་ས་མེད་ཆུང་ཀུ་མས་པ་ལགས། ལགས། སྟོང་ཕྲག་དྲུག་ལ་ལུ་ཅིག་སྟོང་ཕྲག་བདུན་དེ་ཅིག་ལས་བརྒལ་མི་ཐོབ་པས་ལགས། ད་ཨ་ནི་ཚུ་མང་ཤོས་ཅིག་ར་ང་བཅས་ར་གི་ན་གཞོན་འདི་ཚུ་ཕར་ཀུ་ཝེཊ་དང་དུ་བཱའི་ནང་ཡང་ལཱ་འདི་ཅོག་ར་འཐདཔ་སྦེ་འབདཝ་མས་པ་ལགས་ཕར་ལུ། ལགས། དེ་འབདཝ་ད་ཕར་གྱི་ཏོ་ལོབ་འདི་སྟོང་ཕྲག་25 སྟོང་ཕྲག་30 ཨ་ནི་སྦེ་ཐོབ་ནི་འདི་གིས། ཏེ་ང་བཅས་ཀྱི་ད་རེས་ནཱ་ལྟ་བཤལ་གྱི་ད་ཨེསི་ཌི་ཨེཕ་འདི་ཡར་200ཌོ་ལརསི་གུ་སེང་དགོ་མི་འདི་ཌོ་ལར་200 གུ་སེང་དགོ་མི་གནད་དོན་འདི་ར་ཏེ་འོང་འབབ་སྦེ་ང་བཅས་ར་རྒྱལ་ཁབ་འདི་མངམ་བཟོ། ཨ་ནི་འདི་ང་བཅས་ར་གི་ཨ་ལུ་ན་གཞོན་ཚུ་ལུ་ཁོང་གི་སྦྱོང་བརྡར་ནང་ལུ་བཙུགས། ཁོང་ར་གི་སྤུས་ཚད་འདི་ཡར་དྲག་སྦེ་བཟོ། ལགས། ཁོང་ར་གི་ཞབས་ཏོག་ཕུལ་མི་འདི་སྤུས་ཚད་ཡར་དྲག་འབད་བ་ཅིན་རང་བཞིན་གྱིས་ར་ཁོང་གི་ཟླ་རིམ་གྱི་བཞིན་དུ་གི་འོང་འབབ་འདི་ཡར་སེང་འོང་ཟེར་དེ་སྦེ་ང་བཅས་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན། ལགས། ཨ་ནི་འབདཝ་ད་ནཱ་ལས་ཕར་ད་རེས་ད་ང་བཅས་ད་རེས་ང་བཅས་དངུལ་ཕོགས་ལྷན་ཚོགས་ཅིག་གསརཔ་གཞི་བཙུགས་སྦེ་འབད་མི་འདི་ཚུ་ག་ར་ང་བཅས་ཀྱི་འོང་འབབ་འདི་ཚུ་ག་ར་ང་བཅས་ཀྱི་ཟླ་རིམ་བཞིན་དུ་གི་ད་ཨ་ནི་འདི་ཚུ་འོང་འབབ་འདི་ཚུ་ག་ར་ཡར་སེང་འབད་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན། ལགས། གཙོ་བོ་ར་ང་བཅས་ཀྱི་ན་གཞོན་གྱི་ཨ་ལུ་འདི་ཚུ་ད་ལྟོ་བ་ཡང་དྲག་སྦེ་ང་བཅས་ནཱ་ལུ་གའིཌ་འབད་རུང་འདྲ་ཧོ་ཊེལ་ནང་ལཱ་འབད་མི་འདི་ཚུ་སྟོང་ཕྲག་25 ག་ཅི་སྦེ་སྤྲོད་མ་ཚུགས་ཟེར་ང་བཅས་ར་གཙོ་བོ་ར་ཨ་ནི་ཨིན་ལགས། ལགས། ནཱ་ལུ་སྟོང་ཕྲག་25 སྤྲོད་མ་ཚུགས་འདི་ཁོང་ཕར་ཕྱི་རྒྱལ་ཁབ་འགྱོ་དགོ་པས། ནཱ་ལུ་ར་ང་བཅས་ཀྱིས་ཁོང་གི་ཏོ་ལོབ་འདི་ཨ་ནེམ་ཅིག་བཟོ་ཚུགས་པ་ཅིན་ཁོང་ནཱ་ར་འབྲུག་རྒྱལ་ཁབ་ནང་ར་སྡོད་འོང་ཟེར། ཨ་ནི་འབད་ནི་འདི་གིས་ དང་པ་ཅིག་ཁོང་ར་གི་སྦྱོང་བརྡར་འདི་སྒྲིང་སྒྲིང་བཟོ་དགོ་པས། ལགས། ཁོང་གིས་ཞབས་ཏོག་ཕུལ་མི་འདི་ཚུ་སྤུས་ཚད་གནམ་མེད་ས་མེད་རོགས་ཕྱི་རྒྱལ་ཁབ་དང་འདྲན་འདྲ་འབད་དགོ་པས། དམིགས་ཡུལ་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ཀྱི་ན་གཞོན་ཚུ་ལུ་ཁོང་ར་ལཱ་ག་ཅི་ར་འབད་དེ་ར་འབད་རུང་དེ་ནང་ལུ་འོང་འབབ་འདི་ཨ་ཙི་ཙི་ལེགས་ཤོམ་ཁོང་ར་ལངམ་སྦེ་ཏེ་ད་ལྟོ་བཟུམ་སྦེ་སྟོང་ཕྲག་དྲུག་བདུན་སྦེ་འབད་བ་ཅིན་འདི་ཏེ་མ་འགྱོ་བར་ཐབས་ར་མིན་ནུག་ལགས། ཏེ་ནཱ་ལུ་མ་པ་ལས་ར་ཏེ་དེ་གིས་ལང་ཡང་མི་ཚུགས་པས། ཨ་ནི་འབད་ནི་འདི་ཕྱི་ཁར་འགྱོ་དགོ་པས་ཟེར། ཏེ་ང་བཅས་ཀྱིས་ནཱ་ལས་ཕར་ད་ལྟོ་ལེགས་བཅོས་དང་བསྒྱུར་བཅོས་བཟོ་མི་གནད་དོན་ག་ར་ཏེ་ཨ་ནི་ང་བཅས་རའི་གི་འོང་འབབ་འདི་ཡར་སེང་ནི་གི་དོན་ལུ་ཨིན་ཟེར་ཞུ་ནི་འདི་ཨིན་ལགས། ལགས་ལགས། ད་བློན་པོ་ཅིག་ད་རེས་ཀྱི་མནོ་བསམ་བཏང་པ་ཅིན་ཏེ་ད་ལོ་གཅིག་བ་ལོ་གཅིག་ཏེ་ཕྱི་རྒྱལ་ཁབ་འགྱོ་མི་གི་གྱངས་ཁ་ལས་དཔྱད་པ་ཅིན་ཏེ་མར་འདི་མ་པ་ལས་མེདཔ་སྨོ་ལགས། ད་ཡར་སེང་ར་འགྱོཝ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་འདི་ཏེ་གནམ་མེད་ས་མེད་ཏེ་གྱངས་ཁ་ཏེ་གནམ་མེད་ས་མེད་རྒྱ་ཆེཝ་སྦེ་ཏེ་མ་འགྱོ། ཨིན་དེ་འབད་ས་ཅིག་རུང་ཏེ་ད་ཨ་ནི་བཟུམ་སྦེ་ང་བཅས་ར་གི་ནཱ་ལས་ཀྱི་མི་འདི་ཚུ་ཕྱི་ཁར་འགྱོ་སྦེ་འབད་ཏེ་ལ་ལུ་ཅིག་ནཱ་ང་བཅས་ར་འབྲུག་ལུ་ར་ལུས་ཏེ་འོང་འབབ་ཚད་ཅིག་འབད་སྦེ་འབདཝ་ད་ལུ་ད་ནཱ་བུ་གིས་ཏེ་ད་ཡོདཔ་དང་མེད་པའི་གི་ལྟ་བ་ཟེར་མི་ཅིག་ཡོད་སྨོ་ལགས། ཨ་ནི་ཡོདཔ་དང་མེད་པའི་གི་བར་ན་ལུ་ཁྱད་པར་ཅིག་ཆགས་ནི་བཟུམ་སྦེ་མི་གཟིགས་པས་ག་ལགས། ག་དེ་སྦེ་ལོག་ཤུལ་ལས་ཏེ་ཁོང་མར་ད་ལྟོ་མར་ལོ་ད་མང་ཤོས་ཅིག་གིས་ད་ཉུང་མཐའ་ལོ་ལྔ་དྲུག་མར་སྡོདཔ་ཨིན་པས། ད་ཨ་ནི་འདི་ཚུ་ལོག་ནཱ་འོང་སྦེ་འབདཝ་ད་ལུ་ཏེ་ནཱ་དང་ནཱ་སྡོད་མི་དང་མར་ལས་ལོག་འོང་མི་གི་བར་ན་ལུ་ཡོདཔ་དང་མེད་པའི་ཁྱད་པར་ཅིག་ག་དེ་སྦེ། དེ་སྦེ་འདི་མི་འགྱོ་ཟེར་ར་ཞུ་ནི་སྦེ་ཨིན་ལགས། ནཱ་སྡོད་མི་འདི་ཚུ་ང་གིས་འབད་བ་ཅིན་འདི་གནམ་མེད་ས་མེད་གོ་སྐབས་སྦོམ་ཡོད་ཟེར་ཞུ་ནི་སྦེ་ཨིན། ད་རེས་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་བདེ་སྲུང་གི་ཏེ་ལག་རྩལ་དང་རིག་རྩལ་ཡར་དྲག་འབད་ནིའི་དོན་ལུ་བདེ་སྲུང་སི་ཀིལ་ལིང་པོ་རོ་གརམ་ཟེར་འགོ་བཙུགས་ཡི་ལགས། ལགས། ཡོདཔ་ཅིག་རྒྱ་ཧ་སྦེ་འབད་དོ་ལགས། དེ་ནང་ལུ་ང་བཅས་རའི་གི་ན་གཞོན་ཨ་ལུ་འདི་ཚུ་ད་རེས་སྦྱོང་བརྡར་འབད་མི་འདི་ཚུ་ཁོང་ད་དཔེར་ན་ལུ་ང་བཅས་ར་ཤིང་བཟོ་འབད་རུང་འདྲ། ཁྱིམ་རྐྱབ་ནི་གི་སི་མེནཊ་གི་ད་ཏེ་མི་བཅོ་མི་འབད་རུང་འདྲ། ག་ར་ཁོང་ལུ་དཔེ་ཆ་སྟོན་མི་འདི་ཚུ་ག་ར་ཕྱི་རྒྱལ་ཁབ་ལས་ཨིན་ལགས། ལགས། དྲག་པའི་ནང་ལས་དྲག་ཤོས་ཟེར་འདི་ཡོད་ཟེར་ཞུ་ནི་སྦེ་ཨིན། ནཱ་ལུ་ང་བཅས་རའི་གི་ཨ་ལུ་ཅིག་གིས་ཏེ་བཟོ་གི་ལཱ་ལྷབ་ལྷབ་དོ་ཅིག་འབད་བ་ཅིན་རྒྱལ་ཁབ་ག་ཏེ་ལུ་ཡང་བཟོ་གི་ལཱ་འབད་ཚུགསཔ་སྦེ་བཟོ་ནི་གི་མནོ་བསམ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། མི་དབང་མངའ་བདག་རིན་པོ་ཆེ་གི་དམིགས་ཡུལ་འདི་ར་ཨ་ནི་ཨིན་ལགས། ང་བཅས་ནཱ་གི་བཟོ་འདི་ཁོ་གི་སྤུས་ཚད་འདི་རྒྱལ་ཁབ་ག་ཏེ་ལུ་ཡང་ཁོ་གིས་འབད་ཚུགསཔ་སྦེ་བཟོ་དགོ་ཟེར། ནཱ་ལུ་ང་བཅས་རའི་གི་ཆུ་བཅོ་མི་ཅིག་འབད་བ་ཅིན་རྒྱལ་ཁབ་ག་ཏེ་ལུ་ཡང་ཁོ་གིས་ཆུ་བཅོ་ཚུགསཔ་སྦེ་འབད་དགོ་ཟེར། ཨ་ནི་འབད་ནི་འདི་གིས་ཁོང་གི་སྤུས་ཚད་འདི་གནམ་མེད་ས་མེད་ཡར་ར་ཡར་ནུག་ཟེར་ཞུ་ནི་སྦེ། ལགས། ཏེ་སང་ཕོད་རྒྱལ་སྲུང་གི་ལས་རིམ་ཡང་འགོ་བཙུགས། དེ་ནང་ལུ་སི་ཀིལ་ལིང་གི་པོ་རོ་གརམ་འདི་འོང་མི་ག་ལས་ང་བཅས་རའི་གི་མ་འོངས་པ་ནང་ལུ་མ་འོངས་པ་ཟེར་སླབ་རུང་ད་ལོ་གསུམ་བཞི་དེ་ཅིག་ནང་ར་ཏེ་ང་བཅས་རའི་ཨ་ལུ་ད་རེས་ད་ང་བཅས་ར་ཡར་གྱི་བཟོ་མི་འདི་ཚུ་འབད་རུང་འཛམ་བུ་གླིང་ནང་ལུ་གྱི་དྲག་ཤོས་བཟོ་མི་འདི་ཚུ་ནཱ་ལུ་ཁོང་གིས་སློབ་སྦེ་ཡོད་ཟེར་ཞུ་ནི། ལགས། ཏེ་ཨ་ནི་འབདཝ་ད་ཁོང་གིས་གྱི་བཟོ་མི་འདི་ཚུ་ཡང་འཛམ་བུ་གླིང་ག་ཏེ་ལུ་ཡང་དྲག་སྦེ་ར་བཟོ་ཚུགས་ཟེར། ཨ་ནི་འབདཝ་ད་མ་འོངས་པ་ནང་ལུ་ང་བཅས་རའི་གི་བཟོ་ང་བཅས་ཀྱི་ནཱ་མི་ཀེ་ནིཀ་ཅིག་འབད་རུང་འདྲ་ཨིན་ཇི་ནི་ཡར་ཅིག་འབད་རུང་འདྲ་རྒྱལ་ཁབ་ག་ཏེ་འགྱོ་རུང་ཁོ་གིས་ལཱ་ཐོབ་སྦེ་བཟོ་ནི་ཟེར་ཞུ་ནི། ལགས། ཏེ་ང་བཅས་རའི་ནཱ་ལུ་འདི་ཏེ་ཁོ་རའི་གི་འོང་འབབ་ཏེ་སི་པེ་ཤ་ལའིཛཌ་ཕརམ་ཟེར་བཟོ་ཡི་ལགས། ཏེ་ཧེ་མ་བཟུམ་སྦེ་འབད་བ་ཅིན་ཁྲི་ཀ་དར་ཅིག་གིས་ཁྱིམ་ག་ར་རྐྱབ་མས། ལོག་ཤུལ་ལས་འདི་ཁྱིམ་རྐྱབ་མི་གི་ཀོན་ཊེཀ་ཊར་འདི་གིས་འབད་བ་ཅིན་སྒོ་ཅུང་འདི་རུང་སྒོ་ཅུང་བཟོ་མི་གི་མཁས་མཆོག་ལུ་སྤྲོད། མར་སི་མེནཊ་བཏང་མི་འདི་རུང་སི་མེནཊ་གི་མཁས་མཆོག། བི་ཇི་ལི་གི་འབད་བ་ཅིན་ཏེ་གློག་མེ་གི་འབད་བ་ཅིན་གློག་མེ་གི་མཁས་མཆོག་ཚུ་ལུ་སྤྲོད་སྦེ་ང་བཅས་ཀྱི་ཨ་ལུ་ན་གཞོན་སྒྲིང་སྒྲིང་ཨ་ནི་སྦེ་བཟོ་ནི་སྦེ་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ད་ཁོང་རའི་གི་ཏེ་རུང་ཁོང་ར་སྒེར་སྡེ་གི་ཁ་ཐུག་ལས་སྦེ་ལཱ་འབད་དོ་རུང་ཏེ་འོང་འབབ་སྦོམ་སྦེ་བཟོ་ཚུགས་པའི་གི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་བཟུམ་སྦེ་གནམ་མེད་ས་མེད་སྦྱོང་བརྡར་ཡོདཔ་ཅིག་ད་རྒྱ་ཧབ་སྦེ། ལགས། ཏེ་རུང་མི་དབང་མངའ་བདག་རིན་པོ་ཆེ་གཞི་བཙུགས་སྦེ་ང་བཅས་ཀྱིས་ཡར་རྟ་བ་ལུ་ཡང་ཕུལ་དོ། རྫོང་ཁག་སོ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 ་ནང་ལུ་ག་ར་ཕུལ་དོ་ལགས། ཨ་ནི་འབདཝ་ད་ང་རའི་གིས་འབད་བ་ཅིན་འདི་ནཱ་ལས་ཕར་འདི་ཕྱི་རྒྱལ་ཁབ་འགྱོ་མི་གྱངས་ཁ་འདི་ཉུང་སུ་འགྱོ་འོང་ཟེར་ཨིན་ལགས། ད་རུང་ལོ་30་ཡར་ལྟག་གི་40་འདི་ཚུ་ཨ་ནི་བཟུམ་སྦྱོང་བརྡར་གྱི་འབད་ནི་གི་གོ་སྐབས་སྦེ་མི་ཐོབ་འོང་། ན་གཞོན་ང་བཅས་ན་གཞོན་ཚུ་འདི་མ་འོངས་པ་ནང་ལུ་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་འདི་ཚུ་ག་ར་ཏེ་སྦྱོང་བརྡར་འདི་ཚར་ཏེ་རང་གི་ལཱ་འབད་ནི་གི་ལྕོགས་གྲུབ་ཅན་སྦེ་འགྱུར་ཚར་བའི་གི་མཐའ་མ་ལུ་རྒྱལ་ཁབ་ནང་འཁོད་ལུ་ལཱ་གི་གོ་སྐབས་འདི་དེ་དང་བསྟུན་སྦེ་ར་འགྱོ་ཚུགས་ནི་བཟུམ་སྦེ་གཟིགས་མས་ག་ལགས། མེན་ང་གིས་ཞུ་མི་འདི་ཨ་ནི་ཨིན་ལགས། ད་ང་བཅས་རའི་གི་ནཱ་ལུ་རུང་ནཱ་ལུ་གོ་སྐབས་ལེན་མི་འདི་ཚུ་ནཱ་ལུ་གོ་སྐབས་ལེན་འོང་། ནཱ་ལུ་གོ་སྐབས་མི་ཚུ་ཕྱི་རྒྱལ་ཁབ་འགྱོ་སྦེ་སྦེ་ཁོང་གིས་ཨ་ནི་སྤུས་ཚད་འདི་ལཱ་འབད་འོང་ཟེར། ལགས། ང་བཅས་རའི་གི་རྒྱལ་ཁབ་ཆུང་ཀུ་སྦེ་སྦེ་འབད་ནི་འདི་ང་བཅས་ནཱ་གཡོག་གི་གོ་སྐབས་སྦོམ་བཟོ་ཚུགས་ཀྱི་ས་གོ་ཐོབ་ཐོབ་མིན་ནུག་པ་ལགས། ལགས། ད་མ་འོངས་པ་ནང་ལུ་རུང་ཨ་ནི་བཟུམ་སྦེ་སྒེར་སྡེ་ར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 ེ་གིས་བཙུགས་ཏེ་རེ་རེ་རེ་འགོ་བཙུགས་སྦེ་སྦེ་ཀམ་པ་ནི་རེ་རེ་བཟོ་ཡི་ག་ལས་ཏེ་གཡོག་གི་གོ་སྐབས་སྦེ་ལེ་ཤ་ར་བཟོ་ཚུགས་འོང་ཟེར། ལགས། ཏེ་ང་བཅས་སྒེར་སྡེ་འདི་ཤུགས་བལྟ་དགོཔ་ཅིག་འདི་གནམ་མེད་ས་མེད་གལ་ཆེ། ད་ལྟོ་དང་པ་ང་བཅས་རའི་གི་ཞི་གཡོགཔ་འདི་ཚུ་ག་ར་ཞི་གཡོག་ལྷན་ཚོགས་འདི་བསྒྱུར་བཅོས་བཟོ་ཡི་ཤུལ་མ་དེ་ལས་ང་བཅས་སྒེར་སྡེ་འདི་ཚུ་ཡང་ག་དེ་དྲག་དྲག་གོ་སྐབས་མངམ་བཟོ་ནི་གི་དོན་ལུ་ཏེ་འདི་ཚུ་ཡང་ག་ར་འཆར་གཞི་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ང་གིས་ད་ལྟོ་མ་འོངས་པ་ཟེརཝ་ད་ལོ་ལྔ་དྲུག་གི་རྒྱབ་ཁ་ལས་མེན་ལགས། ལོ་གཅིག་གཉིས་དེ་ཅིག་ནང་ར་ལགས། ཏེ་ང་བཅས་འགོ་བཙུགས་འོང་ཟེར་ཞུ་ནི་སྦེ་ཨིན། ལགས་ལགས། ལགས་ལགས། ད་ཅི་ཨ་ནི་གུ་ཞུ་གེ་ལགས། ད་ད་ལྟོ་ང་བཅས་ར་གི་འབྲུག་མི་ཕྱི་ཁར་ཡོད་མི་འདི་ཚུ་ཏེ་ད་ སླབ་ནི་གི་འདི་ཏེ་ད་ལོ་གཉིས་ཀྱི་དོན་ལུ་འགྱོཝ་ཨིན་མས། གསུམ་གྱི་དོན་ལུ་འགྱོཝ་ཨིན་མས། ཏེ་མར་སྡོད་པའི་སྒང་ལས་ལོ་གཅིག་གུ་གཉིས་བཀལ་སྦེ་འབདཝ་སྒང་ལས་ད་ནཱ་ལོག་འོང་མི་འདི་ཏེ་བརྒྱ་ཆ་ལས་བྱས་པ་ཅིན་ཡོངས་སུ་ཅིག་ར་མིན་ནུག། ཏེ་མང་ཤོས་ཀྱིས་ཏེ་འཕྲོ་མཐུད་དེ་གི་སྦེ་ལོ་བདུན་བརྒྱད་ལ་ལུ་ལོ་ཁལ་ལྷགཔ་སྦེ་སྡོདཔ་ཨིན་པས་ལགས། ད་མར་སྡོད་པའི་སྒང་ལས་ཏེ་མར་བུ་གཞི་འདི་ཚུ་ཡང་ཏེ་མར་སྦེ་སྐྱེས་ཏེ་མར་སྦེ་རྐང་ཐང་དྲངས་འབདཝ་ད་ད་ལོག་ཤུལ་ལས་མ་འོངས་པ་ནང་ལུ་ཏེ་ཨ་ནི་འདི་ཚུ་ལོག་ང་བཅས་ར་རྒྱལ་ཁབ་ནང་འོང་སྦེ་འབདཝ་ད་ལུ་ཁོང་གིས་འབད་བཞག་བཅའ་བཞག་ང་བཅས་ར་ཁ་སྐད་ལམ་ལུགས་སྲོལ་ལུ་ཡང་ཏེ་ཨ་ནི་གུ་ལུ་ཕར་ལུ་ཏེ་ཐུགས་ཀྱི་ཚ་གྱང་ག་དེ་སྦེ་ཡོད་ལགས། ལགས། དང་པ་ར་ཨ་ནི་ཐུགས་ཚ་གྱང་བཞེས་ནི་འདི་གིས་ར་མི་དབང་མངའ་བདག་རིན་པོ་ཆེ་གིས་སང་ཕོད་རྒྱལ་སྲུང་གི་ལས་རིམ་འདི་གཞི་བཙུགས་དགོ་མི་གནད་དོན་ཅིག་ཨ་ནི་ཨིན་ཟེར་ཞུ་ནི་སྦེ། ང་བཅས་རའི་གི་འབྲུག་མི་ག་ཏེ་བཞུགས་ཏེ་ར་འབད་རུང་ཕྱི་རྒྱལ་ཁབ་ག་ཏེ་ར་བཞུགས་ཏེ་ར་འབད་རུང་ན་གཞོན་ཨ་ལུ་ལོ་18ལངམ་ད་ཏེ་ཨ་ནི་རྒྱལ་སྲུང་གི་ལས་རིམ་ལོ་གཅིག་འབད་མི་ཅིག་ཏེ་འབད་བར་ལོག་ནཱ་འོང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་ཨ་ནི་ང་བཅས་རའི་གི་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ང་བཅས་རའི་གི་འབྲུག་རྒྱལ་ཁབ་ལུ་ཤ་ཚ་ང་བཅས་འབྲུག་རྒྱལ་ཁབ་ལུ་ཕྱག་ཞུ་ཚུགས་པའི་གི་རེ་བ་ཅིག་ག་ལུ་ཡང་བསྐྱེད་ནི་སྦེ་ཨིན་ཟེར་ཞུ་ནི་སྦེ། ཏེ་གཉིས་པ་སོངམ་ད་ང་བཅས་རའི་གི་ལམ་ལུགས་སྲོལ་སྦྱང་ཁ་སྐད་འདི་ཚུ་སྦྱང་སྦེ་འབད་མི་གི་ཚ་གྱང་འདི་ཡོད་ལགས། ཏེ་ཨ་ནི་ཡོད་ནི་འདི་གིས་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྦེ་སྦེ་ང་བཅས་རའི་གི་སྐུ་ཚབ་ཀྱི་ཡིག་ཚང་ཡོད་རིགས་ཡོད་ཟེར་འབྲུག་པའི་མི་ལེ་ཤ་ཡོད་ཟེར་ན་དཔེར་ན་ཕར་ཡུ་ཨེསི་མས་མར་ཨོསི་ཊྲེ་ལི་ཡ་ལུ་མས་ཨ་ནི་བཟུམ་གྱི་རྒྱལ་ཁབ་ནང་ལུ་ང་བཅས་འབྲུག་པའི་གི་སློབ་དཔོན་རེ་རེ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་རའི་གི་རྫོང་ཁ་དང་ལམ་ལུགས་སྲོལ་སྟོན་ནི་གི་དོན་ལུ། དེ་ལས་རོགས་ང་བཅས་རའི་གི་འབྲུགཔ་ལ་ལུ་ཅིག་གིས་ཚ་གྱང་བསྐྱེད་སྦེ་སྦེ་ཏེ་ད་མར་ཨོསི་ཊྲེ་ལི་ཡ་ལུ་འབྲུག་པའི་གི་སློབ་གྲྭ་ཅིག་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། དེ་དང་ཅོག་ར་འཐདཔ་སྦེ་ང་བཅས་རའི་གི་འབྲུགཔ་ཚུ་ག་ཏེ་ཡོད་རུང་ར་ཏེ་རོགས་འབྲུག་པའི་གི་ཚོགས་པ་ཟེར་ཏེ་གཞི་བཙུགས་བྷུ་ཊ་ནིསི་ཨེ་སོ་སི་ཨེ་ཤཱན་ཟེར་ག་ཏེ་ལུ་ཡང་འདུག་པ་ལགས། ད་ཨ་ནི་རོགས་ཁོང་ར་ཨེ་སོ་སི་ཨེ་ཤཱན་གྱི་ཐོག་ལས་སྦེ་ཏེ་ང་བཅས་རའི་ནཱ་གི་ང་བཅས་རའི་གི་དུས་ཆེན་འདི་ཚུ་ག་ར་བརྩི་སྲུང་ཞུ། དེ་ལས་ང་བཅས་རའི་གི་མར་ལུ་རོགས་མདའ་རྩེད་འདི་ཚུ་ཡང་འགྲན་བསྡུར་འབད། ཞབས་ཁྲ་གི་འགྲན་བསྡུར་འདི་ཚུ་འབད། དེ་ལས་ང་བཅས་རའི་གི་བཞེས་སྒོ་གི་ལམ་འདི་ཚུ་ག་ར་རོགས་ང་བཅས་ར་ནཱ་ཡོད་མི་བཟུམ་སྦེ་ར་ཏེ་རོགས་མར་ཁོང་རྒས་ཤོས་ཚུ་ཡང་དེ་སྦེ་འགོ་འདྲེན་འཐབ་སྦེ་ར་འདུག་ཟེར་ཞུ་ནི་སྦེ་ཨིན། དེ་ནང་ལུ་ང་བཅས་ཀྱི་གཞུང་གི་ཁ་ཐུག་ལས་སྦེ་ང་བཅས་སྐུ་ཚབ་ཀྱི་ཡིག་ཚང་གི་ཐོག་ལས་སྦེ་ཏེ་ཁོང་ལུ་ཡང་ཏེ་མ་ལ་ལུ་ཅིག་ནང་ལུ་མ་དངུལ་གྱི་རྒྱབ་སྐྱོར་ལ་ལུ་ཅིག་ནང་ལུ་ཏེ་ང་བཅས་རའི་གི་སྐུ་ཚབ་ཀྱི་ཡིག་ཚང་གི་ཐོག་ལས་སྦེ་མར་གྱི་མི་ཁུངས་འདི་ཚུ་ག་ར་གཅིག་ཁར་སྤུངས་སྦེ་འབད་ནི་གི་ཨ་ནི་འདི་ཚུ་འཕྲོ་མཐུད་དེ་ར་འབད་དེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཅིག་ང་བཅས་ཕྱི་འབྲེལ་ལྷན་ཁག་གི་འགན་ཁུར་སྦོམ་ཤོས་ཅིག་ཨ་ནི་བདག་འཛིན་འཐབ་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཅི་ད་འཕྲལ་ཁམས་ཅིག་ཁར་ལུ་ཏེ་ད་ཟླཝ་གཅིག་གཉིས་ཀྱི་ཧེ་མ་ལུ་ཏེ་མི་རྗེ་ཏེ་ད་ཕྱི་ལས་ཕར་ཏེ་ད་བྱོན་སྦེ་འབད་ཞིནམ་ད་ལུ་ཏེ་ཨོསི་ཊྲེ་ལི་ཡ་ལས་མར་བྱོན་སྦེ་འབད་ཚར་བའི་གི་ཤུལ་ལུ་ཏེ་ང་བཅས་ར་ནཱ་ད་མི་ཧ་གོ་མི་དང་མ་གོ་མི་གི་ཁྱད་པར་འོང་། བདེན་རྫུན་ང་ཞུ་ནི་མེད་ལགས། ཏེ་ད་མང་ཤོས་ཀྱིས་ཏེ་ད་མི་རྗེ་མར་བྱོན་ཚར་བའི་གི་ཤུལ་ལུ་ཏེ་ད་ཕྱི་རྒྱལ་ཁབ་འགྱོ་ནི་གི་ཏེ་ད་ཆོག་ཐམ་བཏོག་ནི་གི་ནང་ལུ་ཏེ་ཆོག་ཐམ་ཆ་མེད་འགྱོ་བའི་གི་ལོ་རྒྱུས་ཏེ་ད་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཨ་ནི་སྦེ་ཐོནམ་ཨིན་པས། ཏེ་ཨ་ནི་གི་སྐོར་ལས་ཅིག་ག་དེ་སྦེ་ ལགས། ཏེ་ད་ང་དང་ཅིག་ཏེ་ང་རའི་ཁ་ཐུག་ལས་འདི་ཏེ་དེང་སང་ཟེར་སྦེ་གསལ་ཞུ་ཡི་ལགས། དེ་ལས་ང་གིས་ནཱ་ལུ་ང་བཅས་ལཱ་གཡོག་བློན་པོ་དང་ང་གིས་སྦེ་འགོ་འདྲེན་འཐབ་སྦེ་སྦེ་ང་བཅས་ནཱ་ཨེ་ཇེནཊ་ཚུ་ག་ར་དང་ང་བཅས་མཉམ་ཞལ་འཛོམས་ཅིག་ཚོགས་ཅི་ལགས། ཏེ་དེ་ནང་ལུ་ཡང་རོགས་ཨེ་ཇེནཊ་ཚུ་ག་ར་གིས་ལེགས་ཤོམ་སྦེ་ར་ཧ་གོ། ད་རེས་མར་ལུ་ཆོག་ཐམ་མར་ལུ་བི་ཛ་ཏེ་ད་ཨ་ཙི་ཙི་མ་ཐོབ་མི་གི་གནད་དོན་འདི་ཏེ་དེ་ག་ར་གིས་ཧ་གོ། དང་པ་ཅིག་རོགས་ཡིག་ཆ་འདི་ཚུ་ལེགས་ཤོམ་སྦེ་ཚང་དགོ་པས་ལགས། ཏེ་ང་ང་རའི་ཨེ་ཇེནཊ་ཚུ་ལུ་ཡང་ག་ར་ལུ་ཞུ་ཡི། ཁྱེད་ཀྱིས་རོགས་ཡིག་ཆ་འདི་ཚུ་མར་བཙུགསཔ་ད་ལུ་ག་ར་ཚངམ་སྦེ་བཙུགས་དགོ་ཟེར། ཏེ་ང་གཅིག་འདི་ཏེ་ད་ཨེསི་ཨོ་པི་ཟེར་འབྲི་དགོ་པས་པ་ལགས། ཁོང་མར་འགྱོ་དགོ་མི་གནད་དོན་ག་དེ་སྦེ་ཨིན་ན། མར་ལས་ལོག་འོངམ་ད་ག་ཅི་སྦེ་འོང་དགོཔ་ཨིན་ན། ཨ་ནི་འདི་ཏེ་ང་བཅས་རའི་གི་ད་ཨེ་ཇེནཊ་ག་ར་ཟེར་སླབ་ནི་མེད། ལ་ལུ་ཅིག་གིས་ཅོག་ར་འཐདཔ་སྦེ་བཟོ་དོ་མས་པ་ལགས། ཀོ་པི་པེསཊ་འབད་འབད་འབད། ཏེ་ཨ་ནི་འབད་ནི་འདི་རོགས་མར་གྱི་ཚུ་གིས་འཇམ་ཏོང་ཏོ་སྦེ་ཧ་གོ་ཡི་ལགས། གསུམ་པ་སོངམ་ད་རོགས་མར་གྱི་ཁོང་གིས་མར་ལས་བི་ཛ་བྱིནམ་ད་མར་སྐུ་ཚབ་ཀྱི་ཨོསི་ཊྲེ་ལི་ཡ་གི་སྐུ་ཚབ་ཀྱི་ཡིག་ཚང་གི་ཐོག་ལས་སྦེ་ནཱ་ལུ་རོགས་ཁོང་མི་ངོམ་རེ་རེ་ལུ་བརྒྱུད་འཕྲིན་གྱི་ཐོག་ལས་སྦེ་དྲི་བ་བཀོདཔ་མས་པ་ལགས། ཁྱོད་ཐད་རི་བ་རི་ཏི་རུ་ཡོད་ག་ཟེར། ཁྱོད་ནཱ་འོང་མི་ཐད་རི་བ་རི་ཨིན་ན་ཟེར། ཁྱོད་ཀྱི་སྙན་ཐམ་བཏོག་མི་འདི་ཐད་རི་བ་རི་སྙན་ཐམ་ཨིན་ན་ཟེར། ད་ཨ་ནི་འབདཝ་ད་རེ་རེ་གཉིས་གཉིས་ཀྱིས་དེ་ནང་ལུ་འཐུས་ཤོར་སྦེ་སྦེ་ང་རའི་ཏི་རུ་མེད། ང་ལོན་ཞུ་སྦེ་ཨིན་ཟེར་ཏེ་རོགས་ཨ་ནི་ཚུ་ག་ར་རོགས་ཧ་གོ་ད་ནུག་པ་ལགས། ད་ཨ་ནི་འབད་ནི་འདི་གིས་ད་ཨ་ནི་འདི་ཚུ་ག་ར་ཏེ་མ་པ་ལས་ར་མ་འབད་བར་འབད་ཞིནམ་ད་ཡིག་ཆ་འདི་ཚུ་ཚངམ་སྦེ་སྤྲོད། ཏེ་མར་Statement of Purpose མར་འགྱོ་དགོ་མི་གི་གནད་དོན་འདི་ག་ཅི་ཨིན་ན་མར་ལས་ལོག་དགོ་མི་འདི་ཚུ་ག་ར་མ་བཏུབ་བཏུབ་སྦེ་ཨེ་ཇེནཊ་ཚུ་གིས་ཆ་རོགས་འབད་འབད་འབད་ད་པ་ཅིན་འདི་ཏེ་རི་ཇེཀཊ་མི་འགྱོ་ཟེར་ཞུ་ནི་སྦེ། གསུམ་པ་སོངམ་ད་ཏེ་ད་ཀི་ལཱསི་12མཇུག་བསྡུ་སྦེ་འབད་འབད་དོ་རུང་དཔེ་ཆ་ལྟ་བར་འགྱོ་སྦེ་འབད་བར་ན་ཁོ་གི་ས་སྟོང་འདི་ལོ་ལེ་ཤ་དཔེ་ཆ་མ་ལྟ་བར་སྡོད་དཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་གོ་སྐབས་གནམ་མེད་ས་མེད་མིན་ནུག་ཟེར་ཞུ་ནི་སྦེ། གསུམ་པ་སོངམ་ད་ཌིཔ་ལོ་མ་ལྟ་མི་འདི་ཚུ་གོ་སྐབས་ཉུང་མས། བེ་ཅི་ལར་དང་མཱསི་ཊར་རྐྱབ་མི་འདི་ཚུ་གོ་སྐབས་མངམ་ཐོབ་པས། དེ་ཐོབ་དགོ་མི་གི་གནད་དོན་འདི་རོགས་མར་ཨོསི་ཊྲེ་ལི་ཡ་རྒྱལ་ཁབ་ནང་ར་འབད་དེ་ར་འབད་རུང་དཔེ་ཆ་ནིག་ཏིག་ངོ་མ་སྦེ་ལྟ་མི་འདི་ཚུ་ཁོང་གིས་རོགས་མར་འོང་བཅུགཔ་མས་པ་ལགས། ཏེ་མང་ཤོས་ཅིག་དཔེ་ཆ་ལྟ་ནི་ཟེར་སླབ་སྟེ་འབདཝ་ད་མར་འགྱོ་ལཱ་འབད་འབད་འོང་འབབ་བཟོ་ནི་འདི་ ཨ་ཙི་ཅིག་གོ་སྐབས་ཉུང་སུ་བཟོ་མི་འདི་རུང་ཁོང་རའི་གི་མར་ལུ་ཡང་ཀོ་བིཌ་ནད་གཞི་གི་ཏེ་ཁོང་རའི་གི་མར་ལུ་ཡང་ཏེ་ཨ་ལུ་མང་ཤོས་ར་རུང་ལཱ་མེད་པར་སྡོད་ནི་འདི་གིས་གོ་སྐབས་ཨ་ནི་ཚུ་ལུ་ཕུལཝ་མས་པ་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་ཧ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་སོངམ་ད་ང་ར་མར་འགྱོ་སྦེ་འབདཝ་ད་འདི་ང་བཅས་ར་མར་ཨ་ལུ་ཚུ་ག་ར་དཔེ་ཆ་ལྟ་བར་འགྱོ་དགོ་པས། དཔེ་ཆ་མ་ལྟ་བར་སྦེ་ལོ་གཉིས་སྦྱོང་བརྡར་འབད་ནི་གི་བི་ཛ་ཅིག་ང་བཅས་འབྲུག་རྒྱལ་ཁབ་ལུ་ཏེ་གནང་གནང་ཟེར་ང་རའི་གི་མར་ལུ་ཞུ་བ་ཕུལ་ཡི་ཟེར་ཞུ་ནི་སྦེ། དེ་ལས་གཅིག་འདི་ང་བཅས་ནཱ་ལས་མར་ཨ་ལུ་འདི་ཚུ་ཆུ་ཊི་ཡོད་པའི་ངལ་གསོ་ཡོད་པའི་སྐབས་འདི་ལུ་མར་འགྱོ་སྦེ་ཟླཝ་གསུམ་བཞི་དེ་ཅིག་ལཱ་འབད་ནི་གི་དུས་ཚོད་ཅིག་བྱིན་གནང་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ཞུ་བ་ཕུལ་ཡི་ཟེར་ཞུ་ནི་སྦེ། ཨ་ནི་འདི་ཚུ་ད་ལྟོ་མར་ལུ་ཐག་མ་བཅད། ང་བཅས་ཀྱིས་ཞུ་བ་ཕུལ་ཡི། ད་རུང་ཁོང་གི་མར་ལུ་ཁོང་རའི་གི་མར་གཞུང་གི་དོ་རུང་ཡང་མར་ཁོང་རའི་གི་སི་ཊེཊ་ཟེར་འདུག་པ་ལགས། ད་ཨ་ནི་ཚུ་དང་མཉམ་ཁ་སླབ་ཞིན་ན་མི་ག་ཅི་བཟུམ་དགོཔ་ཨིན་ན། ད་དཔེར་ན་འབད་བ་ཅིན་འདི་ཏེ་ད་ཁོང་ཁྱིམ་རྐྱབ་མི་གི་དགོ་པ་ཅིན་ཏེ་རུང་ཁོང་གི་མར་ལས་ཁྱིམ་རྐྱབ་མི་ང་བཅས་ནཱ་ལུ་ཁྱིམ་རྐྱབ་ཚུགས་མི་གི་མི་ཀོན་སི་ཊ꯭ރག་ཤཱན་ནང་ལུ་ལཱ་འབད་མི་བརྒྱ་ཅིག་དགོ་པས་ཟེར་བ་ཅིན་ཏེ་རུང་ཨ་ནི་ཁོང་གིས་ང་བཅས་ལུ་སྤྲོད་སྦེ་སྦེ་དེ་རིང་ང་བཅས་ཀྱིས་ནཱ་ལས་མར་ཨ་ནི་བཟུམ་སྦེ་ཏེ་ལོ་གཉིས་ཀྱི་དོན་ལུ་བཏང་ཚུགས་ཟེར་ཞུ་ནི་ཨིན། དེ་འབདཝ་ད་ད་ལྟོ་འདི་ཚུ་ང་བཅས་ག་ར་གསུང་གྲོས་གནང་མི་ག་ར་ཡོད། ང་བཅས་གཞུང་གི་ཁ་ཐུག་ལས་འདི་བཀག་ཡང་མ་རྐྱབ། ག་ར་ག་དེ་དྲག་དྲག་རུང་གོ་སྐབས་འདི་ཚུ་རུང་ཕུལ་ཏེ་ར་ཡོད་ཟེར་ཞུ་ནི། ང་བཅས་གཞུང་གི་ཁ་ཐུག་ལས་ཆ་རོགས་འབད་ཚུགས་ཅིག་འདི་འབད་དོ། གཙོ་བོ་ར་ཨེ་ཇེནཊ་དང་ཁོང་ར་མར་འགྱོ་མི་ཚུ་བར་ན་ལུ་ཨ་ནི་ཚུ་ག་ར་སྒྲིང་སྒྲི་སྦེ་ཡིག་ཆ་འདི་ཚུ་ག་ར་ཚང་ལེགས་ཤོམ་སྦེ་བཟོ་ད་པ་ཅིན་འདི་རུང་ཨོ་སི་ཀྲེ་ལི་ཡ་གཞུང་གི་ཁ་ཐུག་ལས་འདི་སྟབས་མ་བདེཝ་མིན་ནུག་ཟེར་ཞུ་ནི་འདི་ཨིན། ལགས་ལགས། ད་ད་རིས་བློན་པོ་ནཱ་བྱོནམ་ད་ལུ་ར་ཏེ་དོ་རུང་ཏེ་གནད་དོན་གཉིས་གསུམ་ཅིག་ཏེ་དོགས་སེལ་འབད་ནི་གི་གོ་སྐབས་ཞུ་དགོ་ནི་མས་ལགས། ཨིན་རུང་ད་ལྟོ་གནས་ཚུལ་གྱི་ཏེ་མཚམས་ཅིག་ལས་མེདཔ་འབད་ཞིནམ་ད་ལུ་ལོག་སྟེ་ར་འཕྲོ་མཐུད་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་རིམ་གཟིགས་ཏེ་ར་བཞུགས་གནང་ལགས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཆུ་སེར་པོ་ལས་ཀྲོང་གསར་དང་ཡོ་ཏོང་ལ་ཡི་གཞུང་ལམ་དང་ཡོ་ཏོང་ལ་ལས་ནང་སྒར་ཚུན་གྱི་གཞུང་ལམ་ལྟ་སྐྱེལ་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་14གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། བསམ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཆེ་བའི་དེད་གཡོག་སྦྱོང་བརྡར་ནང་ས་སྟོང་36དང་བེག་ཧོ་ལོ་ཌར་ཨོ་པ་རེ་ཊར་12། ས་བརྐོ་འཕྲུལ་ཆས་བཏང་ནི་ནང་12། ཧེ་བི་ཨརཐ་མུ་ཝིང་འཕྲུལ་རིགཔ་12། དེ་ལས་ཨོ་ཊོ་མེ་ཀ་ནིཀ་ནང་ས་སྟོང་12ཡོདཔ་ལས་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་11པའི་སྤྱི་ཚེས་20གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་དོན་ལུ་ལཱ་གཡོག་ལྷན་ཁག་དང་བཟོ་རིག་སྦྱོང་བརྡར་སྤེལ་ཁང་གི་ཡོངས་འབྲེལ་ནང་གཟིགས་ནི་དང་ཡང་ཅིན་771-532-1756དང་17562226གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བྱེ་སྣ་དང་ཁོ་ཐོ་ཁ་གི་བར་ན་འཁོར་ལམ་རྩི་ནག་བཏང་ནི་འདི་སྤྱི་ཟླ་11པའི་སྤྱི་ཚེས་7ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་སྒོ་ནོར་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་ལེའུ་9པའི་དོན་ཚན་20དང་ཚེག་གཉིས་པ་དང་འཁྲིལ་རང་གིས་གསོ་བཞག་པའི་སེམས་ཅན་ཚུ་ཐོ་བཀོད་དང་ངོས་འཛིན་འབད་དེ་ཆུ་ནད་བཀག་ཐབས་ཀྱི་དོན་ལུ་ཁབ་རྐྱབ་དགོ་པའི་བཀོད་དེ་ཡོད་མི་དང་འཁྲིལ་རྒྱལ་ཡོངས་རོ་ཁྱི་གྱངས་ཁ་དང་ཆུ་ནད་འཛིན་སྐྱོང་ལས་རིམ་གྱི་ཐོ་བཀོད་མཇུག་བསྡུ་ཡི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་11པའི་སྤྱི་ཚེས་11ལས་འགོ་བཙུགས་རང་སོའི་རོ་ཁྱི་ཚུ་ཐོ་བཀོད་མ་འབད་བ་ཅིན་ཉེས་བྱ་དངུལ་ཀྲམ་1000དང་ཁྱབ་བསྒྲགས་འབད་ཞིནམ་ལས་ཉིནམ་རེ་ནང་ཉེས་བྱ་དངུལ་ཀྲམ་50རེ་བཀལ་ནི་དང་གལ་སྲིད་རོ་ཁྱི་ལུ་ནད་གཞི་གཞན་ལུ་འབུ་ནིའི་ཉེན་ཁ་ཡོད་མི་ཚུ་རང་སོའི་ས་གོ་ལས་བཏང་བཞག་པ་ཅིན་ཉེས་བྱ་དངུལ་ཀྲམ་5000དང་མི་དང་རྒྱུ་དངོས་ལུ་གནོདཔ་བཀལ་བའི་ཉེས་བྱ་བཀལ་ནི། རོ་ཁྱི་ཚུ་ས་གོ་གཞན་ཁར་བསྐྱལ་བ་ཅིན་རོ་ཁྱི་རེ་ལུ་དངུལ་ཀྲམ་5000། རོ་ཁྱི་ཚུ་སྣང་མེད་སྦེ་བཏང་བཞག་པ་ཅིན་ཉེས་བྱ་དངུལ་ཀྲམ་1000། རོ་ཁྱི་ཚུ་མི་འཛོམས་སར་འཁྱིད་འགྱོཝ་ད་སྣང་མེད་སྦེ་བཞག་པ་ཅིན་ཉེས་བྱ་དངུལ་ཀྲམ་1000། རོ་ཁྱི་ཚུ་བདག་མེད་སྦེ་བཞག་པ་ཅིན་ཉེས་བྱ་དངུལ་ཀྲམ་5000དང་རོ་ཁྱི་གཞུང་བཞེས་འབད་ནི། རོ་ཁྱི་ཉེན་སྲུང་དང་ཚེ་ཐར་ལམ་ལུགས་ལུ་མ་གནས་པ་ཅིན་ཉེས་བྱ་དངུལ་ཀྲམ་5000། དེ་ལས་བདག་མེད་སྦེ་བཞག་མི་རོ་ཁྱི་ཚུ་མི་མང་ས་གོ་དང་གཞུང་ལམ་ཁར་གཏོར་བྱིན་པ་ཅིན་ཉེས་བྱ་དངུལ་ཀྲམ་5000རེ་ཕོག་ཟེར་ཨིན་མས། དེ་ལས་གོང་འཁོད་ཁྲིམས་ལུགས་ལས་འགལ་བའི་ལཱ་ལོག་ཅི་ར་འབད་བ་ཅིན་ཉེས་བྱ་ཡང་ལོག་ལྟབ་ཕོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་ལུ་གནས་ཏེ་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའི་ཛི་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ཟླ་དགུ་པའི་ནང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་ཤུལ་འབྲུག་ལུ་ལྟ་བཤལཔ་6000་ལྷགཔ་ཅིག་འོང་ནུག། ཕྱི་འབྲེལ་ལྷན་ཁག་གི་ལམ་ཡིག་སྡེ་ཚན་གྱིས་སྤྱིར་བཏང་གི་ལམ་ཡིག་ཚུ་ནངས་པ་ལས་བྱིན་ནི་འགོ་བཙུགས་འོང་ཟེར་ཨིན་མས། བསམ་རྩེ་ལུ་དམ་དུམ་གྱིས་མི་ཚུ་རྩི་ནག་མ་བཏང་པར་ལྷོད་པའི་ལམ་དེ་ཁ་ལས་ཐལཝ་གིས་འདྲེན་མ་ཚུགས་པར་ལྷོདཔ་ཨིན་མས། ད་གནས་ཚུལ་ཁ་གསལ། སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་དེ་གནངས་ཚེ་ལས་ཚོགས་གནང་ནི་སྦེ་ཡོདཔ་ཨིན། ཏེ་སྤྱི་ཚོགས་འགོ་བཙུགས་ཀྱི་རྟེན་འབྲེལ་དེ་ཁ་ལུ་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ཅིག་གནང་ནི་ཨིནམ་ལས་ཏེ་དེ་གི་མཛད་རིམ་ཚུ་གནངས་ཚེ་དྲོ་པ་ཆུ་ཚོད་9་ལས་དངོས་མཐོང་སྦེ་རྒྱང་བསྒྲགས་ཞུ་འོང་། སྤྱི་ཟླ་དགུ་པའི་ནང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་བའི་ཤུལ་འབྲུག་ལུ་ལྟ་བཤལཔ་6000ལྷགཔ་ཅིག་འོང་ནུག། ཏེ་ལྟ་བཤལཔ་ཚུ་གི་གྲས་ལས་མང་ཤོས་ཅིག་ར་ཧེ་མའི་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་65སྤྲོད་དེ་ཡོདཔ་ཨིན་རུང་ཏེ་ལྟ་བཤལཔ་2000ལྷགཔ་ཅིག་གིས་ཡུན་བརྟན་གོང་འཕེལ་གྱི་འཐུས་གསརཔ་ཡུ་ཨེསི་ཌོ་ལར་200རེ་སྤྲོད་དེ་འོང་ནུག། ཏེ་ད་རུང་རྒྱ་གར་གྱི་ལྟ་བཤལཔ་1000ལྷགཔ་ཅིག་གིས་ཡང་ཡུན་བརྟན་གོང་འཕེལ་གྱི་འཐུས་དངུལ་ཀྲམ་1200རེ་སྤྲོད་དེ་འོང་ཡོདཔ་ཨིན་མས། ནད་ཡམས་ཀོ་ཝིཌ་19ལུ་བརྟེན་འབྲུག་རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལ་པའི་དོན་ལུ་སྒོ་བསྡམས་ཏེ་ལོ་ཕྱེད་དང་གསུམ་གྱི་རྒྱབ་ལས་སྤྱི་ཟླ་དགུ་པའི་སྤྱི་ཚེས་23གྱི་ཚེ་ལོག་སྟེ་སྒོ་ཕྱེ་ཡོདཔ་ཨིན། ས་མཚམས་ཚུ་ལོག་སྒོ་ཕྱེ་བའི་སྒང་ལས་འབྲུག་རྒྱལ་ཁབ་འདི་ལྟ་བཤལ་པའི་དོན་ལུ་ས་གོ་རིན་ཐང་ཅན་ཅིག་སྦེ་བཞག་ཐབས་ལུ་ལྟ་བཤལཔ་ཚུ་གི་འཐུས་ཡང་ཡར་སེང་འབད་ཡོདཔ་ཨིན། དེ་སྦེ་གྲལ་མཐའ་བཅད་པའི་སྐབས་ལྟ་བཤལ་ལས་སྡེ་ནང་ལཱ་འབད་མི་ལྟ་བཤལ་ལག་ལེན་པ་དང་ཟ་ཁང་དེ་ལས་ལམ་སྟོན་པ་དང་ཐ་ན་འབྲུག་པའི་མི་སེར་གཞན་ཚུ་ཡང་ཚ་གྱང་ལང་དགོཔ་ཐོན་ཡི། ཨིན་རུང་སྤྱི་ཟླ་དགུ་པ་ལས་ཚུར་ཟླཝ་གཅིག་ནང་ར་རྒྱལ་ཁབ་ནང་ལྟ་བཤལཔ་4700ལྷགཔ་ཅིག་འོང་ནུག། ཏེ་གྱངས་ཁ་གི་ཐད་ལས་བལྟ་བ་ཅིན་དེ་སྦེ་འཐུས་ཡར་སེང་འབད་དེ་འབད་རུང་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལུ་ས་གོ་གཙོ་བོ་ཅིག་སྦེ་ཡོད་དོ་བཟུམ་མའི་སྣང་བ་ཤརཝ་ཨིན་མས། ལྟ་བཤལཔ་ཚུ་གིས་གཞུང་ལུ་ཡུན་བརྟན་གོང་འཕེལ་གྱི་འཐུས་སྦེ་ཉིནམ་རེ་ལུ་ཡུ་ཨེསི་ཌོ་ལར་200རེ་སྤྲོད་དོ་ཡོད་མི་དང་བསྟུན་ང་བཅས་རྒྱང་བསྒྲགས་ཀྱིས་ལྟ་བཤལཔ་དག་པ་ཅིག་ལུ་དེ་སྦེ་ཏི་རུ་མ་ཧེ་བཟུམ་སྤྲོད་དེ་འབྲུག་ལུ་འོང་ནི་སྦེ་འོས་འབབ་འདུག་ག་ཟེར་དྲིས་བལྟ་ཡི། I thought we had such a fantastic tour. ང་གིས་འབད་བ་ཅིན་ལྟ་སྐོར་འདི་ཡིད་ངེས་ཐེངས་ངེས་ཡར་སོ་ཡི། ཌོ་ལར་200འདི་འོས་འབབ་འདུག། ད་རུང་ལོ་དག་པ་ཅིག་གི་ནང་ཌོ་ལར་200ར་སྤྲོད་དེ་ལོག་འོང་ནི་མནོ་བསམ་བཏང་འདུག། ང་ནཱ་ལུ་ལོ་25གི་ཧེ་མ་ཡང་འོང་ཡི། ཌོ་ལར་200སྤྲོད་དེ་ཞབས་ཏོག་ཚུ་ལེགས་ཤོམ་ཐོབ་ཅི། Amazing. We got very, very good service for the $200 a day. It's very clean. ས་ཆ་ཚུ་ཧིང་སངས་ས་སྦེ་འདུག། བཞེས་སྒོ་ཡང་བཏུབ་པས། ནཱ་ལུ་ཉམས་དགའ་ཏོག་ཏོ་འདུག། Yeah, we feel very comfortable here. One day, maybe I spend $400 to all of ཉིནམ་གཅིག་ལུ་ང་གིས་བཞེས་སྒོ་དང་ཟ་ཁང་ཚུ་རྩིས་ཏེ་ཌོ་ལར་400དེ་ཅིག་འགྲོ་སོང་བཏངམ་ཨིན་མས། ཞབས་ཏོག་ཚུ་ག་ར་དེ་ནང་ཚུདཔ་ལས་གོང་ཚད་འདི་མི་མཐོ་བས། ད་རུང་ས་ཆ་མཛེས་ཏོག་ཏོ་བལྟ་ས་ཡང་འདུག། Full service and very nice seaside in here. ཁོང་ལ་ལུ་ཅིག་གིས་མགྱོནམ་ཚུ་ལུ་བཞེས་སྒོ་བྱིན་ནི་དང་མཐུན་རྐྱེན་ཚུ་གི་ཐད་ལུ་ཡར་དྲག་གཏང་དགོཔ་འདུག་ཟེར་བཤད་ཅི། Here the first time, I feel very peaceful and the Bhutan is very natural. ང་འགོ་དང་པ་འོང་པའི་སྐབས་ཉམས་དགའ་ཏོག་ཏོ་སྦེ་མཐའ་འཁོར་ཡང་ཧིང་སངས་ས་རླུང་མ་ཡང་གཙང་ཏོག་ཏོ་སྦེ་ཚོར་ཡི། ནཱ་ལུ་གནམ་མེད་ས་མེད་དགའ་བས། ང་གིས་འབད་བ་ཅིན་འབྲུག་གཞུང་གིས་འཁོར་ལམ་ཚུ་ཡར་དྲག་བཏང་སྟེ་ལེགས་ཤོམ་བཟོ་ཚུགས་པ་ཅིན་ལྟ་བཤལཔ་ཚུ་འཇམ་ནི་ཨིན་མས། Easier for the guests, for the tourists. I think the food is so ངེ་གི་དོན་ལུ་བཞེས་སྒོ་འདི་ཁ་ཚཝ་མས། གཞན་མི་ག་ར་བཏུབ་པས། མི་ག་ར་སེམས་ལེགས་པས། གོང་ཚད་དང་ཞབས་ཏོག་ཚུ་བལྟཝ་ད་ལུ་གོང་མི་མཐོ་བས་ཟེར་མནོ་དོ། Very not expensive. Some feels for the pristine and untouched. ལ་ལུ་ཅིག་གིས་རང་བཞིན་དང་མཐའ་འཁོར་མཛེས་ཏོག་ཏོ་ཚུ་བལྟཝ་མས། ཨིན་རུང་ཁོང་མང་ཤོས་ཅིག་གིས་འབད་བ་ཅིན་གོང་འདི་ཨ་ཙི་མཐོ་བས་ཟེར་མནོ་མས། མི་ཚུ་གྲ་སྒྲིག་མེད་པའི་ཁར་ཞབས་ཏོག་ཚུ་ཡང་མགྱོནམ་ཚུ་གིས་མནོ་དོ་བཟུམ་ཅིག་བྱིན་མི་ཚུགས་པས། ང་བཅས་ཀྱིས་ཚ་ངེས་བཏོན་ཏེ་ཞབས་ཏོག་དང་མཐུན་རྐྱེན་ཚུ་ཡར་དྲག་མ་བཏང་པ་ཅིན་མི་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་གསརཔ་འདི་གི་སྐོར་ལས་འབྲུག་རྒྱལ་ཁབ་ལུ་ཁ་བཏང་འོང་། About Bhutan and on new SDF. ད་རེས་འབྲུག་ལུ་འོང་མི་ལྟ་བཤལཔ་ཚུ་གིས་ཉིནམ་རེ་ནང་ཡུ་ཨེསི་ཌོ་ལར་350ལས་400གི་བར་ན་འགྲོ་སོང་བཏང་དོ་ཡོདཔ་ད་དེ་ནང་ལུ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200དང་བཞེས་སྒོ་དང་ཞག་སྡོད་ས་ཚུ་རྩིས་ཏེ་ཨིན་མས། ལྟ་བཤལ་ལས་ཁུངས་དང་འཁྲིལ་བ་ཅིན་སང་ཕོད་སྤྱི་ཟླ་དང་པའི་ནང་འཁོད་ལྟ་བཤལཔ་1700ལྷགཔ་ཅིག་འབྲུག་ལུ་འོང་ནི་སྦེ་ཐོ་བཀོད་འབད་དེ་ཡོད་ཟེར་ཨིན་མས། ད་རུང་ལས་ཁུངས་ཀྱིས་བཀོད་མི་ནང་གྱངས་ཁ་འདི་ཡར་སེང་འགྱོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལགས་ད་ཡུན་བརྟན་གོང་འཕེལ་གྱི་ཏེ་འཐུས་གསརཔ་འདི་གི་སྐོར་ལས་ལྟ་བཤལཔ་ཚུ་གིས་ལོ་རྒྱུས་ག་ཅི་བཟུམ་ར་སླབ་དོ་ཡོདཔ་ཨིན་ན། དེ་ལས་ད་ད་ལས་ཕར་ལྟ་བཤལ་པའི་གི་ཞབས་ཏོག་དང་མཐུན་རྐྱེན་ཡར་དྲག་གཏང་དགོཔ་ག་ཅི་ར་ཡོདཔ་ཨིན་ན་གི་སྐོར་ལས་ཏེ་ད་རེས་ལྟ་བཤལ་ལམ་སྟོན་ཚོགས་པའི་གི་ཁྲི་འཛིན་དགའ་རབ་རྡོ་རྗེ་དང་ཕྱག་དངོས་ཐོག་སྦེ་དྲི་ལན་འབད་དེ་ཞུ་གེ་ལགས། ལགས། ད་དང་པ་ར་ནཱ་ལུ་ད་ནི་ཞུ་དགོ་པས། ད་མ་པ་ང་བཅས་ཀྱིས་ད་ལྟོ་གི་ཏེ་ད་རུང་ལྟ་བཤལཔ་འདི་ཚུ་ལས་ཀྱི་བསམ་འཆར་བསྡུ་ལེན་འབད་མི་འདི་བལྟ་འབདཝ་ད་ལུ་ད་ལྟ་བཤལཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ཡུན་བརྟན་གོང་འཕེལ་གྱི་འཐུས་ཏེ་ཡུ་ཨེསི་ཌོ་ལར་200འདི་བཏུབ་ར་བཏུབ་པས། ཏེ་དེ་གིས་ཏེ་འོས་འབབ་ཅིག་འདུག་ཟེར་ཏེ་གོང་མཐོ་དྲགས་མིན་ནུག་ཟེར། ཏེ་མ་པ་སླབ་ནི་འདི་ཏེ་ད་ཁོང་ར་གི་ཁ་ཐུག་ལས་ཏེ་ད་ང་བཅས་རྒྱང་བསྒྲགས་ལུ་འདི་དེ་སྦེ་བཤད་ད་ནུག། དེ་འབདཝ་ད་ད་ནཱ་བུ་འདི་ཏེ་ད་ལྟ་བཤལཔ་འདི་ཚུ་དང་ག་ར་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ད་རང་སོའི་གི་ལྟ་བཤལཔ་མགྱོནམ་འདི་ཚུ་གིས་ལྟ་བཤལཔ་རེ་རེ་ལུ་ཏེ་བསམ་འཆར་མ་འདྲཝ་ལེ་ཤ་ར་བཤད་བཤདཔ་འོང་ལགས། ད་ལྟ་བཤལཔ་འདི་ཚུ་ལས་དེ་སྦེ་ར་ཨིན་མས་ག་ལགས། ཁོང་གིས་ད་ཏེ་ཡུ་ཨེསི་ཌོ་ལར་ཏེ་200འདི་ཡུན་བརྟན་གོང་འཕེལ་གྱི་འཐུས་འདི་ཏེ་འོས་འབབ་ཡོདཔ་སྦེ་ར་དེ་སྦེ་བཤད་དེ་འདུག་ག་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱིས་བལྟ་རུང་ད་ང་བཅས་ཀྱིས་ད་ཨ་ནི་ ད་ཨ་ནི་དྲི་བ་དྲིས་ལན་ང་བཅས་ཀྱི་གེམ་ཚུ་ལུ་ད་དྲི་བལྟ་ད་ལུ་ཏེ་མང་ཤོས་ཀྱིས་ར་ད་ཨ་ནི་ཨམ་ཆི་འདི་ད་ཉིན་ཞག་འདི་བཏུབ་ར་བཏུབ་པས་ཟེར་དེ་སྦེ་གསུངམ་མས་ལགས། ད་རེ་རེ་གཉིས་གཉིས་མེན་ཐོནམ་མས། ད་ཁོང་གིས་ཨ་ཙི་དྲག་སོ་ནུག་ཟེར། དེ་ཡང་ད་ང་བཅས་ཀྱིས་ཅིག་འདི་ད་ཁོང་ད་སྔོན་མ་གི་ཨ་ནི་ད་ཌོ་ལར་65གི་ཨ་ནི་ད་ཨ་ནི་ཡོན་ཏན་གྱི་ཨ་ནི་གོང་འཕེལ་གྱི་ཨ་ནི་རྒུད་འཐུས་ཀྱི་ཨ་ནི་ནང་ལུ་འོང་མི་གི་མི་ཚུ་འོང་ནི་མས་ལགས། དེ་འབདཝ་ད་ལུ་ད་སྔོན་མ་ལས་ར་ད་ལོ་གསུམ་གསུམ་བཞི་བཞི་སྔོན་མ་ལས་ར་ད་འབྲུག་ལུ་འོང་ནི་སླབ་སྟེ་ཏེ་ཨ་ནི་ད་ཨ་ནི་འབད་ཞིནམ་ལས་ད་འོང་མ་ཚུགས། ཏེ་ད་ཨ་ནི་ཏེ་ད་རེས་ནངས་པ་ད་2022ལུ་འོང་ད་ལུ་ད་ཁོང་ཨ་ནི་ད་ཉིན་ཞག་འདི་སྤྲོད་དགོ་ནི་དེ་གིས་ཨ་ཙི་རེ་ཁོང་གིས་ད་ཐོ་ཕོག་དོ་བཟུམ་སྦེ་མནོཝ་མས་ལགས། ལགས། ད་དེ་བཟུམ་ར་ད་རྒྱ་གར་གྱི་ཏེ་ང་བཅས་ར་ལྟ་བཤལ་པ་ལེ་ཤ་ར་འོང་སྟེ་འདུག། ད་ཁོང་གི་ཐད་ལུ་ཏེ་1200རེ་དེ་སྦེ་ཡར་སེང་འགྱོཝ་ད་ལུ་ཏེ་ཁོང་གི་ཁ་ཐུག་ལས་དེ་ཚུ་འོས་འབབ་ཡོདཔ་དང་མེདཔ་གི་ལོ་རྒྱུས་ཅིག་ག་དེ་སྦེ་ར་བཤད་དེ་འདུག་ལགས། ད་ཨ་ནི་འོས་འབབ་ཡོདཔ་དང་མེདཔ་གི་འདི་ད་མང་ཤོས་ར་ད་ང་བཅས་ནཱ་ད་ང་བཅས་ཀྱི་ད་རྒྱ་གར་ལུ་ད་ང་བཅས་ཀྱི་ནཱ་ཨ་ནི་ད་དཔེར་ན་འབད་བ་ཅིན་ཝེསཊ་བེང་གཱལ་ལོ་ཨ་སམ་ལོ་ཨ་ནི་འབད་མི་ཨ་ནཱ་ལས་འབད་མི་ཨ་ནཱ་ལས་འོང་མི་ད་ལྟ་བཤལཔ་ཚུ་ལུ་འདི་ཨ་ཙི་རེ་ཁོང་གིས་སླབ་མས་ལགས། ཨ་ཙི་རེ་ཏེ་ར་ར་དྲག་པས་ཟེར་ཏེ་ཨ་ནི་མེད་རུང་བཏུབ་པས་ཟེར། དེ་འབདཝ་ད་ལུ་ད་ཐག་རིང་ས་ལས་ད་ལྡི་ལི་ལས་ཀལ་ཀ་ཏ་ལས་བེང་ག་ལོར་ལས་འོང་མི་ཚུ་གིས་འདི་ཁོང་ནཱ་བྱོན་སྦེ་ཏེ་ང་བཅས་ནཱ་ད་འབྲུག་ལུ་ལྷོད་སྦེ་ད་ལྷོད་ཞིནམ་ལས་འདི་ཁོང་གིས་བཏུབ་ར་བཏུབ་པས་ཟེར། དེ་ལས་དེ་རྐྱངམ་ཅིག་མེན་པར་ཁོང་གིས་བི་ཌིའོ་བཟོ་སྦེ་ད་ཨ་ནི་ང་བཅས་ཀྱི་ད་ཨ་ནི་སོ་ཤལ་མི་ཌི་ཡ་ལུ་ཨ་ནི་བཏང་སྟེ་འདུག། ཨ་ནཱ་ཡང་ཁོང་གིས་འདི་ད་ཨ་ནི་1200འདི་འདི་བཏུབ་ར་བཏུབ་པས་ཟེར་ཨ་ནི་སྦེ་གསུངས་ཏེ་འདུག་ལགས་ཁོང་གིས། ལགས། ད་དེ་དང་གཅིག་ཁར་ཏེ་ད་ཡུན་བརྟན་གོང་འཕེལ་གྱི་འཐུས་འདི་དང་འབྲེལ་བའི་གི་ཏེ་ད་རུང་འཐུས་འདི་བཏབ་ད་ལུ་དེ་དང་བསྟུན་མི་གི་ཏེ་རོགས་ཞབས་ཏོག་དང་དེ་བཟུམ་གྱི་ཏེ་མཐུན་རྐྱེན་འདི་ཚུ་ཁོང་ལུ་ཏེ་མགྱོནམ་འདི་ཚུ་ལུ་ཕུལ་དགོ་པས། ད་མགྱོནམ་འདི་ཚུ་གི་ཁ་ཐུག་ལས་ད་ཁོང་གིས་ཡུན་བརྟན་གོང་འཕེལ་གྱི་འཐུས་འདི་ཏེ་ཡུ་ཨེསི་ཌོ་ལར་200རེ་སྤྲོད་དོ། དེ་དང་བསྟུན་མི་གི་ཏེ་ཁོང་ལུ་དགོཔ་བཅའ་བའི་གི་ཏེ་མཐུན་རྐྱེན་ག་ཅི་གི་ཐད་ལས་འབད་དེ་འབད་ཞུ་རུང་དེ་ནང་ལུ་བསྒྱུར་བཅོས་འབད་དགོཔ་ཅིག་དང་ཡར་རྒྱས་གཏང་དགོ་པའི་གི་ལོ་རྒྱུས་ཅིག་ག་དེ་སྦེ་ར་འདུག་ལགས། ད་ང་བཅས་ད་ལྟ་བཤལ་ལམ་སྟོན་པ་གི་ད་ཧ་ཏོ་ལས་འབད་བ་ཅིན་ད་ང་བཅས་ལུ་ད་ཨ་ནི་ད་ཊེ་ནིང་ཚུ་ད་མངམ་བྱུང་འདུག་ལགས། ལགས། ཨ་ནི་ད་ཨཔ་སི་ཀེ་ལིང་ཊེ་ནིང་ཟེར་རི་ཕྲེ་ཤར་ལོག་སྟེ་སྦེ་ད་སྔོན་མ་ལྷབ་མི་ཚུ་ལ་ལུ་གིས་བརྗེད་བརྗེད་བྱུང་། ཨ་ནི་རྐྱབ་དགོཔ་འདུག། དེ་ལས་ད་རུང་ད་ཨ་ནི་ཊུར་ནང་འགྱོཝ་ད་ལུ་ཏེ་ཁོང་ཨ་ནི་ཆབ་གསང་ཚུ་ཨ་ཙི་ལེགས་ཤོམ་སྦེ་ཆབ་གསང་གཅིག་ཁར་ཆབ་གསང་རྐྱངམ་ཅིག་མེན་པར་ད་ཟ་ཁང་ཚུ་ཡང་ཆུང་ཀུ་སྦེ་གཅིག་ཁར་སྦེ་ཏེ་ཡོད་པ་ཅིན་ཨ་ནི་གིས་ཁོང་གིས་ད་ཆབ་གསང་དང་འབྲེལ་བའི་ཕྱོགས་ཁར་ཏེ་ཨ་ནི་ཏེ་ཁོང་ཨ་ནི་ད་གཅིག་གཉིས་ཀྱི་ཕྱོགས་ཁར་སྦེ་ད་ག་རི་བཀག་པའི་སྒང་ལས་ད་ཨ་ནི་བདུན་ཕྲག་ལྔ་མི་ནིཊ་ལྔ་བཅུ་ཐམ་དེ་ཅིག་འགོར་འགོརཝ་ད་ལུ་ད་ཕྱི་ཁར་འཐོན་སྦེ་ད་ཟ་ཁང་དང་ད་ཨ་ནི་ཚུ་ཡོད་པ་ཅིན་ཨ་ནི་ཚུ་ཡང་ད་གཅིག་ཁར་སྦེ་དེ་སྦེ་ཨ་ནི་ཆབ་གསང་རྐྱངམ་ཅིག་མེན་པར་ཟ་ཁང་ཡང་གཅིག་ཁར་རྐྱབ་པ་ཅིན་ཨ་ནི་གིས་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས། ད་དེ་རྐྱངམ་ཅིག་མེན་པར་ད་ཁོང་གིས་སླབ་མས་ལགས། ད་ཨ་ནི་ད་གཙང་སྦྲ་སྐོར་ལས་འབད་རུང་ད་སྔོན་མ་ལས་ཕྱད་ད་ཏེ་ལོག་ལྟབ་གསུམ་ལྟབ་ཀྱིས་དྲག་མས་ཟེར་དྲག་མས་ཟེར་སླབ་མི་ཡང་ཐོན་ནི་ཡོད་ལགས་ཨ་ནི་སྦེ། ལགས། ལགས། ད་ཅི་འདི་ཨ་ནི་ཞུ་དགོ་པས་ལགས། ད་ནཱ་གིས་འབད་བ་ཅིན་ད་ད་ལྟོ་ཚུན་ཚོད་ད་རུང་ད་ལྟ་བཤལཔ་འདི་ཚུ་གིས་ད་ད་ལྟོ་ཚུན་ཚོད་འོང་སྟེ་ར་འདུག་ལགས། ཏེ་ད་རེས་6000ལྷགཔ་ཅིག་ཨིན་པས། ད་རུང་ཁོང་གིས་ཨ་ནི་ཏེ་ཡུན་བརྟན་གོང་འཕེལ་གྱི་འཐུས་200འདི་ར་སྤྲོད་སྦེ་སྦེ་མ་འོངས་པའི་ནང་ལུ་ཡང་ང་བཅས་ར་གི་རྒྱལ་ཁབ་ནང་ལུ་འོང་ནི་ཟེར། དེ་འབདཝ་ད་ལུ་ད་ལྟོ་གི་གནས་སྟངས་ང་བཅས་ཀྱིས་ཞབས་ཏོག་ཕུལ་མི་དང་ཏེ་ཁོང་གིས་དེ་ནང་ལུ་ད་མཐུན་རྐྱེན་འདི་ཚུ་གི་ཐད་ཁར་ལས་ད་དེ་ལས་ནི་ཡུན་བརྟན་གོང་འཕེལ་གྱི་འཐུས་འདི་200སྦེ་དེ་ལས་ད་ལྟོ་ང་བཅས་ར་ད་འབྲུག་པའི་གི་ད་ང་བཅས་རྒྱལ་ཁབ་ཀྱི་ཧོངས་ཐོག་ལས་ཁོང་ལུ་ཞབས་ཏོག་ཕུལ་མི་འདི་ཚུ་གི་གནས་སྟངས་ཅིག་བལྟ་འབདཝ་ད་ལུ་ད་ལྟོ་ཁོང་གིས་འོང་ནི་ཟེར་མི་འདི་ཏེ་མ་འོངས་པའི་ནང་ལུ་ཐད་རི་བ་རི་དེ་སྦེ་གནས་ནི་བཟུམ་ཅིག་སྦེ་མཐོངམ་མས་ག་ལགས་གནས་སྟངས་འདི། ད་མ་འོངས་པ་ལུ་འདི་ཐད་རི་བ་རི་ཐོན་འོང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་ད་ཡུན་བརྟན་གྱི་ཨ་ནི་ད་ཨ་ནི་གོང་འཕེལ་གྱི་ཨ་ནི་རྒུད་འཐུས་འདི་ལགས། ཨ་ནི་ག་ཅི་སྨོ་ཟེར་བ་ཅིན་སྔོན་མ་ལས་ད་ལོ་གཉིས་གསུམ་སྔོན་མ་ལས་སྦེ་ད་ང་བཅས་ཀྱིས་ད་ཨ་ནི་ཨེམ་ཅིག་བཀལ་ནི་ཟེར་སྔོན་མ་ལས་ར་ང་བཅས་བློ་རྐྱབ་སྟེ་སྦེ་ད་ཨ་ནི་སྦེ་འབད་བ་ཅིན་ཨིན་མས་ལགས། ད་ཨ་ནི་འདི་ད་དབྱིན་ཟླ་དྲུག་པའི་ནང་ལུ་འབད་ནི་འདི་གིས་ད་ཚར་གཅིག་གུ་མི་གིས་ད་ཕར་ངོ་མ་ར་ད་ཕྱི་ལུགས་སུ་ཨིན་པ་ཅིན་ད་ཡོདཔ་ཅིག་ཉུང་ཤོས་འབད་བ་ཅིན་ཟླཝ་དྲུག་དྲུག་མེན་པ་ཅིན་ལོ་གཅིག་ལོ་གཉིས་ཀྱི་ནང་འཁོད་ཚུན་ཚོད་ཁོང་གིས་ད་ཨ་ནི་ད་རྒྱལ་ཁབ་ག་ཏེ་འགྱོ་རུང་ཁོང་གིས་ད་ཨ་ནི་འཆར་གཞི་བསམ་ཞིནམ་ལས་རྐྱངམ་རྐྱངམ་ཅིག་ཨ་ནི་འགྱོ་ནི་མིན་འདུག་པ་ལགས། ཨ་ནི་འབད་ཞིནམ་ལས་ད་ལྟོ་ད་དུས་ཅི་གི་ལོ་ནང་ལུ་ཨ་ཙི་ད་གནམ་མེད་ས་མེད་མ་འོང་མི་འདི་གཅིག་ཨ་ནི་མེན་ན་མནོ་ཡི་ལགས། གཉིས་འབདཝ་ད་ལུ་ད་ང་བཅས་ཀྱི་ད་ཨ་ནི་ལྟ་བཤལ་ལས་ཁུངས་ཀྱི་ཡང་ད་ཧོངས་ཐོག་ལས་ཡང་ད་ཁོང་གིས་ད་ནཱ་ཕྱི་གླིངཔ་མངམ་ཨ་ནི་ད་ང་བཅས་འབྲུག་ལུ་སྤྲོ་བ་ཡོད་མི་ད་ང་བཅས་འབྲུག་པའི་གི་ང་བཅས་ཀྱི་ད་གནས་སྟངས་དང་འཆར་གཞི་ལུ་དགའ་མི་ཨ་ནི་ཚུ་གི་དོན་ལས་ད་ག་དེ་སྦེ་ང་བཅས་ནཱ་ལུ་འབག་ནི་ཨིན་ན་ཨ་ནི་གི་དོན་ལས་ཡང་ད་ཁོང་གིས་འཆར་གཞི་བརྩམས་ཏེ་སྦེ་ད་ཨ་ནི་ཨིན་ཊར་ནེཊ་དང་དེ་ལས་སོ་ཤལ་མི་ཌི་ཡ་ལུ་དེ་མ་ཚད་ད་ཁོང་གིས་ཨ་ནི་ད་ཨེཌ་ཝར་ཊའིསི་མེནཊ་དང་པྲོ་མོ་ཤཱན་འདི་སྦོམ་སྦེ་ར་འབདཝ་ད་ལུ་ཨ་ནི་ཚར་གཅིག་གུ་མི་བཏུབ་ཟེར་སླབ་དེས་ལགས། ཡོདཔ་ཅིག་ད་ཟླཝ་དྲུག་ལས་ལོ་གཅིག་ཡན་ལོ་གཉིས་ཚུན་འགོར་ཟེར། ཏེ་ང་བཅས་ཀྱིས་འབད་རུང་ད་ཨ་ནི་ལོ་གཉིས་གསུམ་ནང་འཁོད་ནང་འདི་ཐད་རི་བ་རི་ཐོན་འོང་མནོ་བས་ལགས། ལགས་བཀའ་དྲིན་ཆེ་ལགས། ལགས་སོ། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་ཞུ་གེ། ད་ལྟོ་ཚུན་ཚོད་ལམ་ཡིག་བཟོ་ནི་གི་དོན་ལུ་སྒུག་ཡོད་མི་ཚུ་གི་དོན་ལུ་ཏེ་གནས་ཚུལ་བཟངམ་ཅིག་ཡོདཔ་ད་དེ་ཡང་ཕྱི་འབྲེལ་ལྷན་ཁག་གི་ལམ་ཡིག་སྡེ་ཚན་གྱིས་སྤྱིར་བཏང་གི་ལམ་ཡིག་ཚུ་ནངས་པ་ལས་བྱིན་ནི་འགོ་བཙུགས་འོང་ཟེར་གསལ་བསྒྲགས་འབད་ནུག། ཏེ་ལྷན་ཁག་གིས་བཀོད་མི་ནང་འཇར་མ་ནི་ལས་ལམ་ཡིག་50000་དེ་ཅིག་ནང་འདྲེན་འཐབ་མི་ནང་ལས་ཤོག་ཐེངས་དང་པ་དེ་ལྷོད་དེ་ཡོད་ཟེར་ཨིན་མས། ཏེ་དང་ཞག་ཁམས་ཅིག་ཁར་ལམ་ཡིག་བཟོ་མི་ལེ་ཤ་ཐོན་ཏེ་སྦེ་ལམ་ཡིག་གི་དེབ་ཆུང་ཚུ་རྫོགས་སོངམ་ལས་ལྷན་ཁག་གིས་སྤྱི་ཟླ་བརྒྱད་པའི་ནང་ལས་ཏེ་གནས་སྐབས་ཀྱི་ཐབས་ལམ་བཟུམ་ཅིག་སྦེ་ལམ་འགྲུལ་ཡིག་ཆ་ཚུ་བྱིན་ནི་འགོ་བཙུགས་ཡོདཔ་ཨིན་མས། ཏེ་དེ་ལས་ཚུར་ལམ་ཡིག་སྡེ་ཚན་གྱིས་ལམ་འགྲུལ་ཡིག་ཆ་3000་དེ་ཅིག་བྱིན་ནུག། ཏེ་ལྷན་ཁག་གིས་བཀོད་མི་ནང་ཧེ་མ་ལམ་འགྲུལ་ཡིག་ཆ་ཐོབ་སྟེ་ཡོད་མི་ཚུ་གིས་ཤུལ་མའི་ཟླཝ་ནང་ལས་སྤྱིར་བཏང་གི་ལམ་ཡིག་དེ་ལེན་ཚུགས་ཟེར་ཨིན་མས། ད་ཞུ་ཡིག་བཙུགས་མི་འབད་བ་ཅིན་ཡོདཔ་ཅིག་3000་ལྷགཔ་ཅིག་དེ་ཅིག་འདུག། ཁ་ཙ་ཚུན་ཚོད་འབདཝ་ད་ལུ། ད་ཨ་ནི་ཚུ་འདི་ང་བཅས་ཀྱི་དམིགས་དོན་འདི་ད་ད་རིས་ཀྱི་ཨ་ནི་ཟླཝ་དབྱིན་ཟླ་11་པའི་ནང་ལུ་ག་ར་མཇུག་བསྡུ་སྦེ་གཏང་ནི་གི་ཨིན། ཏེ་དེ་ལས་ད་ང་བཅས་ཀྱི་ད་སི་ཊོག་གི་ཐད་ཁར་ལུ་ལྷོདཔ་ད་ལུ་ད་ང་བཅས་ཀྱི་མཁོ་མངགས་འབད་མི་གི་ཐད་ཁར་ལུ་ལྷོདཔ་ད་ལུ་ད་ཨ་ནི་50000་ཡོད་མི་འདི་གིས་ད་ད་རིས་ཀྱི་ཨ་ནི་ག་ཅི་ལོ་ལོ་གཅིག་ནང་ལུ་ན་ཧིང་ཚུན་ཚོད་ད་དེ་ལས་དུས་ཅི་གི་བལྟཝ་ད་ལུ་འབད་བ་ཅིན་ཡོདཔ་ཅིག་ལོ་རེ་ནང་འཁོད་ནང་ལུ་ང་བཅས་ཀྱིས་13000་དེ་ཅིག་མི་སེར་འདི་ཚུ་ལུ་ང་བཅས་ཨ་ནི་ག་ཅི་ལོ་ད་ང་བཅས་ལམ་ཡིག་ལག་ཁྱེར་འདི་ཨ་ནེམ་ཅིག་ཕུལ་ནུག་པ། ཨ་ནི་སྦེ་འབད་བ་ཅིན་འདི་ད་ཉུང་ཤོས་ར་ང་བཅས་ཀྱིས་ད་རིས་ཀྱི་མཁོ་མངགས་འབད་མི་གི་འདི་ལོ་གསུམ་དེ་ཅིག་འདི་ཏེ་ད་ཨ་ནི་ག་ཅི་ལོ་ལང་འོང་ཟེར་ང་བཅས་ཀྱིས་འདི་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི། ལོ་ཁལ་གཉིས་དེ་ཅིག་གི་ཧེ་མ་བཀྲ་ཤིས་སྒང་ར་འདི་རྒེད་འོག་གི་མི་སེར་ཚུ་གིས་ཆུམ་གྱི་རིགས་སོར་བང་ཟེར་མི་གི་ལཱ་འབད་ནི་འགོ་བཙུགས་ནུག། ཏེ་ལོ་ཧ་ལམ་ཅིག་ཚུན་ཚོད་ཆུམ་འདི་མཁོ་འདོད་བསྐྱེད་མི་ག་མེདཔ་ལས་ཆུམ་འདི་གི་ལཱ་འབད་མི་མི་སེར་དག་པ་ཅིག་ལས་མེདཔ་མ་ཚད་ཏེ་དེ་ཡང་ཨ་ཙི་རེ་ལས་བརྒལ་མི་འབད་དོ་ཡོདཔ་ཨིན་མས། ཨིན་རུང་ད་རེས་ས་གནས་འདི་ནང་ཆུམ་ཚུ་གི་གྲས་ལས་སོར་བང་འདི་ཡོངས་གྲགས་ཅན་ཅིག་སྦེ་ཐོན་ཏེ་འདུག། ཏེ་མི་སེར་ཚུ་གིས་སླབ་མི་ནང་ལམ་གྱི་མཐུན་རྐྱེན་ལེགས་ཤོམ་མེདཔ་ལས་ཁོང་གིས་ཆུམ་འདི་ས་གནས་གཞན་ཁར་བཙོང་ཚུགསཔ་ལས་མཁོ་འདོད་བསྐྱེད་མི་ཡང་ཡར་སེང་འགྱོ་སྟེ་ཡོད་ཟེར་བཤད་ཅི། ད་རེས་ནངས་པ་ར་དྷི་གི་མི་སེར་ཚུ་བྱ་ལཱ་རྐྱབ་སྟེ་རྩ་ཚུགས་མ་ཚུགས་པར་ཡོདཔ་ད་ཁོང་ཆ་ཁྱབ་ཀྱིས་ཆུམ་གྱི་རིགས་དགུ་གི་ལཱ་འབད་དོ་ཡོདཔ་ཨིན་མས། དེ་ཚུ་གི་གྲས་ལས་སོར་བང་ཟེར་མི་ཆུམ་གྱི་རིགས་འདི་ཡོངས་གྲགས་ཆེ་ཤོས་ཨིན་མས། མི་སེར་ཚུ་གིས་སླབ་མི་ནང་ཆུམ་གྱི་རིགས་འདི་ཡང་མི་གཅིག་གིས་བལ་པོ་ལས་འབག་འོང་ནུག་ཟེར་ཨིནམ་ད་དེ་ལས་མི་སེར་གཞན་ཚུ་གིས་ཆུམ་འདི་ཁོང་ར་བཟའ་ནི་གི་དོན་ལུ་ལཱ་འབད་ནི་འགོ་བཙུགས་ནུག། རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་བྱ་གི་ལཱ་འབད་མི་མི་སེར་500་ལྷགཔ་ཅིག་ཡོད་ས་ལས་བརྒྱ་ཆ་70་གིས་སོར་བང་གི་ལཱ་འབད་དོ་ཟེར་ཨིན་མས། ར་དྷི་རྒེད་འོག་ནང་ལུ་སའི་རྒྱ་ཚད་ལས་དཔྱད་པ་ཅིན་ཨེ་ཀར་800་དེ་ཅིག་གི་རྩིས་བྱ་ཞིང་གི་ལཱ་འབད་དེ་འདུག། ཏེ་རས་ཀྱི་རིགས་མ་འདྲཝ་ལྷམ་པ་དགུ་ཡོད་ས་ལས་མང་ཤོས་ཅིག་བོང་དེ་ཟེར་མི་འདི་བཙུགས་ཏེ་འདུག། ས་གཞི་ཁར་ག་ལེགས་མི་འདི་བཏབ་དགོ་པས། ནཱ་ལུ་སོར་བང་ཟེར་མི་བྱ་འདི་ལེགས་ཤོམ་སྦེ་འཚོ་བཏུབ་པས། ཆུམ་འདི་ཡང་གོང་ལེགས་ཤོམ་ཐོབ་མ་ཚད་རང་བཟའཝ་ད་ལུ་ཡང་འཇམ་ཆུག་ཆུག་སྦེ་འདུག། བྱ་འདི་ཐོན་ཤུགས་ཡོད་པའི་ཁར་ཞིམ་ཏོང་ཏོ་འདུག། མི་ཚུ་གིས་ཆུམ་གཞན་ཚུ་ཉོ་མི་བཏུབ་པས། ཆུམ་གཞན་ཚུ་དང་ཕྱདཔ་ད་སོར་བང་འདི་མཁོ་འདོད་བསྐྱེད་མི་མང་སུ་ཐོན་མས། དུས་ཅི་གནམ་བཟང་པའི་ཁར་ཆརཔ་ཡང་དུས་ཚོད་ཁར་རྐྱབ་སྟེ་ཡོདཔ་ལས་མི་ཚུ་གིས་བྱ་གི་ལོ་ལེགས་པའི་གི་རེ་བ་བསྐྱེདཔ་ཨིན་མས། ཏེ་ཧེ་མའི་ལོ་གཉིས་ནང་ལུ་ར་དྷི་རྒེད་འོག་ནང་ལས་ཆུམ་མེ་ཊིག་ཊོན་33000་ལྷགཔ་ཅིག་བཏོན་ནུག། ན་ཧིང་ཨ་ནི་ཞིང་ཁ་ལས་ཆུམ་ཀེ་ཇི་200་ལས་བརྒལ་བཏོན་མ་ཚུགས། དུས་ཅི་ཀེ་ཇི་450་ལས་500་གི་བར་ན་བཏོན་ཚུགས་པའི་རེ་བ་བསྐྱེད་དོ། དུས་ཅི་ཐོན་ཤུགས་འདི་ཨོ་ཏོ་ཏོ་ཅིག་འདུག། ན་ཧིང་དང་ཕྱདཔ་ད་ཁྱད་པར་དེ་ཅིག་ར་མི་འོང་སྨོ། ལོ་ལྟར་བཞིན་དུ་ཐོན་ཤུགས་འདི་མ་འདྲཝ་སྦེ་ཐོནམ་ཨིན་མས། སོར་བང་ཆུམ་ཀེ་ཇི་གང་ལུ་དངུལ་ཀྲམ་100་དེ་རེ་སྦེ་བཙོང་དོ་ཡོདཔ་ད་མི་སེར་ཚུ་གིས་ཆུམ་འདི་བཀྲ་ཤིས་སྒང་ནང་འཁོད་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལུ་བཙོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལམ་གྱི་གནས་སྟངས་ལེགས་ཤོམ་མེད་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་ཁྲོམ་སྡེ་འདི་ནང་འདེམས་ཁོངས་དྲུག་ཡོད་མི་ཚུ་གི་གྲས་ལས་བསམ་གྲུབ་ལྗོངས་མཁར་སྟོད་ཀྱི་འཁོར་ལམ་ཚུ་ག་དེ་མགྱོགས་མགྱོགས་སྦེ་ཉམས་བཅོས་འབད་རན་ཏེ་འདུག། ཀི་ལོ་མི་ཊར་5་འབད་མི་བསམ་གྲུབ་ལྗོངས་མཁར་སྟོད་ཀྱི་འཁོར་ལམ་འདི་གནས་སྟངས་སྐྱོ་དྲགས་སྦེ་ཡོད་པའི་གུ་ཁ་ཙ་ཁ་ཉིནམ་ཅིག་ཁར་ཆརཔ་རྐྱབ་མི་དེ་གིས་ཧེང་སྐལ་ར་སྐྱོ་སུ་ཐལ་ཏེ་འདུག། ད་རེས་འཁོར་ལམ་འདི་བདའ་སྟེ་ཧོ་ཀ་ཚུ་སྦོམ་སྦེ་ཐལ་ཏེ་ཡོདཔ་ལས་ཆུ་འཁྱིལ་དོ་ཡོདཔ་ཨིན་མས། ཏེ་འཁོར་ལམ་འདི་གིས་རྫོང་ཁག་བདག་སྐྱོང་དང་ཚོང་འབྲེལ་ཡིག་ཚང་དེ་ལས་སྣུམ་འཁོར་བཅོ་ཁང་དང་སློབ་གྲྭ་བཟུམ་གྱི་མི་མང་གི་ཡིག་ཚང་ཚུ་མཐུད་དོ་ཡོདཔ་ལས་ལམ་འདི་མི་མང་ཤོས་ཅིག་གིས་ར་ལག་ལེན་འཐབ་ཨིན་མས། ཨིན་རུང་ལོ་ལེ་ཤ་ཅིག་གི་རིང་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ར་ལུས་ཡོདཔ་ལས་ས་གནས་ཀྱི་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཤོ་སི་མཚམས་ཅིག་ར་འདུག་ལགས། ལེགས་ཤོམ་མིན་འདུག་ལགས་ལམ་ལགས། ག་ཏེ་ལས་ཕར་འགྱོ་ད་རུང་ཨ་ནི་སྦེ་ར་ཨིན་མས་ལགས། དེབ་ནང་པ་དེ་ལགས། ཏེ་ཆརཔ་རྐྱབ་ད་འདམ་པ་ཏེ་ཉིམ་ཤར་ད་ཐལཝ་གིས་འབད་ར་མི་ཚུགས་ལགས། སྟབས་མ་བདེཝ་འདི་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་མ་པ་ལམ་ཡང་ལེ་ཤ་འདུག་ལགས། ཏེ་མངམ་ར་ཧོ་ཀ་ལི་འདི་ཚུ་སྦེ་ཏེ་ཉིམ་ཤརཝ་ད་ལུ་ཏེ་གིས་འདྲེན་མི་ཚུགས་པས་ལགས། ཏེ་ཆརཔ་རྐྱབ་ད་ལུ་འདམ་བག་གིས་འདྲེན་མ་ཚུགས་པར་ཏེ་ནཱ་ཐོན་ཡི་ལས་མར་ལགས་ཨ་ནི་པ་རའི་མ་རི་སི་ཀུལ་འགྱོ་སའི་གི་ལམ་བདའ་སྟེ་གནམ་མེད་ས་མེད་ཨ་ནི་ད་ག་རི་ཡོད་མི་འདི་ཚུ་བཏུབ་པས་ཟེར་ཞུ་ནི་ལགས། ཏེ་ག་རི་མེད་མི་འདི་ཚུ་ཏེ་ད་གནམ་མེད་ས་མེད་གདོང་ལེན་བྱུང་དོ་འོང་ཟེར་མནོཝ་མས་ལགས། ད་རེས་རྫོང་ཁག་བདག་སྐྱོང་ཁ་ཐུག་འགྱོ་སའི་འཁོར་ལམ་བདའ་སྟེ་བཙོག་ཆུ་དང་ཆུ་བཀྲམ་སྤེལ་གྱི་མཐུན་རྐྱེན་ཚུ་ཡོདཔ་ཅིག་རྐྱབ་ཚར་ཏེ་ཡོདཔ་ལས་ཁྲོམ་སྡེ་གི་ལམ་ཀི་ལོ་མི་ཊར་1་མ་ལམ་ཅིག་གནམ་དགུན་ལུ་རྩི་ནག་བཏང་ནི་གི་ལཱ་འགོ་ཡོདཔ་ཨིན་མས། ཨིན་རུང་ཁྲོམ་སྡེ་ཁ་ཐུག་ལས་ཚོང་འབྲེལ་ཡིག་ཚང་དང་སྣུམ་འཁོར་བཅོ་ཁང་ཁ་ཐུག་འགྱོ་སའི་ལམ་འདི་མགྱོགས་སུ་ཅིག་སྦེ་རྩི་ནག་བཏང་ནི་གི་འཆར་གཞི་མེདཔ་ད་དེ་ཡང་ད་རེས་ལམ་འདི་ཚུ་བདའ་སྟེ་བཙོག་ཆུ་དང་ཆུ་བཀྲམ་སྤེལ་གྱི་མཐུན་རྐྱེན་ཚུ་རྐྱབ་པའི་བསྒང་ར་ཡོད་ནི་དེ་གིས་ཨིན་མས། ཏེ་ལཱ་ཚུ་ཡང་སང་ཕོད་སྤྱི་ཟླ་11པའི་ནང་རྐྱངམ་ཅིག་འབད་ཚར་ནི་ཨིན་མས། ད་རེས་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་མི་སྟོང་ཕྲག་10ལྷགཔ་ཅིག་སྡོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བསམ་རྩེ་ལུ་དམ་དུམ་གྱིས་མི་ཚུ་རྩི་ནག་མ་བཏང་པར་ལྷོད་མི་ལམ་ཁ་ལས་ཐལཝ་གིས་འདྲེན་མ་ཚུགས་པར་ཡོདཔ་ཨིན་མས། ཏེ་དེ་གུ་གནམ་དགུན་རན་དོ་ཡོདཔ་ལས་གནམ་གཤིས་སྐམ་དྲགས་འབདཝ་ལས་ཏེ་ཐལཝ་ཧེང་སྐལ་ར་ལང་དོ་ཡོདཔ་ཨིན་མས། ད་རེས་དཀའ་ངལ་སེལ་ནི་གི་ཐབས་ཅིག་འདི་ཨིན་ཟེར་བ་ཅིག་མེདཔ་ལས་མི་ཚུ་ཁོང་རའི་འཕྲོད་བསྟེན་གྱི་ཚ་གྱང་ལང་སྟེ་འདུག། ཨ་ནི་ལམ་བདའ་སྟེ་ཉིནམ་ཨ་རྟག་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ད་ས་གཏེར་འབག་མི་སྣུམ་འཁོར་ཊཱག་ཚུ་དང་ཕུན་ཚོགས་གླིང་ལས་ཅ་ཆས་འབག་འོང་མི་དང་འགྱོ་མི་སྣུམ་འཁོར་ཚུ་གིས་རྩི་ནག་མ་བཏང་མི་ལམ་དེ་གུ་ལས་འགྱོཝ་ད་ཐལཝ་ལེ་ཤ་སློང་དོ་ཡོདཔ་ཨིན་མས། ཏེ་སྣུམ་འཁོར་ཚུ་ཨ་ནི་ས་གོ་ནང་ལས་འགྱོཝ་ད་ར་ཐལཝ་སློང་སྟེ་ས་གནས་དེ་ཁར་སྡོད་མི་ཚུ་བུང་ཡང་བཏང་མ་ཚུགས་པའི་གནས་སྟངས་གུ་ཐུག་དོ་ཡོདཔ་ཨིན་མས། ལམ་གྱི་འོག་ལུ་ར་མོན་མ་ཡ་བི་སྭ་གིས་ཚོང་ཁང་ཅིག་བཙུགས་ཏེ་ཡོདཔ་ད་ལོ་57ལང་མི་ཚོང་པ་དེ་དུས་ཡུན་མང་ཤོས་ཅིག་ར་ཐལཝ་ཚུ་ཆགས་ཏེ་ལུས་དོ་ཡོདཔ་ཨིན་མས། མོ་གིས་སླབ་མི་ནང་དེ་སྦེ་ཐལཝ་ཆགས་ཏེ་ཧ་ལམ་ཅིག་ཡར་སོ་ཡི་ཟེར་བཤད་ཅི། ཏེ་ཐལཝ་ཚུ་ག་ར་ཆགས་ཚརཝ་ཅིག་ད་རུང་ར་ལམ་བདའ་སྟེ་སྣུམ་འཁོར་ཚུ་འགྱོ་དོ་ཡོདཔ་ལས་ཡུདཔ་ཐེངས་ཅིག་ནང་ཚོང་ཁང་དེ་ཐལ་གོ་རི་རི་བཟོ་དཔ་ཨིན་མས། མོ་གིས་སླབ་མི་ནང་ཐལཝ་དེ་གིས་མོ་གི་མཐའ་འཁོར་ཁམས་ལོག་སི་སི་བཟོ་བའི་ཁར་མི་ཚུ་ཡང་ནདཔ་བསྟེན་ནི་འགོ་བཙུགས་ཡི་ཟེར་ཨིན་མས། दुःख त साह्रो साह्रो पर्दैछ, यसो। ཐལཝ་ཚུ་ཡུདཔ་ཐེངས་ཅིག་ནང་ཁྱིམ་ནང་འཛུལ་དོ་ཡོདཔ་ལས་ཚོང་ཁང་གི་སྒོ་དང་སྒོ་ཅུང་ཚུ་ཕྱེ་སྟེ་བཞག་མི་ཚུགས་པས། དེ་ཚུ་ཐལཝ་གིས་སྦེ་ང་བཅས་ཆ་ཁྱབ་ཁྲེལ་ཁྲེལ་སྦེ་ར་མནོཝ་མས། མང་ཤོས་ཅིག་ཚད་རིམས་ཐོབ་མས། साह्रो पर्दैछ सर हामीले। ཐལཝ་གི་སྟབས་མ་བདེཝ་ལས་བརྟེན་མོན་མ་ཡ་གིས་ཚོད་བསྲེ་གི་ལཱ་ཚུ་ཡང་འབད་མ་ཚུགས་པས། एक खेप दुई खेपमा त पानी नै लगाइँदैन, त्यसले ཏེ་སྣུམ་འཁོར་སྦོམ་ཚུ་འགྱོ་བའི་སྐབས་ཐལཝ་ལེ་ཤ་ར་སློང་བཞགཔ་མས། ཐལཝ་གིས་ཚོད་བསྲེ་ཚུ་ག་ར་མེདཔ་བཏངམ་ལས་ཚོད་བསྲེ་གི་ལཱ་ཡང་འབད་མི་ཚུགས་པས། ད་རུང་གནམ་དགུན་རན་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ལུ་ཐོན་ནི་ཨིན་མས། हामीलाई धेरै नै धुलोले गर्दाखेरि གནམ་བྱཱར་ཆརཔ་རྐྱབ་ནི་དེ་གིས་ལམ་འདི་རློནམ་སྦེ་སྡོདཔ་ལས་ཐལཝ་གནམ་མེད་ས་མེད་མི་ལོང་པས། ཨིན་རུང་གནམ་དགུན་ཚ་གྱང་ལངམ་མས། बर्खामा त ठिकै छ। ठन्डामा चाहिँ यसो सागसब्जीहरू हुनु अलिक गाह्रो पर्दो रहेछ। དམ་དུམ་གྱི་གཞུང་ལམ་བདའ་སྟེ་སྡོད་མི་མང་ཤོས་ཅིག་གིས་ར་ལམ་གྱི་གནས་སྟངས་བཅོ་ཁ་རྐྱབ་ནི་དང་ཡང་ཅིན་ཆུ་གཏོར་མི་སྣུམ་འཁོར་མང་སུ་སྦེ་བཙུགས་ཚུགས་པ་ཅིན་ཟེར་བའི་བསམ་འཆར་བཤདཔ་ཨིན་མས། ཏེ་ད་རེས་སྒེར་གྱི་ལས་སྡེ་ཅིག་གིས་ཆུ་གཏོར་ནི་གི་སྣུམ་འཁོར་ཅིག་རྒྱབ་སྐྱོར་འབད་དོ་ཡོདཔ་ཨིན་རུང་མི་ཚུ་གིས་སླབ་མི་ནང་དེ་གིས་མི་ལང་པས་ཟེར་ཨིན་མས། ད་ང་བཅས་ཀྱིས་ཨ་ནི་བཙུགས་ནི་བཏང་ནི་གི་ཨ་ནི་ཅིག་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་ལས་ཐལཝ་ཅིག་ཡང་མི་འོང་ནི་མས་ལགས། ད་ལྟོ་འབད་ར་མ་ཨ་ནེམ་ཅིག་ཨ་ནི་འབད་ར་མི་ཚུགས་ཟེར་སླབ་པ་ཅིན་འདི་མ་པ་ཏེ་ཆུ་ཉིནམ་གཅིག་ནང་ཚར་ལྔ་དྲུག་དེ་ཅིག་ཆུ་ཅིག་གཏོར་བྱིན་པ་ཅིན་ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། ག་ལས་བཀོ་རུང་ལམ་གྱི་གནས་སྟངས་འདི་ཧ་ལམ་ཅིག་དེ་སྦེ་ར་ལུས་ནི་ཨིན་མས། དེ་འབདཝ་ལས་མི་ཚུ་ཡང་ཐལཝ་གིས་སྦེ་འཕྲོད་བསྟེན་ལུ་གནོད་པ་རེ་མི་འབྱུང་ག་ཟེར་མནོ་སྟེ་ཐལ་གོ་རིལ་རི་སྦེ་སྡོད་དགོ་ནི་ཨིན་མས། ཏེ་ལམ་སེལ་ལས་ཁུངས་དང་འཁྲིལ་བ་ཅིན་མ་དངུལ་མེད་ནི་དེ་གིས་ལམ་འདི་རྩི་ནག་བཏང་ནི་གི་འཆར་གཞི་ག་ནི་ཡང་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་པའི་མཛུབ་ཁལ་འགྱིང་མི་བཞི་གིས་ཇོར་ཌན་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་Asian Elite Boxing Championship ཟེར་མི་མཛུབ་ཁལ་འགྲན་བསྡུར་ནང་ལུ་དོ་འགྲན་འབད་དོ་ཡོདཔ་ཨིན། ཏེ་ཁོང་ཆ་ཁྱབ་ཡང་འཕྲིན་ལས་དང་ཉི་མ་རྡོ་རྗེ་དེ་ལས་ རྡོ་རྗེ་དབང་འདུས་དང་བསྟན་འཛིན་འབྲུག་རྒྱལ་ཚུ་ཨིན་མས། ཏེ་ལྗིད་ཚད་ཀེ་ཇི་71གི་དབྱེ་ཁག་དང་ད་རེས་འཕྲིན་ལས་ཀྱིས་ཀིར་གིས་ཏཱན་གྱི་མཛོ་ཁལ་བྱིན་མི་ཅིག་ལས་ཕམ་ཡོདཔ་ཨིན་མས། དེ་དང་གཅིག་ཁར་གཞན་མི་འབྲུག་པའི་མཛོ་ཁལ་བྱིན་མི་ཚུ་གིས་ད་རེས་དོ་འགྲན་མ་འབད་བར་ཡོདཔ་ཨིན། ཏེ་ད་རེས་ལས་འགོ་བཙུགས་ཡོད་མི་འགྲན་བསྡུར་དེ་ནང་ལུ་ཨེ་ཤི་ཡ་གི་རྒྱལ་ཁབ་29ཡི་ནང་ལས་མཛོ་ཁལ་བྱིན་མི་300ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་ལོ་15མན་ཆད་ཀྱི་ཨམ་སྲུའི་རྐང་རྩེད་འགྲན་བསྡུར་ནང་འབྲུག་པའི་ཨམ་སྲུའི་རྐང་རྩེད་སྡེ་ཚན་གྱི་རྩེད་འགྲན་དང་པ་དེ་བང་ལ་དེཤ་གི་སྡེ་ཚན་ལས་ཕམ་ཡོདཔ་ཨིན། ཏེ་ཁ་ཙ་བང་ལ་དེཤ་གི་སྡེ་ཚན་གྱིས་གོལ་བརྒྱད་བཙུགས་ཡོདཔ་ད་འབྲུག་པའི་སྡེ་ཚན་གྱིས་གཅིག་ཡང་བཙུགས་མ་ཚུགས་པས། ཏེ་ད་རེས་འགྲན་བསྡུར་དེ་ནང་གྲལ་ཁར་གཏོགས་མི་དེ་འབྲུག་དང་བང་ལ་དེཤ་དེ་ལས་བལ་པོ་གི་སྡེ་ཚན་ཚུ་གིས་རྩེད་འགྲན་འབད་དོ་ཡོདཔ་ཨིན་མས། ཏེ་སྡེ་ཚན་རེ་རེ་གིས་གཞན་མི་རྒྱལ་ཁབ་གཉིས་ཀྱི་སྡེ་ཚན་ཚུ་དང་གཅིག་ཁར་རྩེད་འགྲན་ཚར་གཉིས་གཉིས་རེ་འབད་དགོ་ནི་ཨིནམ་ད་ཏེ་དེ་ནང་ལས་སྐུགས་མཐོ་ཤོས་ཐོབ་མི་སྡེ་ཚན་དེ་རྒྱལ་ཁ་ཐོབ་མི་སྦེ་བརྩི་ནི་ཨིན་མས། ཏེ་ནངས་པ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་དང་ཕྱད་བརྩི་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྤྱི་ཟླ་དགུ་པའི་ནང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྒོ་ཕྱེ་བའི་ཤུལ་འབྲུག་ལུ་ལྟ་བཤལཔ་སྟོང་ཕྲག་དྲུག་ལྷགཔ་ཅིག་འོང་ནུག། ཕྱི་འབྲེལ་ལྷན་ཁག་གི་ལམ་ཡིག་སྡེ་ཚན་གྱིས་སྤྱིར་བཏང་གི་ལམ་ཡིག་ཚུ་ནངས་པ་ལས་བྱིན་ནི་འགོ་བཙུགས་འོང་ཟེར་ཨིན་མས། བསམ་རྩེ་ལུ་དམ་དུམ་གྱིས་མི་ཚུ་རྩི་ནག་མ་བཏང་པར་ལྷོད་མི་ལམ་ཁ་ལས་ཐལཝ་གིས་འདྲེན་མ་ཚུགས་པར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་སྡོད་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ས་ཁ་མཐོ་ས་ལས་ཕར་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་གཞན་ཚུ་ནང་ས་སྨུག་ཨ་ཙི་རེ་སྤུབས་ནི་ཨིནམ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དགུ་པའི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཨིན་མས། ཏེ་ཨིན་རུང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་ཚེས་11གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ཏེ་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་ཞུ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་མི་མང་གནམ་བཟང་ངན་དེ་ལས་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ད་རུང་ར་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཆུ་སེར་པོ་ལས་ཀྲོང་གསར་དང་ཡོ་ཏོང་ལ་ཡི་གཞུང་ལམ་དང་ཡོ་ཏོང་ལ་ལས་ནང་སྒར་ཚུན་གྱི་གཞུང་ལམ་རྟགས་བཀོད་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་14གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། བསམ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཆེ་བའི་དེད་གཡོགཔ་སྦྱོང་བརྡར་ནང་ས་སྟོང་36དང་བེག་ཧོ་ལོ་ཌར་ཨོ་པ་རེ་ཊར་12། ས་བརྐོ་འཕྲུལ་ཆས་བཏང་ནི་ནང་12། ཧེ་བི་ཨརཐ་མུ་ཝིང་འཕྲུལ་རིགཔ་12། དེ་ལས་ཨོ་ཊོ་མེ་ཀ་ནིཀ་ནང་ས་སྟོང་12ཡོདཔ་ལས་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་11པའི་སྤྱི་ཚེས་20གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་ ཁ་གསལ་དོན་ལུ་ལཱ་གཡོག་ལྷན་ཁག་དང་བཟོ་རིག་སྦྱོང་བརྡར་སྤེལ་ཁང་གི་ཡོངས་འབྲེལ་ནང་གཟིགས་ནི་དང་ཡང་ཅིན་771-532-1756དང་17562226གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ལྷོ་བལ་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བྱེ་སྣ་དང་ཁོ་ཐོ་ཁ་གི་བར་ན་འཁོར་ལམ་རྩི་ནག་བཏང་ནི་འདི་སྤྱི་ཟླ་11པའི་སྤྱི་ཚེས་7ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་སྒོ་ནོར་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་ལེའུ་9པའི་དོན་ཚན་20དང་ཚག་གཉིས་པ་དང་འཁྲིལ་རང་གིས་གསོ་བཞག་པའི་སེམས་ཅན་ཚུ་ཐོ་བཀོད་དང་ངོས་འཛིན་འབད་དེ་མཆོད་གནས་བཀག་ཐབས་ཀྱི་དོན་ལུ་ཁབ་རྐྱབ་དགོ་པའི་བཀོད་དེ་ཡོད་མི་དང་འཁྲིལ་རྒྱལ་ཡོངས་རོ་ཁྱི་གྱངས་ཁ་དང་མཆོད་གནས་འཛིན་སྐྱོང་ལས་རིམ་གྱི་ཐོ་བཀོད་མཇུག་བསྡུ་ཡི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་11པའི་སྤྱི་ཚེས་11ལས་འགོ་བཙུགས་རང་སོའི་རོ་ཁྱི་ཚུ་ཐོ་བཀོད་མ་འབད་བ་ཅིན་ཉེས་བྱ་དངུལ་ཀྲམ་1000དང་ཁྱབ་བསྒྲགས་འབད་ཞིནམ་ལས་ཉིནམ་རེ་ནང་ཉེས་བྱ་དངུལ་ཀྲམ་50རེ་བཀལ་ནི་དང་གལ་སྲིད་རོ་ཁྱི་ལུ་ནད་གཞི་གཞན་ལུ་འབུ་ནིའི་ཉེན་ཁ་ཡོད་མི་ཚུ་རང་སོའི་ས་གོ་ལས་བཏང་བཞག་པ་ཅིན་ཉེས་བྱ་དངུལ་ཀྲམ་5000དང་མི་དང་རྒྱུ་དངོས་ལུ་གནོདཔ་བཀལ་བའི་ཉེས་བྱ་བཀལ་ནི། རོ་ཁྱི་ཚུ་ས་གོ་གཞན་ཁར་བསྐྱལ་བ་ཅིན་རོ་ཁྱི་རེ་ལུ་དངུལ་ཀྲམ་5000། རོ་ཁྱི་ཚུ་སྣང་མེད་སྦེ་བཏང་བཞག་པ་ཅིན་ཉེས་བྱ་དངུལ་ཀྲམ་1000། རོ་ཁྱི་ཚུ་མི་འཛོམས་སར་འཁྱིད་འགྱོཝ་ད་སྣང་མེད་སྦེ་བཞག་པ་ཅིན་ཉེས་བྱ་དངུལ་ཀྲམ་1000། རོ་ཁྱི་ཚུ་བདག་མེད་སྦེ་བཞག་པ་ཅིན་ཉེས་བྱ་དངུལ་ཀྲམ་5000དང་རོ་ཁྱི་གཞུང་བཞེས་འབད་ནི། རོ་ཁྱི་ཉེན་སྲུང་དང་ཚེ་ཐར་ལམ་ལུགས་ལུ་མ་གནས་པ་ཅིན་ཉེས་བྱ་དངུལ་ཀྲམ་5000། དེ་ལས་བདག་མེད་སྦེ་བཞག་མི་རོ་ཁྱི་ཚུ་མི་མང་ས་གོ་དང་གཞུང་ལམ་ཁར་ལྟོ་བྱིན་པ་ཅིན་ཉེས་བྱ་དངུལ་ཀྲམ་5000རེ་ཕོག་ཟེར་ཨིན་མས། དེ་ལས་གོང་འཁོད་ཁྲིམས་ལུགས་ལས་འགལ་བའི་ལཱ་ལོག་ཅི་ར་འབད་བ་ཅིན་ཉེས་བྱ་ཡང་ལོག་ལྟབ་ཕོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་ལུ་གནས་ཏེ་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་ཏི་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། རྒྱང་བསྒྲགས་ཀྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ཏེ་ད་ད་ཅི་ལས་རིམ་གཟིགསཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་དོན་ཚན་འདི་ག་ཅི་གུ་གསུང་གྲོས་གནངམ་ཨིན་ན་ཏེ་ག་ར་གིས་མ་མཁྱེནམ་མེད་ལགས། ཏེ་ད་ལྟོ་འགོ་དང་པ་གཟིགསཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་གཙོ་བོ་ར་ཏེ་ད་རིས་ང་བཅས་ར་ནཱ་སྐུ་མགྲོན་ཏེ་ཕྱི་འབྲེལ་བློན་པོ་ཞུ་སྟེ་གི་སྦེ་འབད་ཞིནམ་ད་ལུ་ཏེ་ང་བཅས་ར་གི་འབྲུག་པའི་གི་ན་གཞོན་འབད་རུང་འདྲ་རྒས་ཤོས་འབད་རུང་འདྲ་ཏེ་ལོ་གཞོན་སྐྱེས་ག་ར་གིས་ཏེ་ད་གདམ་ཁ་དང་པ་འདི་ཏེ་ཕྱི་རྒྱལ་ཁབ་ལུ་བྱོན་ཏེ་གི་སྦེ་ལཱ་ཅིག་འབད་ཆོས་ཡོན་ཏན་ཅིག་བལྟ་ནི་གི་མནོ་བསམ་བཏངམ་ཨིན་པས། ཏེ་དེ་ལུ་གཞུང་གི་ཁ་ཐུག་ལས་ག་དེ་སྦེ་རྒྱབ་སྐྱོར་ཡོདཔ་ཨིན་ན་གི་སྐོར་ལས་སྦེ་ཏེ་ནཱ་ལས་མར་གྲོས་བསྡུར་གྱི་ལས་རིམ་ཅིག་ཕུལ་ག་ཨིན་ཟེར་ཞུ་ནི་ལགས། ཏེ་འཕྲོ་མཐུད་དེ་ར་ཏེ་དོ་རུང་གནད་དོན་ཁག་གཉིས་གསུམ་ཅིག་ཞུ་བ་ཅིན་ལགས། ད་ཅི་ད་མི་ག་ར་གིས་ཏེ་ད་ སྦྱོང་བརྡར་གྱི་ཆོག་ཐམ་ཟེར་ཏེ་ད་ཅི་ནཱ་གིས་ཏེ་གསུངས་དེ་ལགས། ཏེ་ཊེ་ནིང་བི་ཟ་གི་སྐོར་ལས་ཏེ་ཨ་ནི་འདི་ད་ལྟོ་ཚུན་ཚོད་ཏེ་མ་འབད་བར་ག་ཅི་ལས་བརྟེན་ཏེ་གིས་སྦེ་ལུས་སོཔ་ཨིན་ན། ཏེ་ད་རེས་ར་འབད་དགོ་མི་གི་གནད་དོན་ཅིག་ག་ཅི་སྦེ་ཨིན་ན་ཟེར་ཨ་ནི་ཅིག་ལགས། ལགས། ཨ་ནི་འདི་རུང་མ་པ་ཨོསི་ཊྲེ་ལི་ཡ་གཞུང་གི་ཁ་ཐུག་ལས་རུང་གསརཔ་ཨིན་མས་པ་ལགས། ལགས། ཏེ་ཨ་ནི་སྦྱོང་བརྡར་གྱི་བི་ཟ་འདི་ག་ར་ལུ་སྤྱིར་བཏང་ག་ར་ལུ་མི་ཐོབ་པས་ལགས། ལགས། ང་གིས་ད་ཅི་ཞུ་དོ་བཟུམ་སྦེ་ཁོང་ར་མར་ལུ་མི་ངོམ་ཁག་ཆེཝ། ལགས། དུས་ཡུན་ཐུང་ཀུ་གི་དོན་ལུ། ཏེ་དཔེར་ན་ད་རུང་གློག་མེ་ཐགཔ་དཀྲི་མི་དགོ་པ་ཅིན་ཏེ་རུང་ཁོང་གིས་དུས་ཅི་གི་ལོ་འདི་ནང་ལུ་ཏེ་ད་ཅི་ང་ཞུ་དོ་བཟུམ་སྦེ་སི་ཊེཊ་གིས་སྦེ་འབདཝ་མས་པ་ལགས། ལགས། ང་བཅས་ནཱ་ལུ་མི་100དེ་ཅིག་དགོ་པས་ཟེར་བ་ཅིན་ཏེ་རུང་དུས་ཅི་གི་ཊེ་ནིང་བི་ཟ་འདི་100དེ་ཅིག་དགོཔ་ཅིག་མས་པ་ལགས། ད་ཨ་ནི་རྒྱལ་ཁབ་ག་ཏེ་ལས་ལེནམ་མས། ཏེ་ང་བཅས་ད་ལྟོ་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་ལས་དེ་སྦེ་འགྱོ་ཡང་མ་འགྱོ་ཡང་ཏེ་ང་བཅས་ལེགས་ཤོམ་སྦེ་ཧ་མ་གོ་ལགས། ལགས། ང་བཅས་ཧ་གོ་ཞིནམ་ཅིག་ཏེ་མར་གྱི་ང་བཅས་འབྲུག་སྡོད་མི་འདི་ཚུ་དང་མཉམ་འབྲེལ་བ་འཐབ་སྦེ་འབདཝ་ད་གོ་སྐབས་ཨ་ནི་བཟུམ་ཅིག་ཡོད་ཟེར་འབད་ནི་འདི་གིས་ཏེ་ང་ར་མར་འགྱོ་སྦེ་སྦེ་ཁོང་ལུ་ཞུ་བ་འདི་ཨ་ནི་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་འདི། ཏེ་ཨ་ནི་འདི་ཚུ་འབད་ནི་གི་དོན་ལུ་གཞུང་གིས་འདི་བཏུབ་པས་ང་བཅས་འབྲུག་ལུ་བྱིན་ནི་ཨིན་ཟེར་སླབ་ད་ཐག་བཅད་ནི་འདི་གཞུང་གིས་མེན་པས་ལགས། ད་རུང་མར་ཀམ་པ་ནི་ཚུ་དང་འཁྲིལ་དགོ་པས་ལགས། ལགས། ཀམ་པ་ནི་ཅིག་གིས་དུས་ཅི་ང་བཅས་ལཱ་འབད་མི་1000དགོ་པས་ཟེར་བ་ཅིན་ཏེ་ཨ་ནི་ཞུ་བ་འདི་ཡར་གཞུང་ལུ་ཕུལ་སྦེ་སྦེ་ཏེ་རུང་གཞུང་གིས་བཏུབ། ཁྱོད་ར་ཨ་ནཱ་ལས་སྦྱོང་བརྡར་འབད་མི་གི་བི་ཟ་འདི་སྤྲོད་ད་ཟེར། ཏེ་ཨ་ནི་འབད་བ་ཅིན་རུང་ལོ་2ཀྱི་དོན་ལུ། ལགས། ཏེ་ང་བཅས་ཀྱི་རུང་མི་ངོམ་འདི་མར་འགྱོ། ལཱ་ཡང་འབད་སྦྱོང་བརྡར་ཡང་ཐོབ། ཏེ་ལོ་2ལཱ་འབད་ཚུགས་པའི་ཤུལ་ལུ་ལོག་ནཱ་ཁོ་རའི་གི་རྒྱལ་ཁབ་ལུ་འོང་དགོ་པས། ཨ་ནི་སྦེ་འདུག་ལགས། ཏེ་ང་བཅས་ཁ་ཐུག་ལས་འབད་བ་ཅིན་འདི་ཨ་ནི་སི་ཀི་ལིང་པོ་རོ་གརམ་འདི་དང་མཉམ་སྦྲགས་ཏེ་གིས་སྦེ་ཏེ་རུང་མར་འགྱོ་ལཱ་འབད་ལོ་2འོང་འབབ་སྦེ་ལེགས་ཤོམ་སྦེ་བཟོ། ལགས། དཔེ་ཆ་ཡང་སྟོན་མི་དགོ་པས། ཁོ་ཟི་རོ་ག་ནི་ཡང་བཏང་མི་དགོ་པས་པ་ལགས། ད་ཨ་ནི་འབདཝ་ད་ལོ་2ལཱ་འབད་འོང་འབབ་ལེགས་ཤོམ་སྦེ་བཟོ། དེ་གི་ཁར་ལུ་ཁོ་ར་རིག་རྩལ་དང་ལག་རྩལ་ཡང་ལེགས་ཤོམ་སྦེ་ལྷབ། མར་གྱི་སྤུས་ཚད་འདི་ནཱ་ལུ་ལོག་འོང་ཞིནམ་ད་ཏེ་ད་ནཱ་ལུ་ཡང་བློ་བཀོད་ཚུགསཔ་སྦེ་བཟོ་ནི་སྦེ་ཨིན་ཟེར་ཞུ་ནི་ཨིན། ལགས་ལགས། ད་མ་པ་ཨིན་རུང་གིས་ཏེ་ད་ལྟོ་དེ་ཚུ་གསུང་གྲོས་གནང་མི་གི་ཏེ་འཕྲོ་མཐུད་ཨིན་པས། ཏེ་མཐའ་ཡང་མ་བཅད་ཟེར་ད་ཅི་ནཱ་ལས་དེ་སྦེ་གསུངས་དེ་ལགས། ཨིན་རུང་ར་ཏེ་ནཱ་བུ་གིས་ཏེ་མར་བྱོན་ཏེ་གིས་སྦེ་གསུང་གྲོས་གནང་སྦེ་འབདཝ་ད་ལུ་ད་ཨ་ནི་གི་སྦྱོང་བརྡར་ནང་ལུ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་བཟུམ་འབད་བ་ཅིན་ཏེ་ཕྱི་ཁར་འགྱོ་རུང་འགྱོ་ཟེར་ཏེ་ཨའི་ཨེལ་ཊི་ཨེསི་ཟེར་ཨིང་ལིཤ་གི་ཏེ་ཨིང་སྐད་བརྟག་དཔྱད་ཀྱི་ཆོག་ཞུ་ཅིག་རྐྱབ་དགོ་པས། ཨ་ནི་ཚུ་ཡང་དགོཔ་མ་དགོ་པའི་གི་ཏེ་ཤེས་ཚད་ཡོདཔ་དང་མེད་པའི་གི་དགོཔ་མ་དགོ་པའི་གི་ཅིག་ཞུ་བ་ཅིན་ག་དེ་སྦེ་ར་གསུང་གྲོས་གནང་ཡི་ག་ཅིག་ལགས། ལགས། ང་བཅས་ཏེ་དེ་སྦེ་ར་ཕུལ་ཡི་ལགས། དེ་མ་ཚད་ད་རེས་ང་ར་མར་ཨོསི་ཊྲེ་ལི་ཡ་འགྱོ་སྦེ་འབདཝ་ད་མར་གཞུང་དང་མཉམ་ཁ་སླབ་ད་ཅིག་འདི་ང་བཅས་ཨ་ནི་ཨའི་ཨེལ་ཊི་ཨེསི་ཆོས་རྒྱུགས་འདི་བཅའ་མར་དགོཔ་སྦེ་ང་གིས་ཞུ་བ་ཕུལ་ཡི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ག་ར་ཨིང་སྐད་ནང་ལྷབ་ཡི་ཟེར། ལགས། ག་ར་ཨིང་སྐད་ལེགས་ཤོམ་སྦེ་ཤེས་ཡི་ཟེར། ཏེ་ཁྱོད་ར་ནཱ་ཚར་གཅིག་བྱོན་སྦེ་ང་བཅས་ནཱ་གི་ཨིང་སྐད་ཀྱི་སྤུས་ཚད་འདི་ལེགས་ཤོམ་ཡོད་ག་མེད་ག་གཟིགས། འབད་བ་ཅིན་ང་བཅས་རུང་རྒྱལ་ཁབ་ཨིང་སྐད་སླབ་མི་གི་རྒྱལ་ཁབ་མང་ཤོས་ཅིག་ཨའི་ཨེལ་ཊི་ཨེསི་འདི་བཅའ་མི་དགོ་པས་པ་ལགས། ཏེ་ཨ་ནི་བཟུམ་སྦེ་ར་ང་བཅས་རའི་འབྲུག་རྒྱལ་ཁབ་འདི་ཨའི་ཨེལ་ཊི་ཨེསི་བཅའ་མར་དགོཔ་སྦེ་བཟོ་གནང་ཟེར་ཅིག་ཞུ་བ་དེ་སྦེ་ར་ཕུལ་ཡི་ལགས། ཏེ་ཨ་ནི་ཊེ་ནིང་བི་ཟ་གི་དོན་ལུ་འདི་ཏེ་ཨའི་ཨེལ་ཊི་ཨེསི་བཅའ་མི་དགོ་ཟེར་ཞུ་ནི་སྦེ་ཨིན། ལགས། ཨའི་ཨེལ་ཊི་ཨེསི་རྐྱབ་དགོ་མི་གཙོ་བོ་ར་མར་ལུ་དཔེ་ཆ་ལྟ་བར་འགྱོ་མི་འདི་ཚུ་འབད་བ་ཅིན་ཏེ་ད་ཨ་ནི་ཨིང་སྐད་ལེགས་ཤོམ་སྦེ་ཤེས་ག་མ་ཤེས་ག་ལྟ་ནི་གི་དོན་ལུ་རྐྱབ་དགོ་པས་ལགས། ཏེ་ལཱ་འབད་ནི་གི་དོན་ལུ་འབད་བ་ཅིན་འདི་ཏེ་རྐྱབ་མི་དགོ་པས་ཟེར་ཞུ་ནི་སྦེ་ཨིན། ད་སྦྱོང་བརྡར་གྱི་དོན་ལུ་འབད་བ་ཅིན་ཏེ་ད་ཆོས་ཡོན་ཏན་ལྟ་མི་སློབ་རིམ་12འབད་རུང་འདྲ་དེ་བཟུམ་སྦེ་15འབད་རུང་འདྲ་ཨ་ནི་བཟུམ་རྐྱངམ་ཅིག་གིས་གོ་སྐབས་ཐོབ་ནི་སྦེ་ཨིན་ན། མང་ཤོས་ཅིག་ར་རུང་ཁོང་གིས་འབད་བ་ཅིན་ད་ཧེ་མ་ལས་ནཱ་ལུ་སྦྱོང་བརྡར་ཡོད་ཡོདཔ་ལགས། སི་ཀི་ལིང་ཡོད་མི་ཅིག། དཔེར་ན་ད་གློག་མེ་བཅོ་མི་འབད་བ་ཅིན་གློག་མེ་གི་ནང་ལུ་ཉམས་མྱོང་ཅིག་ཡོད་མི་ཅིག། ཡང་ཏེ་ཁོ་ལུ་ཆོག་ཐམ་ཅིག་ཨ་ནི་ཌིག་རི་ཅིག་ཡོདཔ་སྦེ། ལགས། ཏེ་ང་བཅས་ནཱ་ལུ་ད་ལྟོ་ང་བཅས་ར་གི་སྦྱོང་བརྡར་སྤེལ་ཁང་ནང་ལས་ཐོན་སྡོད་མི་ཨ་ལུ་ལེ་ཤ་ཡོད་པ་ལགས། ལགས། དེ་ནང་དེ་ལས་ད་ཅི་ང་གིས་ཞུ་དོ་བཟུམ་སྦེ་བདེ་སྲུང་གི་སི་ཀི་ལིང་གི་སྦྱོང་བརྡར་ལེ་ཤ་ཕུལ་དོ་ལགས། ཨ་ནི་ཨ་ལུ་འདི་ཚུ་མར་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི། ལགས། ནཱ་ལུ་ང་བཅས་སྦྱོང་བརྡར་འབད་འབད་ལ་ལུ་ཅིག་ཏེ་རུང་ཀར་པེན་ཊར་མས་བཟོ་གི་ལཱ། ལ་ལུ་ཅིག་པླམ་བིང་གི་ཆུ་བཅོ་མི། ལ་ལུ་ཅིག་ཏེ་རྩིགཔ་རྐྱབ་མི་གི། ལ་ལུ་ཅིག་ང་བཅས་གྱི་བཟོ་མི། ལ་ལུ་ཅིག་ཀེག་བཟོ་མི། ཨ་ནི་ཚུ་ག་ར་མར་ཁོང་གིས་མར་ལུ་དགོ་མི་ཙང་ཙ་ར་མས་པ། ལགས། དེ་ལས་ཅིག་འདི་མར་ཁོང་གིས་མར་ལུ་ཅིག་འདི་རུང་བཟོ་གྲྭ་ནང་ལུ་དགོཔ་ཨིན་པས། ཅིག་འདི་ཏེ་མར་ཁོང་མར་སོ་ནམ་ནང་ལུ་ལཱ་འབད་མི་དགོ་པས་པ་ལགས། ད་ཨ་ནི་འབད་བ་ཅིན་འདི་ང་བཅས་རའི་གི་མ་འོངས་པ་ནང་ལུ་ཁོང་གིས་རུང་བཏུབ་ཁོང་གིས་དགོ་པས་ཟེར་བ་ཅིན་ཏེ་སོ་ནམ་ནང་ལུ་ཏེ་ཨེ་པཱལ་བཏོག་མི་གི་ཊའིམ་ནང་ལུ་ང་བཅས་ར་མར་ཨེ་པཱལ་བཏོག་ནི། དེ་ལས་ཅིག་འདི་མར་ཁོང་གིས་མར་ས་གཏེར་ནང་ལུ་གནམ་མེད་ས་མེད་མི་ངོམ་དགོཔ་སྦེ་འདུག་ལགས། ལགས། ས་གཏེར་ནང་ལུ་ཡང་གནམ་མེད་ས་མེད་གོ་སྐབས་འདུག། ཏེ་ཨ་ནི་ང་བཅས་མར་སྐུ་ཚབ་ཀྱི་ཡིག་ཚང་གི་ཐོག་ལས་སྦེ་ཏེ་ད་ལྟོ་ཨ་ནི་ཀམ་པ་ནི་ཚུ་དང་མཉམ་ཁ་སླབ་སྦེ་ག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་ཨ་ཙི་མགྱོགས་སུ་ཅིག་སྦེ་འབད་བ་ཅིན་ལགས། ང་བཅས་ནཱ་ལས་རྫོང་དང་སྤེལ་ཁང་ནང་ལས་རུང་མཐར་འཁྱོལ་མི་འབད་རུང་ར་བདེ་སྲུང་སི་ཀི་ལིང་ནང་ལས་མཐར་འཁྱོལ་མི་འབད་རུང་ར་ཨ་ནི་འདི་ཚུ་ལུ་གོ་སྐབས་སྦོམ་སྦེ་ར་ཐོབ་ཚུགས་ནི་མས་ཟེར་ཞུ་ནི། ལགས་ལགས། ད་ད་རིས་བློན་པོ་གིས་ད་ལྟོ་ནཱ་ལས་ད་སྦྱོང་བརྡར་གྱི་གོ་སྐབས་ཡོད་ཟེར་ཏེ་ཨིང་སྐད་ཀྱི་ཏེ་ཆོས་རྒྱུགས་འདི་ཚུ་ཡང་ག་ནི་བཅའ་མི་དགོ་ཟེར་ཏེ་ཨ་ནི་སྦེ་གསུངས་མི་འབདཝ་ད་ལུ་མང་ཤོས་ཅིག་ཏེ་ས་ལང་སྟེ་གིས་སྦེ་སྡོད་དོ་འོང་ལགས། ད་ནམ་ཏེ་ཅིག་ཁར་འགྱོ་ཚུགས་ག་ཟེར། ལགས། ད་བློན་པོ་གིས་ཨ་ནི་སྦེ་ཕོ་ཚོད་ ཅིག་ཨ་ནི་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ཨ་ནི་ནམ་དེ་ཅིག་ཁ་ལས་ང་བཅས་གོ་སྐབས་ལེན་ཚུགས་ནི་བཟུམ་སྦེ་མཐོང་ལགས་ལགས། ང་བཅས་ཁ་ཐུག་ལས་འདི་ད་ང་བཅས་མར་ཨོསི་ཊྲེ་ལི་ཡ་གཞུང་དང་མཉམ་ཅིག་གསུང་གྲོས་གནམ་མེད་ས་མེད་ར་ཡོད་ལགས། ད་ག་དེ་མགྱོགས་མགྱོགས་ཅིག་སྦེ་ར་འབད་གནང་ཟེར། ལགས། དེ་འབདཝ་ད་ངོ་མ་སྦེ་ར་འབད་བ་ཅིན་འདི་ཏེ་ཨ་ཙི་དུས་ཚོད་འགོར་འོང་ཟེར་ཞུ་ནི་སྦེ་ཨིན། ལགས། སྦྱོང་བརྡར་གྱི་བི་ཛ་འདི་ང་རའི་ཁ་ཐུག་ལས་འབད་བ་ཅིན་ད་རིས་ནངས་པ་ར་རོགས་ཀམ་པ་ནི་ཅིག་གིས་ང་བཅས་མི་ཨེམ་ཅིག་དགོ་པས་ཟེར་འབད་བ་ཅིན་དུས་ཚོད་ལས་ར་རོགས་ལགས་སོ། ད་ཕུལ་ཆོག་ཆོགཔ་ཨིན་པས་ལགས། གཙོ་བོ་ར་ད་ཀམ་པ་ནི་འཚོལ་དགོཔ་མས་ལགས། ཨ་ནི་ང་བཅས་མར་ཁ་སླབ་དོ། ལགས་སོ། ཏེ་ཨའི་ཨེལསི་འདི་བཅའ་མར་དགོ་མི་འདི་ད་ཏེ་ཝོརཀ་ཨེནཌ་ཧོ་ལི་ཌེ་བི་ཛ་ཟེར་མར་འགྱོ་ད་ཟླཝ་བཞི་ལྔ་དེ་ཅིག་ནང་ལུ་ནཱ་ལས་ངལ་གསོ་གི་སྐབས་ལུ་མར་འགྱོ་ལཱ་འབད་མི་འདི་ཨ་ནི་འདི་ཨ་ཙི་དུས་ཚོད་འགོར་འོང་ཟེར་མནོཝ་མས་ལགས། ཏེ་ང་གིས་དཔེ་སྦེ་ཞུ་བ་ཅིན་ང་བཅས་མར་སྡོད་སྡོད་པའི་ནང་ར་ཏེ་མོང་གོ་ལི་ཡ་རྒྱལ་ཁབ་ལུ་ཁོང་གིས་ཨ་ནི་ཕུལ་ནུག་པ་ལགས། ལགས། དེ་འབདཝ་ད་རོགས་མོང་གོ་ལི་ཡ་རྒྱལ་ཁབ་དང་ཁོང་ལོ་ལྔ་གསུང་གྲོས་གནང་སྟེ་སྡོད་ནུག་ལགས། ད་ཨ་ནི་འབདཝ་ད་ལ་ལུ་ཅིག་འདི་དུས་ཚོད་འགོར་འོང་ཟེར་ཞུ་ནི་སྦེ་ཨིན། ཏེ་རྒྱལ་ཁབ་གཉིས་ཀྱི་བར་ན་ལུ་གསུང་གྲོས་འདི་གནམ་མེད་ས་མེད་ར་སྡོད་དགོ་པས་པ་ལགས། ད་ཨ་ནི་འབདཝ་ད་ང་བཅས་རོགས་རྒྱལ་ཁབ་ཐག་རིང་ནི་འདི་ང་བཅས་ཐད་ཐད་མར་མི་ལྷོད་པས། ཏེ་ཁོང་གིས་མར་ལས་འདི་རོགས་ནཱ་ང་བཅས་འབད་སར་ད་ལྟོ་ཚུན་ཚོད་བྱོན་མ་བྱོན་མས་ལགས། ལགས། བློན་པོ་ཅིག་འབད་རུང་མ་བྱོན་མས་ཟེར་ཞུ་ནི་སྦེ་ཨིན། དེ་ར་འབད་རུང་ང་བཅས་ར་སྐུ་ཚབ་ཡིག་ཚང་ཅིག་གསརཔ་གཞི་བཙུགས་སྦེ་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་འདི་རེ་བ་འདི་ག་དེ་མགྱོགས་མགྱོགས་ར་འབད་ཚུགསཔ་སྦེ་ཨིན་ཟེར་ཞུ་ནི་སྦེ་ཨིན། ཨིན་དེ་ར་འབད་རུང་མི་སེར་མང་ཤོས་ཀྱིས་ར་ད་དུས་ཚོད་ར་ཨིནམ་འདྲས་ཟེར་མནོ་དྲི་བ་བཀོདཔ་མས། ཏེ་འདི་ད་ལྟོ་ག་ར་གསུང་གྲོས་གནང་མི་ག་ཡོད། འདི་ང་བཅས་ཀྱིས་འབད་ཚརཝ་ད་ལུ་ང་བཅས་ཀྱིས་ཁྱབ་བསྒྲགས་འབད་འོང་ཟེར་ཞུ་ནི་ཨིན། ལགས་ལགས། ད་ཅི་ད་ཅི་གི་སླབ་མི་འདི་ཨིན་མས་ལགས། ད་བུ་སྐྱེཝ་ད་ལོ་གཉིསཔ་ཟེར་ཏེ་ད་འཕྲལ་ཁམས་ཅིག་ཁར་ལུ་ཏེ་ད་དངུལ་ཁང་འདི་ཚུ་ནང་ལས་ཏེ་ད་སྐྱིན་འགྲུལ་འདི་ཚུ་ག་ར་ཏེ་བཀག་ཆ་སྦེ་དེ་ལས་ཏེ་ནཱ་ལམ་ཡིག་ཟེར་ང་བཅས་ར་པཱསི་པོརཊ་འདི་ཚུ་ཏེ་བར་ན་ཀོ་ལས་ཏེ་མ་ལང་མི་གི་བྱཝ་ཅིག་འཐབ་སྦེ་འབདཝ་ད་ལུ་ཏེ་མང་ཤོས་ཅིག་གིས་ཏེ་ད་ད་མེན་ཕྱི་ཁར་འགྱོ་ནི་འདི་བཀག་དོ་ཡོདཔ་འདྲས་ཟེར། ཏེ་དེ་གུ་ཏེ་ལ་ལུ་ཅིག་ཏེ་ད་མར་འགྱོ་མི་གི་ཆོག་ཐམ་འདི་ཚུ་ཆ་མེད་འགྱོ་སྦེ་འབདཝ་ད་ལུ་ཧེང་སྐལ་ཅིག་ཏེ་ད་བློན་པོ་ཏེ་ག་དེ་སྦེ་འགྱོ་དོ་ཡོདཔ་ཨིན་ན་ཟེར། ཏེ་ལགས། འཕྲལ་ཁམས་ཅིག་མར་བྱོན་འབདཝ་ད་ཨ་ནི་གི་སྐོར་ལས་ཅིག་འདུག། ལམ་ཡིག་གི་སྐོར་ལས་འབད་བ་ཅིན་ཏེ་བར་ན་ཀོ་ལས་ཏེ་ཆ་མ་ཚུགས་པར་ཏེ་ལུས་སོང་མི་འདི་ག་ཅི་ལས་བརྟེན་ཏེ་གིས་ལུས་སོང་མི་འདི། ལགས། དང་པ་ར་རེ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 ་སྦེ་ཞུ་དགོ་པས་ལགས། ལམ་ཡིག་འདི་ང་བཅས་པཱསི་པོརཊ་འདི་རོགས་འཛམ་བུ་གླིང་ནང་ལུ་ར་པཱསི་པོརཊ་བཟོ་མི་གི་ཀམ་པ་ནི་ཉུང་སུ་ཅིག་ལས་བརྒལ་མིན་ནུག་པ་ལགས། དེ་ནང་ལུ་ག་ཅི་སྨོ་ཟེར་བ་ཅིན་གནམ་མེད་ས་མེད་སྲུང་སྐྱོབ་ཀྱི་དོན་ལུ་གནམ་མེད་ས་མེད་ཧིང་སངས་ས་སྒྲིང་སྒྲིང་སྦེ་བཟོ་དགོ་པས་ལགས། ལགས། ཏེ་ཨ་ནི་བཟོ་མི་ཀམ་པ་ནི་གཉིས་གསུམ་དེ་ཅིག་ར་མས་ལགས། ཏེ་ང་བཅས་ཀྱི་ནཱ་གི་པཱསི་པོརཊ་འདི་བཟོ་ས་འདི་ཕར་ཇར་མ་ནི་ལུ་ཨིན་ལགས། ལགས། ཏེ་རྒྱལ་ཁབ་ནང་ལུ་ཀོ་བིཌ་ནད་གཞི་ལས་བརྟེན་དེ་ལས་ཕར་རྒྱལ་ཁབ་ར་ཤི་ཡ་དང་ཡུཀ་རེན་གྱི་ཆད་དང་གིས་སྦེ་ཏེ་ཁོང་ཕར་ཨ་ནི་བཟུམ་གྱི་ཤོག་ཀུ་འདི་དང་དེ་ལས་ཁོང་སྲུང་སྐྱོབ་ཀྱི་དོན་ལུ་ཕར་བཙུགས་དགོ་མི་གི་ཅ་ལ་མང་ཤོས་ར་ཚང་མ་ཚུགས་པས་ལགས། ལགས། གློ་བཱལ་འཛམ་བུ་གླིང་ནང་ལུ་ར་ཏེ་སཔ་ལའི་ཅེན་འདི་ཚུ་མ་ལྷོད་ནི་འདི་གིས་ཏེ་ཁོང་པཱསི་པོརཊ་བཟོ་མ་ཚུགས་པས་ཟེར་ཞུ་ནི་སྦེ། ལགས། ང་བཅས་ཁྱིམ་ཚང་རྒྱལ་ཁབ་བང་ལ་དེཤ་འབད་བ་ཅིན་འདི་པཱསི་པོརཊ་བཟོ་ནི་གི་དོན་ལུ་ཟླཝ་དྲུག་སྒུག་དགོ་པས་ལགས། ལགས། མར་ཨོསི་ཊྲེ་ལི་ཡ་རྒྱལ་ཁབ་འབད་རུང་ཏེ་ལོ་ལྷགཔ་སྦེ་སྒུག་དགོ་པས་ཟེར། ག་རྒྱལ་ཁབ་ག་ཏེ་ལུ་ཡང་སྟབས་མ་བདེཝ་ཐོན་ཡི་ཟེར་ཞུ་ནི་སྦེ། ཨིན་དེ་ར་འབད་རུང་ང་བཅས་རྒྱལ་ཁབ་ནང་ལུ་ང་བཅས་ཀྱིས་ཊེ་ཝེལ་ཌོ་ཀུ་མེནཊ་ཟེར་སོ་སོ་སྦེ་ཕུལ་སྦེ་སྦེ། ལགས། ཏེ་དེ་གིས་སྟབས་བདེ་ཏོག་ཏོ་སྦེ་ཡར་སོ་ཡི་ཟེར་ཞུ་ནི་སྦེ། ལགས། ད་མ་པ་ད་མི་སེར་ག་ར་གིས་ད་དེ་ནང་ད་རིས་གོ་སྐབས་ཅིག་ལེན་སྦེ་སྦེ་ད་ང་བཅས་ཀྱི་ཧེ་མ་གི་པཱསི་པོརཊ་འདི་ད་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ཧེ་མ་གི་པཱསི་པོརཊ་འདི་ང་བཅས་ཀྱིས་བཟོ་སྟེ་ར་ཕུལ་འོང་། ད་ལྟོ་ཡོདཔ་ཅིག་5000་དེ་ཅིག་ལྷོད་ཅི། ཏེ་མ་འོངས་པ་ནང་ལུ་ད་མ་འོངས་པ་ཟེར་ད་ཟླཝ་གཅིག་གི་གཉིས་ཀྱི་རྒྱབ་ཁ་ལས་ར་ང་བཅས་50000་དེ་ཅིག་ཐོན་འོང་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ནཱ་ལས་ཕར་འདི་ད་སྟབས་མ་བདེཝ་མི་ཐོན་ཟེར་ཞུ་ནི་སྦེ་ཨིན། ཏེ་གཉིས་པ་སོངམ་ད་མར་ལུ་བི་ཛ་མང་ཤོས་ར་ཆ་མེད་འགྱོ་མི་འདི་ཚུ་ཡང་ང་བཅས་ནཱ་ལས་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཟླ་རིམ་བཞིན་དུ་ཨ་ལུ་200 300་གི་ཡིག་ཆ་འདི་ཚུ་བི་ཛ་ཨེཔ་ལའི་འབདཝ་མས་པ་ལགས། ལགས། ཐེངས་མ་གཅིག་གུ་ར་ད་རེས་ང་བཅས་ཀོ་བིཌ་ནད་གཞི་ནང་ལས་ང་བཅས་སྒོ་ཕྱེ་ཞིནམ་ལས་སྟོང་ཕྲག་སྟོང་ཕྲག་སྦེ་ལྷོད་སོང་འདུག་ལགས་མར་ལུ། ལགས། ཨ་ནི་འབད་ནི་འདི་གིས་རོགས་ཁོང་གིས་མར་ལུ་ཡང་ཏེ་ལེགས་ཤོམ་སྦེ་ཞིབ་དཔྱད་རྐྱབ་ནི་འགོ་བཙུགས་ད་ནུག་ལགས། ཏེ་ཨ་ནི་འབདཝ་ད་ད་ཅི་ང་ཞུ་དོ་བཟུམ་སྦེ་ཡིག་ཆ་འདི་ཚུ་ལེགས་ཤོམ་སྦེ་མ་ཚང་། ཨེསི་ཨོ་པི་འདི་ཚུ་ལེགས་ཤོམ་སྦེ་མ་བྲི་བ་ཅིན་འདི་ཨ་ནི་འགྱངས་འོང་ཟེར་ཞུ་ནི་སྦེ་ཨིན་ལགས། ཐུགས་བདེན། ཆ་མེད་འགྱོ་འོང་ཟེར། ལགས། དེ་ལས་ལོ་གྲངས་འདི་12་དང་དཔེ་ཆ་ལྟ་ནི་གི་ལོ་གྲངས་འདི་མངམ་སྦེ་ཡར་སོང་པ་ཅིན་ཨ་ནི་འབད་ནི་འདི་གིས་ཌི་པི་ལོ་མ་ནང་ལུ་མང་ཤོས་ཅིག་ཀི་ལཱསི་12་ཚང་འགྱོ་མི་འདི་ཌི་པི་ལོ་མ་རྐྱབ་པར་འགྱོཝ་མས་ལགས། ཨ་ནི་འབད་ནི་འདི་གིས་ཌི་པི་ལོ་མ་འདི་ཚུ་གོ་སྐབས་ཉུང་སུ་ཡར་སོ་ཡི་ཟེར་ཞུ་ནི་སྦེ་ཨིན། ཏེ་རུང་ད་བེ་ཅེ་ལརསི་དང་མཱསི་ཊརསི་རྐྱབ་མི་ཚུ་འདི་དེ་སྦེ་རི་ཇེཀཊ་གནམ་མེད་ས་མེད་འགྱོ་ཡང་མ་འགྱོ་ཡང་ཟེར་ཞུ་ནི་སྦེ་ཨིན། རི་ཇེཀཊ་འགྱོ་མི་ཚུ་མང་ཤོས་ཌི་པི་ལོ་མ་ནང་མས་ལགས། ཏེ་དངུལ་ཁང་ནང་ལས་ང་བཅས་ལོན་བཀག་བཀོ་དགོ་མི་འདི་ཏེ་ང་བཅས་གཞུང་གི་ཁ་ཐུག་ལས་དེ་ནང་ལུ་ག་ནི་ཡང་མེད། ཏེ་ང་བཅས་ཡར་དངུལ་ལས་དབང་འཛིན་ཁ་ཐུག་ལས་རུང་ཁོང་གི་ཁ་ཐུག་ལས་འབད་བ་ཅིན་དངུལ་ཁང་ཚུ་གིས་དཔེ་ཆ་ལྟ་ནི་གི་ཏེ་ལོན་འདི་བྱིནམ་ད་ལུ་བརྒྱ་ཆ་ལས་ལྔ་ཡར་བྱིན་མ་ཆོག་པར་བཞག་དགོ་མས་ལགས། ཏེ་ད་ལེན་མི་མང་ར་མང་ནི་འདི་གིས་ཏེ་རུང་ཨ་ནི་ཡར་ཁོང་གིས་མཐོ་ཚད་བཞག་མི་འདི་བརྒྱ་ཆ་ལས་ཁོང་གིས་དངུལ་ཁང་ནང་ལས་ལོན་སྤྲོདཔ་ད་ལུ་བརྒྱ་ཆ་ལས་ལྔ་འདི་ཏེ་ང་བཅས་ཀྱི་དཔེ་ཆ་ལྟ་ནི་གི་ལོན་ཟེར་སྤྲོད་མི་འདི་ཨ་ནི་ཡར་མཐོ་ཚད་ལྷོད་སོང་འདུག་པ་ལགས། ཨ་ནི་འབད་ནི་འདི་གིས་རུང་ང་བཅས་ཀྱི་ཁྲིམས་དང་ཁྲིམས་ཀྱི་ལྟར་དུ་དངུལ་ཁང་ཚུ་གིས་ལོན་བྱིན་མི་ཆོག་པས་ལགས། ཨ་ནི་འབད་ནི་འདི་གིས་རུང་བཀྲ་ཤིས་ཀྱི་ནང་ལས་ད་ང་བཅས་མཐོ་ཚད་གུ་ལྷོད་སོ་ཡི། ང་བཅས་དངུལ་ཁང་སྤྲོད་མི་ཚུགས་པས། ང་བཅས་ ལོན་སྤྲོད་མི་ཚུགས་པས་ཟེར། ལགས། དེ་དང་ཅོག་ར་འཐདཔ་སྦེ་པན་ཇབ་བེངཀ་ག་ར་ལྷོད་སོང་འདུག་པ་ལགས། ལགས། ད་ང་བཅས་གཞུང་གི་ཁ་ཐུག་ལས་ང་བཅས་དངུལ་ལས་དབང་འཛིན་དང་ཁ་སླབ་སྦེ་སྦེ་ད་ཨ་ཙི་ཙི་དེ་སྦེ་མི་བཏུབ་པས། ད་ཁྱེད་ཀྱིས་ཨ་ནི་འདི་བརྒྱ་ཆ་ལས་5་སྦེ་མེན་པར་བརྒྱ་ཆ་10་གུ་སེལ་གནང་ཟེར། ཏེ་ག་དེ་དྲག་དྲག་ཏེ་རུང་ང་ལོན་འདི་ཚུ་འདི་ཏེ་ཕུལ་ཏེ་ར་བཞག་གནང་ཟེར། ད་ལྟོ་ཁོང་དང་མཉམ་ཁ་སླབ་པའི་སྒང་ཡོད་ཟེར་ཞུ་ནི། ལགས་ལགས། ཧེང་སྐལ་ར་ག་དེ་སྦེ་ང་བཅས་ཀྱིས་ཆ་རོགས་འབད་ཚུགས་ག་ཟེར། ད་བི་ཨོ་བི་དང་བི་ཨེན་བི་བེངཀ་འདུག། བེངཀ་དངུལ་ཁང་སོ་སོ་སོ་གིས་ཏེ་ཨ་ནི་བཟུམ་གྱི་ཨེ་ཌུ་ཀེ་ཤཱན་ལོན་དཔེ་ཆ་ལྟ་ནི་གི་ཏེ་ལོན་ཅིག་སྤྲོད་མི་ཚུགས་ག་ཟེར། ང་བཅས་ག་དེ་དྲག་དྲག་ང་བཅས་ཁ་ཐུག་ལས་འདི་ཚ་གྱང་སྦོམ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་ར་ལུ་གོ་སྐབས་དྲང་བདེན་སྦེ་ཕུལ་ནི་གི་མནོ་བསམ་ར་ཨིན། ཏེ་ཨ་ནི་ཚུ་སྟབས་མ་བདེ་འདུག་ཟེར་ང་བཅས་ཀྱིས་ལེགས་ཤོམ་སྦེ་ར་ཤེས། ཏེ་ང་བཅས་ག་ར་དང་བཙུགས་ཏེ་ག་ར་དང་མཉམ་ང་བཅས་གཞུང་རྐྱངམ་ཅིག་མེན་པར་བཙུགས་ཏེ་ག་ར་དང་མཉམ་ཁ་སླབ་སྦེ་སྦེ་ཏེ་ཨ་ནི་སྟབས་མ་བདེ་འདུག་ཟེར་སེལ་ཚུགས་ཅི་སེལ་དོ་ཟེར་ཞུ་ནི་སྦེ་ཨིན། ད་དངུལ་ཁང་དང་འབྲེལ་བའི་གི་སྐྱིན་འགྲུལ་དང་འབྲེལ་བའི་གི་སྐོར་ལས་ཏེ་དྲི་བ་ཁ་སྐོང་མི་ཞུ་ལགས། ག་ཅི་སྨོ་ཟེར་བ་ཅིན་ཏེ་ཁ་ཙ་ཁ་ཉིནམ་ཏེ་ལོག་ཅི་ལོག་ཅི་ར་ཏེ་གོ་བརྡ་འབད་ཡི་ལགས། ད་ཅི་ད་ང་བཅས་ཀྱི་ལམ་ཡིག་འདི་གུ་ར་ཅིག་ཞུ་དགོ་པས་ལགས། ད་ལམ་འགྲུལ་ཡིག་ཆ་ཟེར་ད་ཁ་ཙ་ཁ་ཉིནམ་གྱངས་ཁ་ཅིག་སྤྲོད་མི་འདི་འབད་བ་ཅིན་ཏེ་ལོ་5་གི་དོན་ལུ་རྐྱངམ་ཅིག་སྨོ་ལགས། ད་ལ་ལུ་ཅིག་གིས་ཏེ་ད་ཕྱིའི་རྒྱལ་ཁབ་འགྱོཝ་ད་ལུ་མ་པ་ལས་ར་ཏེ་ལམ་ཡིག་ཧོནམ་འདི་ར་དགོ་པས་ཏེ་དང་འདོད་བསྐྱེད་མི་འདུག། ཨ་ནི་འབདཝ་ད་ལུ་ད་ཁ་ཙ་ཁ་ཉིནམ་ཏེ་གྱངས་ཁ་འདི་ལེན་ཚར་མི་འདི་ཚུ་གིས་ད་ལོག་ཧོནམ་དགོ་ནི་སྦེ་ཏེ་ཞུ་ཡིག་ཕུལ་བ་ཅིན་འདི་ཚུ་ཐོབ་རིམ་པ་ག་དེ་སྦེ་ཡོད་ག། ཨ་ནི་སྐོར་ལས་ཅིག། ལགས་སོ། ད་ལྟོ་ཚུན་ཚོད་ང་བཅས་ཨ་ནི་གྱངས་ཁ་ཐོབ་མི་གི་འདི་སྟབས་མ་བདེཝ་ག་ཏེ་མ་ཐོན་ཟེར་ཞུ་ནི་ཨིན། རྒྱལ་ཁབ་རེ་རེ་གཉིས་གཉིས་ཨ་ཙི་ཙི་སྟབས་མ་བདེཝ་ཐོན། འདི་ཚུ་ག་ར་སེལ་ད་ཡི་ལགས། ད་གྱངས་ཁ་ཡོད་མི་འདི་ལོག་ཧོནམ་འདི་གུ་བཟོ་བ་ཅིན་ཏེ་འདི་བཟོ་ཆོག་ཟེར་ཞུ་ནི་སྦེ་ཨིན། ལགས། དེ་རིན་མེད་ཏི་རུ་ཡང་ག་ནི་ཡང་ང་བཅས་ལུ་ཐེབས་མི་ལེན་ཟེར་ཞུ་ནི་སྦེ་ཨིན་ལགས། དེ་རུང་གྱངས་ཁ་འདི་ང་བཅས་ཧོནམ་འདི་གུ་བཟོ་ཆོག་ནི་སྦེ་ཨིན་ལགས། ཏེ་མར་ཨོསི་ཊྲེ་ལི་ཡ་བྱོན་མི་ཚུ་འབད་བ་ཅིན་ང་བཅས་མར་ཨོསི་ཊྲེ་ལི་ཡ་ལུ་ང་བཅས་པཱསི་པོརཊ་བཟོ་ནི་གི་འཕྲུལ་ཆས་ཚུ་ག་ར་མར་ང་བཅས་ཀྱི་སྐུ་ཚབ་ཀྱི་ས་ནང་ཡོད། ལགས། ཏེ་ཨ་ནི་ལོག་ཤུལ་ལས་བཟོ་ད་རུང་བཏུབ་ཟེར་ཞུ་ནི་སྦེ་ཨིན། དེ་འབདཝ་ད་ང་རའི་ཁ་ཐུག་ལས་གསོལ་འདེབས་འདི་འཕྲལ་ར་ག་གིས་ཡང་ད་བཟོ་མ་ད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་གྱངས་ཁ་འདི་ལཱ་འབད་བཏུབ། ཏེ་ང་བཅས་ནཱ་ལུ་རོགས་ད་ལྟོ་མ་པ་ལས་ར་མེད་མི་འདི་ཚུ་ལུ་གོ་སྐབས་ཕུལ་དགོ་པས། ཏེ་ལོག་ཤུལ་ལས་འདི་ཁོང་ར་ནམ་བྱོན་རུང་ར་ཏེ་ང་བཅས་ཀྱིས་ཏེ་ཧོནམ་འདི་བཟོ་སྟེ་ཕུལ་འོང་ཟེར་ཞུ་ནི་སྦེ་ཨིན། ལགས་ལགས། ད་ང་བཅས་ཀྱི་ལམ་ཡིག་མ་ལང་མི་འདི་འབད་བ་ཅིན་ད་སྤྱི་ཟླ་8་པའི་གི་ཏེ་སྤྱི་ཚེས་23་དེ་ཅིག་ལས་ཏེ་ལམ་ཡིག་ངོ་མ་འདི་ཏེ་ཨ་རྟག་ར་ལེན་མི་འདི་ཏེ་མེདཔ་སྦེ་ཡར་སོ་ནུག། ད་ཨ་ནི་འབདཝ་ད་ཟླ་ངོ་གཉིས་དེ་ཅིག་འགོར་སོ་ནུག་སྨོ་ལགས། ཏེ་འགོར་བའི་གི་མཐའ་མ་ལུ་ད་རེས་ནཱ་ལྷོདཔ་ད་ལུ་ཏེ་5000་དེ་ཅིག་ལས་མ་ལྷོད་པས། ཏེ་ད་རུང་ར་ཏེ་དུས་ཡུན་འདི་ཐད་རི་བ་རི་ཨ་ནེམ་ཅིག་ནང་ལྷོད་ཚུགས་ག་ཨ་ནི་ཅིག་ལགས། མེན་ད་རུང་ག་ར་བཟོ་ཚར་ཡི་པ་ལགས། ད་ལྟོ་ང་བཅས་ནཱ་ལུ་ཞུ་བ་ཕུལ་མི་གིས་ར་ཏེ་3000་དེ་ཅིག་ཡོད་པའི་གི་ལོ་རྒྱུས་མས་ལགས། ཏེ་ཨ་ནི་ཚུ་ག་ར་ལུ་བཟོ་ཕུལ་དགོ་པས་ལགས། ཏེ་ཨ་ནི་ཚུ་ད་ཨ་ནི་འབད་ནི་འདི་གིས་ད་རེས་ང་བཅས་ཨ་ཙི་ཙི་བཀག་ཆ་འབད་ཞིནམ་ད་ཏེ་ཉིནམ་གཅིག་ནང་ལུ་ང་བཅས་པཱསི་པོརཊ་100་དེ་ཅིག་ཟེར་50་དེ་ཅིག་བཟོ་ཚུགས་ཟེར་ཨ་ནི་སྦེ་ང་བཅས་ག་ར་ལུ་ང་བཅས་གོ་བ་འདི་ཚུ་ཡང་ཏེ་ག་ར་ལུ་ཕུལ་ཡི། དེ་འབདཝ་ད་ཟླཝ་གཅིག་གི་རྒྱབ་ཁ་ལས་འདི་ཏེ་ང་བཅས་ཧིང་སངས་ས་སྦེ་ཨ་རྟག་བཟུམ་སྦེ་ར་ང་བཅས་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ཕར་ལས་ང་བཅས་ནཱ་ལུ་ལངམ་སྦེ་ར་ལྷོད་འོང་ཟེར། ད་མ་ལང་རུང་ཡང་འབད་རུང་ཡང་ང་བཅས་ཀྱིས་ལོག་ཤུལ་ལས་ད་ཕར་རུ་བཟོ་མི་གིས་ད་ལངམ་སྦེ་བཟོ་ཚུགས་པས། ད་ཨ་ནི་འབདཝ་ད་ང་བཅས་ནམ་དགོཔ་ཟེར་ང་བཅས་ཀྱིས་ཕར་ཡིག་ཚང་བཙུགསཔ་ཅིག་ཕར་ལས་ལོག་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཟླཝ་གཅིག་གི་རྒྱབ་ཁ་ལས་འདི་ང་བཅས་ནཱ་ལུ་སྟབས་མ་བདེཝ་མེད། ད་ལྟོ་ད་ཅི་ང་གིས་གསོལ་འདེབས་ཞུ་མི་འདི་ར་ཨ་ནི་ད་ལྟོ་གྱངས་ཁ་ཡོད་མི་འདི་ཚུ་འཕྲལ་ར་ཏེ་ཧོནམ་གུ་བསྒྱུར་བཅོས་འབད་གནང་ཟེར་བྱོན་མ་ད་ཟེར། ག་ཅི་ཟེར་བ་ཅིན་རུང་ད་ལྟོ་ང་བཅས་མར་སྟོང་ཕྲག་བཞི་ལྔ་དེ་ཅིག་ཡར་ལྷོད་ཅི། ཏེ་ཨ་ནི་ལྷོད་མི་མེད་མི་འདི་ཚུ་ལུ་ཕུལ་དགོ་པས། ཏེ་ཨ་ནི་ཚུ་འདི་ལོག་ཤུལ་ལས་ཟླཝ་གཅིག་གི་རྒྱབ་ཁ་ལས་འདི་ང་བཅས་ཀྱིས་སོར་ཏེ་ཕུལ་དོ་ར་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག། ད་ལམ་ཡིག་ནང་ལུ་ཏེ་ད་ཐོ་བཀོད་འབད་མི་དང་མ་འབད་མི་དེ་ལས་ལ་ལུ་འབད་ནི་གི་སྦེ་ཡོད་མི་ཏེ་ལ་ལུ་ཏེ་ད་ཧང་སྟོང་མོ་ཏེ་འཕྲལ་དང་འཕྲལ་སྦེ་དགོཔ་སྦེ་ཡོད་མི་འདུག་པ་སྨོ་ལགས། ཨ་ནི་ཚུ་ཕྱི་གསལ་ནང་གསལ་གྱི་རྐྱབ་ནི་གི་ཏེ་ཐབས་ལམ་ཅིག་ག་དེ་སྦེ་ ཡོད་ལགས། དེ་ནང་ལུ་རུང་ཁོང་ར་གནམ་མེད་ས་མེད་ད་ཏེ་གློ་བུར་ལས་ཨི་མར་ཇེན་སི་སྦེ་དགོ་པ་ཅིན་ཏེ་ག་ཅི་སྦེ་དགོཔ་ཨིན་ན་ཡི་གུ་འདི་ཚུ་ང་བཅས་ནཱ་བཙུགས་པ་ཅིན་ང་བཅས་འདི་ཚུ་ལུ་སོ་སོ་སྦེ་ར་འབད་དོ་ཟེར་ཞུ་ནི་སྦེ། ང་བཅས་ནདཔ་མར་བྱོན་མི་འདི་ཚུ་ང་བཅས་དུས་ཐོག་ར་ཕུལ་དོ་ལགས། གཙོ་བོ་ར་གནམ་མེད་ས་མེད་མགྱོགས་དྲགས་སྦེ་དགོ་དགོ་མི་གི་གནད་དོན་འདི་ག་ཅི་ཨིན་ན་ང་བཅས་ལུ་ཡི་གུ་ཅིག་བཙུགས་དགོ་པས་ལགས། དེ་ལས་རུང་ལ་ལུ་ཅིག་ང་བཅས་ཀྱིས་མང་ཤོས་ཅིག་ག་ར་ལུ་གསོལ་འདེབས་འདི་ཨོན་ལའིན་སྦེ་འབད་གནང་ཟེར། ཀམ་པིའུ་ཊར་གི་ཐོག་ལས་འབད་བ་ཅིན་ང་བཅས་འཇམ་པས། ཏེ་ཁོང་ར་ལུ་ཡང་ལེ་ཤ་འཇམ་པས་ལགས། ཏེ་ག་ར་ཕར་འུ་ཐབ་ཕར་ཡིག་ཚང་ནང་བྱོན་མི་ག་ལས་ཏེ་ཕར་ལཱ་འབད་མི་འདི་ཚུ་ཁོང་གིས་ཏེ་ཞབས་ཏོག་ཕུལ་དགོ་པས། ཨ་ནི་འབད་ནི་འདི་གཞན་མི་ལཱ་འབད་མི་ཚུགས་པས་ལགས། ཨོན་ལའིན་འབད་མི་འདི་ཚུ། ཨ་ནི་འབདཝ་ད་ང་བཅས་ཀྱིས་ཕར་དངོས་སུ་སྦེ་འོང་མི་འདི་ཚུ་ཡང་ང་བཅས་ཀྱིས་གྱངས་ཁ་ད་རེས་མར་ཕབ་སྟེ་ཡོད་ཟེར་ཞུ་ནི་སྦེ། ཉིནམ་གཅིག་ནང་ཏེ་གྱངས་ཁ་ཆོད་ཆོདཔ་ཅིག་ལས་བརྒལ་མ་ཕུལ་བར་བཞག་ཡི་ལགས། ཏེ་མང་ཤོས་ཅིག་ར་ཨོན་ལའིན་སྦེ་ར་འབད་དེ་བཀའ་དྲིན་བསྐྱང་གནང་། ཧེ་མ་འབད་བ་ཅིན་འདི་ང་བཅས་ཀྱིས་ཉིནམ་གཅིག་ནང་ལུ་ར་བཟོ་ཕུལ་ཡི། ད་རེས་གྱངས་ཁ་ར་མང་སོང་ནི་འདི་གིས་ཨ་ཙི་ཅིག་ཉིནམ་མང་སུ་ཅིག་འགོར་དོ། དེ་ར་འབད་རུང་ཏེ་ག་ར་ལུ་ང་བཅས་ཞབས་ཏོག་འདི་ཕུལ་ཚུགསཔ་ཅིག་ཕུལ་དོ་ཟེར་ཞུ་ནི་ཨིན། ལགས་ལགས། ད་དྲི་བ་ལོགས་སུ་སྦེ་མེན། ཨིན་དེ་འབད་ས་ཅིག་རུང་ངེ་གི་དྲི་བ་ནང་མ་ཚུད་པའི་གི་གནད་དོན་ད་རེས་ཀྱི་གནས་སྟངས་རྒྱལ་ཁབ་ཀྱི་གནས་སྟངས་དང་བསྟུན་ཏེ་གིས་སྦེ་ཏེ་གསུང་དགོཔ་ཟེར་འདྲཝ་ཅིག་འབད་བ་ཅིན། ལགས། མ་པ་ངེའི་ཁ་ཐུག་ལས་ག་ར་ད་རུང་གནམ་མེད་ས་མེད་ཐུགས་ཚ་གྱང་བཞེས་མི་ལེ་ཤ་ར་འདུག། ཚ་གྱང་ལང་མི་ལེ་ཤ་འདུག། ལགས། ཏེ་དེ་ཚུ་ག་ར་ང་བཅས་ཁ་ཐུག་ལས་འབད་བ་ཅིན་འདི་རྒྱལ་ཁབ་ནང་ལུ་ལེགས་བཅོས་བསྒྱུར་བཅོས་སྦོམ་འགྱོ་མི་འདི་ཚུ་ག་ར་མ་འོངས་པ་ང་བཅས་ར་རྒྱལ་ཁབ་ཀྱི་མཐའ་དོན་ལུ་ཨིན། ཏེ་དེ་ཚུ་ཡང་ག་ར་དམིགས་ཡུལ་འདི་ཧིང་སངས་ས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་དེ་ནང་ལུ་ག་ར་འབད་རུང་ཡང་ཏེ་གནམ་མེད་ས་མེད་ཐུགས་ཚ་གྱང་བཞེས་མ་ད། ད་རེས་ཨ་ནེམ་ཅིག་ཁར་འདི་ང་བཅས་ར་ག་ར་ཏེ་རྒྱལ་ཁབ་བསྒྱུར་བཅོས་བཟོ་བའི་སྐབས་འདི་ལུ་དེ་ནང་ལུ་བཅའ་མར་གཏོགས་རང་གི་ཁ་ཐུག་ལས་འབད་ཚུགས་ཚུགསཔ་ཕྱག་ཞུ་ཚུགས་པ་ཅིན་ཏེ་ཨ་ནི་གིས་ར་གནམ་མེད་ས་མེད་འཐུས་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་རེས་ལགས། དཔོན་པོ་གིས་དུས་ཚོད་བཏོན་ཏེ་གིས་སྦེ་ཏེ་ང་བཅས་ཀྱིས་ཞུ་བ་འབད་བཞིན་དུ་བྱོན་གནང་མི་འདི་ཏེ་མ་འོངས་པ་ནང་ལུ་ཡང་ཏེ་ཨ་ནི་སྦེ་ར་ཏེ་ཞལ་གྱིས་བཞེས་ཏེ་གིས་སྦེ་བྱོན་གནང་ཟེར་ཞུ་ནི་ལགས། ལགས། ཏེ་ལས་རིམ་གཟིགས་མི་འདི་ཚུ་ལུ་ཡང་གཙོ་བོ་ར་ཏེ་ང་བཅས་ར་རྒྱལ་ཁབ་ཕྱི་ལུ་བཞུགས་ཏེ་འབད་ས་ཅིག་རུང་ནང་ལུ་བཞུགས་ཏེ་འབད་ས་ཅིག་རུང་ག་ཏེ་ར་བཞུགས་ཏེ་འབད་ས་ཅིག་རུང་ཏེ་རང་འབྲུགཔ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ག་ཏེ་ར་སྡོད་རུང་འབྲུགཔ་སྦེ་ར་བཞུགས་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། བུམ་ཐང་འཇམ་དཔལ་ལྷ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་འཇམ་དཔལ་ལྷ་ཁང་སྒྲུབ་སྟེ་རང་ཟླ་དགུ་པའི་གི་ཚེས་15ལས་18་སྤྱི་ཟླ་11པའི་གི་སྤྱི་ཚེས་8ལས་11ཚུན་གནང་ནི་ཨིན་ཟེར་མས། དེ་གི་སྐབས་ལུ་ཚོང་ཁང་དང་ཟ་ཁང་དེ་ལས་རང་ལུགས་ཀྱི་རྩེདམོ་གི་རིགས་ཚུ་བཙུགས་ཆོག་ནི་ཨིན་རུང་རོང་རོ་ཆུ་ཡར་ཐབས་དང་ཀ་ཀ་གླིང་མར་ཐབས་ཀྱི་བར་ན་མི་མང་ག་ར་འོང་རུང་འཇམ་དཔལ་ལྷ་ཁང་སྒྲུབ་ཀྱི་ཚོགས་པ་ལས་གནང་བ་མེད་པའི་གི་ཚོང་ལཱ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། ས་ཁོངས་དེ་ནང་ཚོང་ལཱ་བཙུགས་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་འདི་ཡང་རང་ཟླ་དགུ་པའི་གི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་17683668དང་77724949ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་དགུ་མ་རྒེད་འོག་གཡུས་འདབ་ཆགས་སྒང་ལས་སྐྱེས་ལོ་79ལང་མི་ངོམ་ཚེ་རིང་གྲགས་པ་འདི་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་ཕྱེད་དང་10དེ་ཅིག་ཁར་སྦེ་སྦེ་ནང་ལས་གར་སོང་མེདཔ་བྱུང་ཡོདཔ་ལས་ཁོ་ག་གིས་ར་མཐོང་རུང་17900000དང་1789000054གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། དེ་ལས་ཁོ་ག་གིས་ར་མཐོང་སྟེ་སྙན་ཞུ་འབད་རུང་དགའ་ཚོར་བཟུམ་ཅིག་སྦེ་འཐུས་ཡང་བྱིན་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་ལུ་བླམ་དབང་ཕྱུག་དབུ་བཞུགས་ཐོག་ལས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་འཇམ་དབྱངས་དགྱེས་པའི་གླིང་ལུ་རང་ཟླ་དགུ་པའི་གི་ཚེས་11ལས་13ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་ལྔ་པ་དེ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་ཚོགས་ཆུང་གིས་ཞུ་བ་འབདཝ་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ལས་འགུལ་སྡེ་ཚན་ནང་ལུ་བཀོད་ཁྱབ་བཟོ་རིག་འགོ་དཔོན་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་5དེ་ཅིག་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་མས། ཁ་གསལ་དང་ཁ་ཚིག་འགན་ལེན་ཚུ་གི་དོན་ལུ་www.smcl.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་དགུ་པའི་ཚེས་10ལས་14ཚུན་གནང་ནི་དང་ཚེས་15ལུ་ཚེས་བཅུ་ཡི་སྐུ་འཆམ་མཇལ་ཁ་གནང་ནི་ཨིནམ་ལས་མི་མང་ག་ར་བྱོན་གནང་ཟེར་བཛྲ་གུ་རུ་ཚོགས་པ་གིས་ཞུ་བ་ཕུལཝ་ཨིན་མས། ལམ་སེལ་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་འཁོར་ལམ་བཙུགས་ནི་བཏང་ནི་གི་ལཱ་ཚུ་སྤྱི་ཟླ་11པའི་གི་སྤྱི་ཚེས་1ལས་འགོ་བཙུགས་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ནི་དང་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་ལུ་བྱ་སྟབས་མ་བདེཝ་མི་ཐོན་ནི་གི་དོན་ལུ་ག་ར་གིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། ལམ་སེལ་ལས་ཁུངས་ཀྱི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་དེད་གཡོགཔ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་གི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་དང་སྦྲགས་རྒྱང་བསྒྲགས་ལས་འཛིན་གྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་གསུམ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། Kuzuzangpo, I'm Chunuzuk Selden with the news in English. In the headlines. More than 6,000 tourists visit Bhutan in just over a month. Foreign Ministry to resume issuing ordinary passports after a halt of more than 2 months. And dust pollution from unpaved road frustrates Damdum residents in Samtse. The eighth session of the third Parliament commences from 4th November. His Majesty the King will address the Parliament during the opening ceremony on Friday. The opening ceremony will be broadcast live on BBS starting 9 a.m. More than 6,000 tourists have visited Bhutan since the country reopened its borders in September. While the majority are those paying the old daily sustainable development fees of 65 US dollars, almost 2,000 tourists entered the country under the new SDF of 200 US dollars. More than 1,000 Indian visitors also came paying the 1,200 ngultrum. Already regarded as one of the world's most exclusive travel destinations, Bhutan's tourism reopened on 23rd September after a closure of around 2.5 years due to the COVID pandemic. But it wasn't just a long pause. The reopening came with a steep hike in tourist fees designed to preserve Bhutan as a high-end and sustainable travel destination. When this decision was made, it left many in the tourism sector, like tour operators, hotels and guides, and even Bhutanese individuals, anxious. But since September, in just one month, more than 4,700 tourists entered the country. And going by the numbers, despite the rise in fees, it seems Bhutan has remained in the travel bucket list for many. With tourists paying 200 US dollars as SDF to the government alone, BBS asked a few of them if coming to Bhutan was worth the huge price. I thought we had such a fantastic tour that actually the $200 was worth it, and we're even considering coming back, you know, in a few years' time, even with the $200. It was exceptional. I've been here before, 25 years ago, but it was amazing. We got very, very good service for the $200 a day. It's very clean, better than in Nepal. Oh, pardon. And yeah, food is okay. Yeah, we feel very comfortable here. One day, maybe I spend $400 to all of service, like food or hotel. And I think it's not expensive because we have a very full service and very nice seaside in here. Some recommended room for improvement in terms of the food provided to guests, as well as the need to improve infrastructure. Here the first time, I feel very peaceful, and the Bhutan is very natural, very nice, and the air very fresh. Yes, and I'm so exciting. Opinion, I think if the government of Bhutan can improve the road, yeah, like they have the more comfortable and more good one, so it's easier for the guests, for the tourists. I think the food is so spicy for me, but everything is okay. Everybody is kind and totally it's okay. When we compare the price with the service, I think it's very not expensive. Services are not to the expectation, and almost 90% people think the infrastructure needs more attention and lots of improvement. We definitely needs of improvement and needs to act fast, because if we delay, there will be very likely that people will start bad mouthing about Bhutan and on new SDF. Today, on average, tourists coming under the new SDF policy spend around 350 to 400 US dollars per day, which includes the 200 US dollars SDF and expenses for food and accommodation. According to the Department of Tourism, more than 1,700 tourists have already registered to visit the country within January of next year. They added the numbers will increase. Samten Dolkar, BBS News. Do all visitors feel the same way about the new SDF, and do they expect more improvements given the high tariff rate? To get a clearer picture on this, we have Mr. Garab Dorji, the chairperson of the Guides Association, in the studio with us. Hello and welcome, la. Thank you. Given that our guides get to directly deal with the tourists, what are their opinions on the new tariff rate, la? For guides, it's a challenge because the services has not improved as expected. So because of that, the tourists have actually, especially the tour operators or the tour leaders who have visited Bhutan earlier. So when they lead a group, you know, who are paying, you know, SDF of $200 per day, per night per person, so some of them have raised issue that not much has improved. Yes. So they expect, most probably by the time they come next year, they expect that, you know, a lot of things to be revamped and that, you know, the quality of services that are provided, the restaurants, even the roadside amenities, also, you know, the expectation for the tourists when they pay, you know, substantial amount of SDF, they expect quite a lot. Yes. And so what are some areas or fields where we can improve? Like, what are some problems or issues that the tourists have shared with our guides that where we can address immediately? Definitely one is the dog problem. The stray dogs. Stray dog problems. Yes. You know, still, you know, it has been going on for last 30 years plus, or even more. You know, in fact, some of my friends said that it has been going on for last even 50 years. Yes. So we need to, you know, really, you know, solve this problem. You know, and then the other is definitely roadside amenities. You know, we need as many as possible. Wherever, you know, we have a beautiful scenic point, that we need a, you know, roadside amenities, especially restrooms. And then it's not only restroom, we also need actually, if possible, a restaurant with the restroom, so that when, you know, people go and use the restroom, definitely they'll use the restaurant. Yes. So those things, I think we need it more. And then those things need to be in a scenic, in a point. Less, okay. And when we say dog, I want to go back to the stray dog issues. What exactly is the problem here? They bark whole night. Okay, so that's when the tourist goes, okay. And also, you know, these days we don't see many of those, you know, dogs in the poor health condition. And also, we have seen in the past that they have actually a lot of scabies and, you know, things that, you know, does not, you know, fit, you know, in a Buddhist country like ours. And then, you know, we have been asked many a times, you know, why are we not managing this? Yes. And it has been going on for such a long time, and it looks like those dogs which are actually poorly actually, you know, managed or not actually, you know, kept well are now managed. But still we have a lot of stray dogs, you know, which barks the whole night. And it is a big problem when they bark whole night. The tourists cannot sleep. Yes, and for us, we've gotten used to it, but the tourists are not used to, especially the dogs barking at night. Memo la, now, these stray dog issues and the roadside lack thereof of roadside amenities. What are some other, these two are the immediate ones that need our attention. What other ways can we make our tourist experiences here worth the $200 SDF la? Definitely, the one thing is, we need to improve, you know, even including service sectors like even hotel, restaurant, we need to actually beef up the services. We need actually to produce, you know, high quality actually dishes and cuisines. And also the guide also needs to be actually given regular refresher course and more upskilling training. For example, even the guides needs also to, especially if we are on the trek, the guides needs to know, you know, first aid, you know, how to handle first aid. If there's a problem, that they need to be trained, you know, professionally in the first aid courses, so that they are able to handle the situation. So this is human resources related. Yes. Memo la, less. And, I mean, the story just before the interview here, it mentioned that there are still tourists who are still interested to come here. And my question to you is, is the fact that they're still interested to come into the country, how What is your personal belief that they will this continue la? Will this, because we can only have this, we can only guess for the next year meba la, but do you think this will go on la, the interest of our tourists to come into Bhutan? The interest of people, you know, who really wanted to visit, including some of the tour operators and leaders from abroad, that's there. And some of them had even come, actually. Those tourists who wanted to visit in 2019, they have visited even with the new tariff they have, because this is almost like a one in a lifetime experience. The other thing is definitely with the time, maybe a year or two, you know, we may not reach the number of 2019, but definitely it will increase, because what is happening is you know, we have not marketed professionally. You know, we are talking about 8 billion people. Out of 8 billion, you know, we want only roughly around 100 to 200,000 to visit annually, which I feel is doable. Yes. Yes. Thank you so much for your time. Yes, la. Thank you. Continuing with the theme of traveling, the wait is finally over for those wanting to process their passports. The Foreign Ministry's Passport Division has announced that it will start issuing ordinary passport booklets from tomorrow. The ministry says that the first batch from the 50,000 passport booklets being imported from Germany has arrived. Following a rise in applicants that caused passport booklets to run out, the ministry started issuing travel documents as a temporary measure since August. So from tomorrow onwards, we are going to print and issue around 200 booklets a day, and then we are aiming to clear all the backlog by end of November and then start afresh from the month of December. So in terms of the stock that will last, so we are quite confident that the current stock will last for minimum of 3 years. Going by the past trend, we assure the general public that there will be no disruption in terms of issuance of passport from here on. So with regard to replacement of travel document that we have issued in lieu of passport, so since our priority is to clear the backlog first, so we have already slated that the replacement will be done from 1st December. Some four decades ago, the farmers of Trashigang's Radi Gewog, also called the Rice Bowl of the East, were introduced to the Sorbang rice variety. For years, only a few farmers grew this rice, and that too in minimal quantities due to lack of demand. But today, the Sorbang rice has become the most popular rice grown in the region. Locals say with improved road network, they have been able to market the rice to other places, which led to a rise in its demand. These days, the farmers in Radi are busy harvesting and threshing the paddy. The farmers here cultivate nine varieties of rice, but the Sorbang rice variety has become the most popular one since 2009. Villagers say the rice variety was brought from Nepal by one of the farmers. Other farmers started growing it for self-consumption. According to the Gewog Agriculture Extension Officer, of more than 500 farmers who cultivate paddy, 70% of them grow the Sorbang rice variety. We need to cultivate what is suitable for our land. Here, the rice, which is locally known as Sorbang, grows well. We get a good price for it, and even when we eat it, it is soft. The yield is good and it is also very tasty. People don't buy other rice. Sorbang rice has better demand compared to other varieties. Due to the favorable weather and timely rainfall, farmers are expecting a better yield this time. During the last two years, Radi Gewog produced more than 2,500 metric tons of rice. Farmers say the yield varies depending on the weather. Last year, from this particular land, I got only 200 kilograms of rice. But this year, I am expecting around 450 to 500 kilograms. This year, the production looks promising, but there is not much difference compared to last year. The production differs every year. A kilogram of Sorbang rice is sold for around 100 ngultrum. Farmers market the rice within Trashigang district as well as to nearby districts. For Sonam Thargay in Trashigang, Tsering Zam, BBS News. Poor road conditions continue to plague Samdrup Jongkhar Thromde. Among the Thromde's six constituencies, roads in and around Samdrup Jongkhar Tue constituency are in desperate need of repairs at the earliest. 5 kilometers of road spread across Samdrup Jongkhar Tue constituency are in a pitiable state. The already bad roads are battered and bruised by the recent rainfall. Wide and deep water-clogged potholes are common along the stretches. Many residents frequent these roads since they connect many public offices like the district administration, trade office, automobile workshops, and a school. However, residents are irked by the terrible condition of the roads, which have persisted for years. The road is in really bad condition here at Tue constituency. During the monsoon season, it gets muddy, and during sunny days, the road becomes dusty, causing inconveniences to the public. The road is filled with big potholes, making travelling a nerve-wracking ordeal. The road leading to Samdrup Jongkhar Primary School is also in a bad condition. However, Samdrup Jongkhar Thromde has plans to blacktop less than a kilometer of stretch leading to the district administration this winter, since the construction of water and sewerage distribution channels is almost complete along that route. But the Thromde has no immediate plans to rehabilitate other roads en route the trade office and automobile workshops, since water and sewerage distribution works are still underway. These works will be complete only by November next year. Samdrup Jongkhar Thromde has more than 10,000 residents. For Kinley Wangchuk in Samdrup Jongkhar, this is Pema Lhaden, BBS News. Residents of Dhamdum in Samtse have been living with dust problems caused by unpaved road, dry weather, and heavy traffic for quite some time. With no solution in sight, residents are worried about their health as the pollution only increases with time. These roads sees hundreds of vehicles on a daily basis. Mining trucks and vehicles carrying goods to and from Phuentsholing use this unpaved route, causing a dust storm. Every time a heavy vehicle passes by, clouds of dust are formed and it engulfs everything in its path. For any traveler, the area looks uninhabitable. But just below the road, Monmaya Biswa runs a small shop. The 57-year-old spends most of her time removing dust in her shop. She says she has been doing this for a very long time now. And just when she has finished cleaning everything, she hears the sound of trucks from outside. Within seconds, her shop is covered in dust yet again. She claims the dust from speeding trucks is not only making her surroundings dirty, but has also started to make people sick. I cannot risk keeping any of the windows and doors of my shop to remain open, as dust will enter my home within a short time. Moreover, we are constantly getting sick due to dust problems. We mostly become ill with a cold. This has also discouraged her to grow vegetables like her neighbors. Most of the time, the road remains dry and very dusty, and when a heavy vehicle passes by, it generates a lot of dust. I could not grow spinach and other vegetables as it's of no use. The dust damages all our produce. हामीलाई धेरै नै धुलोले गर्दाखेरि It is not much of a problem during monsoon season as the road remains wet and moist most of the time. However, we are worried about the winter season. ठन्डामा चाहिँ यसो सागसब्जीहरू हुनु अलिक गाह्रो पर्दो रहेछ। Most residents along the Dhamdum highway and the nearby residents suggest improving the condition of the road or deploying more water sprinkler trucks. For now, a private firm has helped the residents with a water sprinkler truck, which they say is insufficient. It would be better if the road is blacktopped as soon as possible. The other solution to the problem would be increasing the frequency of sprinkling water on the road. It will be better if the water sprinkler truck is made to sprinkle more water now. However, the road is not going to improve anytime soon. The residents, therefore, have to continue living with the dust, hoping it doesn't cause some health hazards. The Department of Roads says there is no plans to blacktop the stretch due to a lack of funds. This is Pasang Dorji for BBS News, Samtse. In sports, four Bhutanese boxers are taking part in the Asian Elite Boxing Championships held in Jordan. They are Thinley, Nyima Dorji, Dorji Wangdi and Tenzin Drukgyal. Thinley lost against the boxer from Kyrgyzstan in the 71 kilogram category today. The three other boxers are yet to compete. More than 300 boxers from 29 countries are competing in the competition. من اللاعب بالركن الأحمر والركن الأزرق. The under-15 women's football team have lost their first match of the SAFF Under-15 Championships. The host Bangladesh thrashed the Bhutanese team 8-0 yesterday. Bhutan, Bangladesh and Nepal are the only teams participating in the tournament this time. The three teams play each other twice and the team with the highest points will be declared the winner. Bhutan will face Nepal tomorrow. And now the reminder of the headlines. More than 6,000 tourists visit Bhutan in just over a month. Foreign Ministry to resume issuing ordinary passports after a halt of more than 2 months. And dust pollution from unpaved road frustrates Damdum residents in Samtse. In the weather, tomorrow will be partly cloudy across the country. The weather on Friday and Saturday will be mostly cloudy with light rain in the northern parts. Higher altitudes and passes can expect light snowfall. The rest of the country can expect partly cloudy weather. That brings us to the end of the news. For more details and updates, visit www.bbs.bt. We're also on Facebook, Twitter, YouTube, and Instagram. Thank you for watching. Take care and goodbye. Introducing BNB mPay Monthly Sweepstakes. Use mPay and win exciting prizes. 14 prizes every month, from free city